སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ཏེ་དེ་དང་གཅིག་ཁར་ད་རིས་མི་དབང་རྒྱལ་བཙུན་མཆོག་སྐུ་འཁྲུངས་པའི་གི་ཉིནམ་འདི་ལུ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ང་བཅས་ལཱ་འབད་མི་ཡོངས་ཀྱི་ཧོངས་ལས་ཏེ་མི་དབང་མཆོག་ལུ་མི་དབང་རྒྱལ་བཙུན་མཆོག་ལུ་ཏེ་འཁྲུངས་སྟོན་གྱི་བཀྲ་ཤིས་བདེ་ལེགས་ཕུལ་ནི་ཨིན། ད་ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་དེ་གི་ཤུལ་ལས་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གཟའ་སྤེནམ་གི་ཚེ་རྒྱ་གར་ཨོ་ཌི་ཤ་ལུ་སྦེ་རེ་ལི་ཐུག་རྐྱེན་བྱུང་མི་ནང་ཚེ་འདས་སོང་མི་ཚུ་དང་ནདཔ་བསྟེན་ཏེ་ཡོད་མི་ཚུ་གི་དོན་ལུ་ད་རིས་དྲོ་པ་བཀྲ་ཤིས་ཆོས་རྫོང་གི་སྐྱོད་ར་ནང་ལུ་སྦེ་སྨོན་ལམ་ཚུ་གནང་ཡོདཔ་ཨིན། སྨོན་ལམ་གནང་ས་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་བྱོན་ཏེ་དཀར་མེ་སྟོང་མཆོད་ཕུལ་གནང་ཡི། ཏེ་དེ་ཁར་ལུ་བློན་ཆེན་དང་གཞུང་གི་ཆེ་མཐོའི་དཔོན་ཁག་ཚུ་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་དང་ཨིམ་ཊྲེཀ་དང་ཌན་ཊེཀ་གི་ལས་འགུལ་ཚུ་ལས་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ཏེ་ཡོདཔ་ཨིན། ཏེ་རེ་ལི་ཐུག་རྐྱེན་བྱུང་མི་ནང་ལུ་མི་280ལྷགཔ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་གཞན་མི་སྟོང་ཕྲག་ལས་བཅད་དེ་ནདཔ་བསྟེན་དོ་ཨིན་མས། རྐྱེན་ངན་འདི་བྱུང་བའི་གི་ཤུལ་ལུ་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་གིས་རྒྱ་གར་གཞུང་དང་མི་སེར་ཚུ་ལུ་མྱ་ངན་གྱི་སེམས་གསོ་ཚུ་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་མཁན་པོ་ཀརྨ་དབང་ཕྱུག་འདི་དབང་འདུས་ཕོ་བྲང་ཕངས་ཡུལ་བསམ་གཏན་ཆོས་གླིང་དགོན་པའི་གི་བླམ་གསརཔ་སྦེ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ཡི། ཏེ་དབང་འདུས་ཕོ་བྲང་ཕངས་ཡུལ་རྒེད་འོག་ལས་སྐྱེས་ལོ་44ལང་མི་མཁན་པོ་ཀརྨ་དབང་ཕྱུག་གིས་སྐྱེས་ལོ་11ལས་ར་སྤུངས་ཐིམ་གྲྭ་ཚང་ནང་ལུ་འཛུལ་ཏེ་ཤེས་ཡོན་སྦྱང་བརྩོན་ཚུ་ཡང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལས་སྦེ་འགོ་བཙུགས་ནུག། ཏེ་ཁོ་གིས་ཤེས་ཡོན་ཚུ་ཡང་མདོ་སྡེ་བྲག་དང་ཁྱུང་གནས་དགོན་པ་དེ་ལས་རྒྱ་གར་མའི་སོར་ལས་འཛིན་གྲྭ་དགུ་པ་སྦྱངས་པའི་ཤུལ་ལུ་མཁན་པོ་གི་བདག་འགན་ཡང་ཞུ་ནུག། ཁོ་གིས་ལོ་དགུ་གི་རིང་ལུ་སྤ་རོ་གསང་ཆོས་སྐོར་ལུ་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ད་ད་རེས་བླམ་སྦེ་མ་བསྐོས་པའི་ཧེ་མ་ལོ་བདུན་གྱི་རིང་ལུ་སྤ་རོ་ལ་སྟེང་དགོན་པ་ལུ་དབུ་འཛིན་སྦེ་ཕྱག་ཞུ་ནུག། ཏེ་དེ་དང་གཅིག་ཁར་སྐྱབས་རྗེ་རིན་པོ་ཆེ་གིས་ཕངས་ཡུལ་བསམ་གཏན་ཆོས་གླིང་དགོན་པ་ལུ་དགེ་འདུན་སློབ་གྲྭ་གསརཔ་བཙུགསཔ་དང་འབྲེལ་ཏེ་གིས་སྦེ་དགེ་སློང་10ལུ་ཡང་བདག་ཚུ་གནང་ཡི། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རིས་སྐྱེས་ལོ་31ལང་མི་དོན་གྲུབ་འདི་མགར་ས་རྫོང་ཁག་ཁ་སྨད་ལུ་ན་ན་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡི། ཏེ་འདེམས་ངོ་དོན་གྲུབ་ཀྱིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལས་དཔལ་འབྱོར་དང་མཐའ་འཁོར་གྱི་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། སྲིད་དོན་ཚོགས་པ་ནང་ལུ་མ་འཛུལ་བའི་ཧེ་མ་ཁོ་གིས་ཚོང་ལཱ་འབད་དེ་སྡོད་ཡོདཔ་མ་ཚད་སྤྱི་ལོ་2018ཀྱི་བཙག་འཐུ་ནང་ལུ་ཡང་གྲལ་ཁར་གཏོགས་ནུག། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་33གསལ་བསྒྲགས་འབད་ཚར་ཏེ་ཡོདཔ་ཨིན། འབྲུག་ཕུན་སུམ་ཚོགས་པ་གིས་ད་རིས་ཐིམ་ཕུག་ལུ་སྦེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་འདེམས་ངོ་གསརཔ་གསུམ་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་དར་དཀར་ན་དང་བསམ་རྩེ་དེ་ལས་བཀྲ་ཤིས་སྒང་གི་འདེམས་ཁོངས་ཚུ་ནང་ལས་ཨིན་མས། ཚོགས་པ་འདི་གིས་ད་ལྟོ་ཚུན་ཚོད་འདེམས་ངོ་ལྔ་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དར་དཀར་ན་འབྲུག་རྗེ་སྒང་རྩེ་ས་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་37ལང་མི་ཕྱག་རྡོར་དབང་མོ་ཨིན་མས། མོ་གིས་རྒྱ་གར་North East Hill University ལས་ཚོང་འབྲེལ་བདག་སྐྱོང་ནང་ལུ་མཐོ་རིམ་ཤེས་ཚད་སྦྱངས་ཡོདཔ་ཨིན་མས། སྲིད་ཚོགས་ནང་མ་འཛུལ་བའི་ཧེ་མ་མོ་གིས་སྒེར་སྡེ་ནང་ལཱ་འབད་ཡོདཔ་མ་ཚད་བརྡ་བརྒྱུདཔ་ཅིག་སྦེ་ཡང་ལཱ་འབད་ནུག། དེ་ལས་སྐྱེས་ལོ་36ལང་མི་ཇ་གད་བྷ་ཧ་དུར་ག་ལེ་འདི་བསམ་རྩེ་ཨུ་རྒྱན་རྩེ་འོད་གསལ་རྩེ་འདེམས་ཁོངས་ཀྱི་འདེམས་ངོ་ཨིན་མས། ཁོ་གིས་རྒྱ་གར་གྱི་སེནཊ་ཇོ་སེཕ་མཐོ་རིམ་སློབ་གྲྭ་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། འདེམས་ངོ་ཇ་གད་ཀྱིས་ལོ་གཉིས་ཀྱི་རིང་བཀྲ་ཤིས་ཚོང་འབྲེལ་ལས་འཛིན་གྱི་ས་སྣུམ་ལས་ཚན་ནང་འཛིན་སྐྱོང་པ་ལས་རོགསཔ་སྦེ་ཕྱག་ཞུ་ཡོདཔ་མ་ཚད་སྲིད་ཚོགས་ནང་མ་འཛུལ་བའི་ཧེ་མ་གླ་འཁོར་བཏང་སྟེ་སྡོད་ནུག། བཀྲ་ཤིས་སྒང་གི་ཝམ་རོང་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་46ལང་མི་བསོད་ནམས་ཚེ་རིང་ཨིན་མས། ཁོ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཤེས་རིག་ནང་མཐོ་རིམ་ཤེས་ཚད་སྦྱངས་ནུག། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ངན་ལྷད་བཀག་དམ་ལྷན་ཚོགས་ནང་ཞིབ་དཔྱད་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། འབྲུག་ཕུན་སུམ་ཚོགས་པ་དང་འཁྲིལ་བ་ཅིན་ཁོང་གིས་སྤྱི་ཚོགས་བཞི་པའི་བཙག་འཐུ་གི་དོན་ལུ་འདེམས་ངོ་90%ཏན་ཏན་བཟོ་ཚར་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ད་རིས་བཀྲ་ཤིས་སྒང་ལུ་སྦེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་འདེམས་ངོ་གསརཔ་གསུམ་གསལ་བསྒྲགས་འབད་ནུག། ཏེ་འདེམས་ངོ་ཚུ་ཡང་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་གྱི་འདེམས་ཁོངས་ཚུ་ལས་ཨིན་མས། དེ་དང་གཅིག་ཁར་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་35གསལ་བསྒྲགས་འབད་ཚར་ཏེ་ཡོདཔ་ཨིན། བསམ་གྲུབ་ལྗོངས་མཁར་ལུ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་འདི་སྐྱེས་ལོ་49ལང་མི་ཚེ་རིང་ནོར་བུ་ཨིན་མས། ཁོ་གིས་ཐའི་ལེནཌ་ལས་གྲོང་གསེབ་གོང་འཕེལ་ནང་ལུ་མཐོ་རིམ་གོང་མ་ཌིཔ་ལོ་མ་གི་ཤེས་ཚད་བཅར་ནུག། འདེམས་ངོ་འདི་གིས་རྫོང་ཁག་ཚུ་ནང་ལས་ཕར་ལོ་19གི་རིང་སོ་ནམ་རྒྱ་སྐྱེད་འགོ་དཔོན་སྦེ་ཕྱག་ཞུ་ཡོདཔ་མ་ཚད་དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ཡང་དོ་འགྲན་འབད་ཡོདཔ་ཨིན། དེ་ལས་སྐྱེས་ལོ་33ལང་མི་བསོད་ནམས་ཕུན་ཚོགས་ཀྱིས་བཀྲ་ཤིས་སྒང་བར་མཚམས་གཤོང་ཕུག་འདེམས་ཁོངས་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་ཤར་དཱ་ཡུ་ནི་ཝར་སི་ཊི་ལས་ཞི་བའི་བཟོ་རིག་ནང་མཐོ་རིམ་ཤེས་ཚད་བཅར་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་རའི་ལྟ་བཤལ་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་ཝམ་རོང་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་འདི་སྐྱེས་ལོ་56ལང་མི་ལྷ་ཕྲུག་ཨིན་མས། ཁོ་གིས་རྒྱ་གར་གྱི་བྷ་ར་ཏི་ཡ་ཡུ་ནི་ཝར་སི་ཊི་ནང་ལས་ཚོང་འབྲེལ་བདག་སྐྱོང་ནང་མཐོ་རིམ་གོང་མའི་ཤེས་ཚད་བཅར་ནུག། འདེམས་ངོ་ལྷ་ཕྲུག་གིས་ལས་སྡེ་ཁག་ཚུ་ནང་ལོ་30ལྷགཔ་ཅིག་གི་རིང་ཕྱག་ཞུ་ཡོདཔ་ད་ད་རེས་ཚོགས་པའི་འདེམས་ངོ་སྦེ་མ་ཐོན་མི་ཧེ་མ་བཀྲ་ཤིས་སྒང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ནུག། འབྲུག་མཐུན་སྒྲིལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་35གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ནངས་པ་དང་གནངས་ཚེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བཞི་པའི་གི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་མི་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་17གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་ས་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་བཟང་མས། ཨིན་རུང་ལྷ་སྲུང་གསོལ་ནི་དང་མནའམ་གཏོང་ལེན་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཝའེ། ཨ་ནི་བཟུམ་ས་གོ་ཅིག་ནང་ལུ་འབོ་བཞག་སྦེ་ཀོལ་ཡང་ཐོབ་ནི་མིན་འདུག་པ་ཏེ། ཝའེ་ནཱ་ཡེ་ནཱ་ནཱ། ག་ཧེ་མ་གུ་ཅིག་ཅིག་ག་ཁྱོད་ཅམ་ཅིག་གུ་ཅིག། གམ་ཅིག་གུ་གམ་ཅིག་གུ་པེ་ཀེཊ་གསུམ་ཡ། པེ་ཀེཊ་གཅིག་འཐུམ་ནི་ར་ལཱ་ཁག་བཏང་མས་ཟེར་དོ་ན། གསུམ་གྱི་ཏི་རུ་སྤྲོད་པ་ཏེ་ཏི་རུ་ཏེ་ཏི་རུ་ཏི་རུ། ཏི་རུ་བཙུགས་ཡི་ཟེར་ང་གིས་ཁྱོད་ལུ་བཙུགས་ཡི། ཏིག་ཏིག་བཙུགས་ཡི། ང་གིས་ཏི་རུ་ཐམ་སྦེ་བཙུགས་ཡི། ཨིན་པས་ཨིན་པས། ཊེ་རེནསི་ཕར་འབད་བཞག་ཤིག། ཏི་རུ་པག་ཨིན་མས་བྲོ། ག་ནི་བ་སྤུས་ཚད་ཡོད་མི་ཟས་བཅུད་ལྡན་མི་འབྲུག་ཤར་ཕྱོགས་ལུ་མི་ཨ་མ་ཁ་རང་གི་བྲོ་འདི་ནཱ་བུ་ལུ་ཕུལ་དོ། ཨ་མ་ཁ་རང་སོ་ནམ་ཚོང་ལས་འདི་ཝམ་རོང་མོ་ཤི་ལུ་ཆགས་ཡོདཔ་ཨིན། དེ་ཚུན་གྱི་བར་ན་རྫོང་ཁག་16ལུ་བཀྲམ་སྤེལ་འབད་བའི་བསྒང་ཡོདཔ་ཨིན། ཨ་མ་ཁ་རང་། The Taste of Bhutanese. བཞེས་འདོད་ཡོད་པ་ཅིན་གཤམ་འཁོད་ལུ་བཀོད་ཡོད་པའི་འབྲེལ་འཕྲིན་ཨང་ནང་འབྲེལ་བ་མཛད་གནང་། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་རིན་བསྡུར་པ་ཚུ་གིས་རྩི་མ་ལྷ་ཁང་དང་རྒྱལ་གདོང་སྨན་ཁང་གི་དོན་ལུ་ནདཔ་གི་བཞེས་སྒོ་བཀྲམ་སྤེལ་དང་བཞེས་སྒོ་སྐྱེལ་འདྲེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7ལས་22ཚུན་ཉིནམ་16གི་རིང་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ད་ཉིན་གྲངས་གསུམ་གྱི་རིང་ཀཏ་མན་ཌུ་ལུ་ལྟ་སྐོར་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་ནི་དང་ལ་དྭགས་ཀྱི་གནས་སྐོར་ཨིན་པ་ཅིན་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176.1135དང་776.1135དང་དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་ལས་ཐིམ་ཕུག་འཇམ་རྗེ་ཚུན་གྱི་གློག་ཐག་KV་221འབད་མི་འདི་སྤྱི་ཟླ་6པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་སྤ་རོ་རྫོང་ཁག་རྡོ་དཀར་རྒེད་འོག་གི་ས་གནས་ཨི་སུ་ཁ་དེ་ལས་དགོན་ས་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་ཁོང་གི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་ལས་རིམ་བཟོ་མི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་6པའི་སྤྱི་ཚེས་10གཟའ་ཉིམ་ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཕྱིར་སེལ་གྲུབ་མི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོདཔ་ད་ཕྱིར་སེལ་གྲུབ་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འགྲུལ་རྒྱུན་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡིག་འབྲི་མཁོ་ཆས་དང་བརྡ་དོན་འཕྲུལ་རིག་མཁོ་ཆས་གསར་ཆས་དང་གློག་དང་འབྲེལ་བའི་མཁོ་ཆས་དེ་ལས་སློབ་ཕྲུག་ཚུ་གི་དོན་ལུ་བཟའ་ཆས་དང་ཤ་དེ་ལས་ཚོད་བསྲེ་གི་རིགས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་8272263ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའེ། ངེ་གི་ཅེ་ཅེ་དང་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནིའི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནིའི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. ཨེ་ཨེསི་བྷུ་ཊཱན་ཊེ་ཝལ་གྱི་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་7པའི་སྤྱི་ཚེས་1ལས་ཉིན་གྲངས་21གི་རིང་ལུ་ཐོ་ཡི་དངུལ་ཀྲམ་190,000སྦེ་ལྷ་ས་པོ་ཏོ་ལ་དང་ལྷ་ས་ཇོ་བོ་ནོར་བུ་གླིང་ག་དགའ་ལྡན་དང་སེ་ར་བྲག་ཡེར་པ་བསམ་ཡས་མཆིམས་ཕུ་གནས་གཞིས་ཀ་རྩེ་བྱང་རྩེ་རྩེད་ཐང་རྗེ་བཙུན་མི་ལ་རས་པའི་གནས་དང་གཞན་མི་གནས་ཁྱད་པར་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་གནམ་གྲུའི་ཤོག་འཛིན་བི་ཟ་གི་འཐུས་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17181111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་བཀྲམ་སྤེལ་བ་ཚུ་གིས་རྩིས་ལོ་2023དང་24ལོའི་དོན་ལུ་སྦྱོང་བརྡར་གྱི་ཅ་ཆས་དང་ལག་ཆས་བཀྲམ་སྤེལ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikhuruthang.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་5གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་584514དང་584124ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོཔ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱི་ཡི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁ་འགྱོ་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལས། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་བརྒྱུད་འཕྲིན་གྱི་ལས་སྡེ་གསུམ་པ་འདི་བཙུགས་ནི་གི་དོན་ལུ་ཚོང་འབྲེལ་གྱི་འོས་འབབ་མིན་འདུག་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ནང་འཛུལ་མི་ཚུ་གི་སྔོན་འགྲོའི་ཆོས་རྒྱུགས་དང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་གཉིས་ཆ་ར་ཚར་ག་དེམ་ཅིག་བཀལ་རུང་བཀལ་ཆོག་པས་ཟེར་ཨིན་མས། རྒྱ་གར་རཱ་ཇ་སི་ཐཱན་མངའ་སྡེ་ནང་འགོ་འདྲེན་འཐབ་མི་ཨིན་ཌི་ཡཱན་ཀ་ར་ཊེ་གི་འགྲན་བསྡུར་ནང་ལས་འབྲུག་རྒྱལ་ཁབ་ཀྱིས་ཨང་གསུམ་པ་ཐོན་ནུག། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་བརྒྱུད་འཕྲིན་གྱི་ལས་སྡེ་གསུམ་པ་འདི་འགོ་བཙུགས་ནི་གི་དོན་ལུ་ཚོང་འབྲེལ་གྱི་འོས་འབབ་མིན་འདུག་ཟེར་ཨིན་མས། གནད་དོན་འདི་ཡང་བློན་ཆེན་གྱིས་སྒེར་སྡེའི་འཐུས་མི་ཚུ་དང་ཕྱད་པའི་སྐབས་འཐུས་མི་ལ་ལུ་ཅིག་གིས་བརྒྱུད་འཕྲིན་གྱི་ལས་སྡེ་གསུམ་པ་བཙུགས་ནི་གི་འོས་འབབ་ག་དེ་སྦེ་ཡོད་ཟེར་དྲི་བ་ཞུ་བའི་ལན་ལུ་གསུངས་ནུག། ཏེ་ད་རེས་རྒྱལ་ཁབ་ནང་ལུ་རྒྱང་འཕྲིན་གྱི་ཞབས་ཏོག་བྱིན་མི་འབྲུག་བརྒྱུད་འཕྲིན་དང་བཀྲ་ཤིས་འགྲུལ་འཕྲིན་ལས་སྡེ་གཉིས་ལས་བརྒལ་མེདཔ་ལས་མི་ཚུ་གིས་བརྒྱུད་འཕྲིན་གྱི་ལས་སྡེ་གསུམ་པ་འདི་འོང་པ་ཅིན་ཞབས་ཏོག་གི་ཐད་ཁར་ཡར་དྲག་འགྱོ་བའི་རེ་བ་བསྐྱེདཔ་ཨིན་མས། ཨིན་རུང་བློན་ཆེན་གྱིས་ད་རུང་ར་བརྒྱུད་འཕྲིན་གྱི་ལས་སྡེ་ཐེབས་གཅིག་བཙུགས་དགོ་པ་ཅིན་མཐུན་རྐྱེན་ཐེབས་བཙུགས་དགོ་ནི་ཨིནམ་མ་ཚད་ད་ལྟོ་ཡོད་པའི་བརྒྱུད་འཕྲིན་ལས་སྡེ་ཚུ་གུ་ལུ་ཡང་ཐོ་ཕོག་ཟེར་གསུངས་ཡི། ཐརཌ་པར་ཊི་འདི་གིས་ཨིན་ཕ་ར་སི་ཊག་ཅར་ཨིན་ཝེསཊ་འབད་དགོ་པས་པ་ལགས། ཐརཌ་པར་ཊི་གིས་ཨིན་ཕ་ར་སི་ཊག་ཅར་ཨིན་ཝེསཊ་འབད་མི་འདི་མ་རྩ་གཞི་བཙུགས་འབད་ད་མི་འདི་ཀོན་སུ་མར་ཚུ་ལས་ར་སྤོ་དགོ་སྟེ། ག་ཏེ་ལས་སྤོ་ནི་འདི་བརྒྱུད་པ་འདི་ཁོང་གིས་ཚོང་རྐྱབ་མི་བཏུབ། སོ་ཨ་ནི་བཟུམ་སྦེ་ཏེ་ང་བཅས་ཨ་ནི་བཟུམ་སྦེ་ཁ་སླབ་ལྟཝ་ད་ལུ་ཏེ་ད་ལྟོ་འདི་ཏེ་གནམ་མེད་ས་མེད་ཌིས་ཊརབ་མ་འབད་གེ་ཟེར་ད་ལྟོ་ང་བཅས་ཨ་ནི་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱལ་ཁབ་ཀྱིས་སྤྱི་ལོ་2034ལས་དཔལ་འབྱོར་གྱི་གནས་ཚད་ཡུ་ཨེསི་ཌོ་ལར་ཐེར་འབུམ་10སྦེ་དམིགས་གཏད་བསྐྱེད་མི་འདི་འགྲུབ་ཚུགས་ནི་གི་དོན་ལས་ཐོན་ཤུགས་མཐོ་སུ་སྦེ་བཏོན་ཚུགས་མི་དང་འོང་འབབ་མང་སུ་སྦེ་བཟོ་ཚུགས་མི་གི་ས་གོ་ཚུ་ནང་མ་རྩ་གཞི་བཙུགས་འབད་དགོ་ནི་ཨིན་མས། ཏེ་གནད་དོན་འདི་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གི་གཙོ་འཛིན་འོགམ་ཤི་ཅིན་ཅན་གྱིས་བཤད་དེ་ཡོདཔ་ད་ཁོ་གིས་སླབ་མི་ནང་ཤུལ་མའི་ལོ་ཚུ་ནང་ཡུན་བརྟན་དཔལ་འབྱོར་གྱི་གོང་འཕེལ་ཚུ་འགྱོ་དགོཔ་ཁག་ཆེ་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་དམིགས་གཏད་འདི་འགྲུབ་ནི་གི་དོན་ལས་ལོ་ལྔ་འཆར་གཞི་13པ་འདི་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཏེ་གཙོ་འཛིན་འོགམ་འདི་ཡང་འབྲུག་ལུ་ཨེ་ཤི་ཡན་གོང་འཕེལ་དངུལ་ཁང་གི་བགོ་བཤའ་དང་མ་འོངས་པའི་ནང་མཉམ་འབྲེལ་འབད་ནི་གི་གོ་སྐབས་ཚུ་གི་སྐོར་ལས་གཞུང་དང་གཅིག་ཁར་གྲོས་བསྡུར་ཚུ་འབད་བར་རྒྱལ་ཁབ་ནང་འོང་ཡོདཔ་ཨིན། གཙོ་འཛིན་དེ་གིས་ད་རེས་བརྡ་བརྒྱུདཔ་ཚུ་དང་ཕྱད་པའི་སྐབས་དམིགས་གཏད་འདི་འགྲུབ་ནི་གི་དོན་ལས་རྒྱལ་ཁབ་ཀྱི་གློག་མེ་ལས་འགུལ་དང་ཉིན་དྲོད་ལས་བཏོན་པའི་གློག་མེ་དེ་ལས་རླུང་ལས་བཏོན་པའི་ནུས་ཤུགས་ཚུ་བརྩིས་ཏེ་རང་བཞིན་གྱི་རྡོ་གཏེར་ཚུ་ལེགས་ཤོམ་སྦེ་ལག་ལེན་འཐབ་དགོཔ་འདུག་ཟེར་བཤད་ཅི། Will support, boost the རྡོ་གཏེར་འདི་ཚུ་གིས་དཔལ་འབྱོར་གོང་འཕེལ་བཏང་ནི་གིས་མ་དོ་བར་སོ་ནམ་དང་ཁྲོམ་ཚོགས་གོང་འཕེལ་བཏང་ནི་ནང་ལུ་ལྷན་ཐབས་འབད་འོང་། Agriculture, urban development, yeah, so will generate a lot of དེ་གིས་སྦེ་མི་སེར་དང་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ལེ་ཤ་སྦེ་བཟོ་ཚུགས། And also for the youth as well. ད་རུང་གཙོ་འཛིན་དེ་གིས་བཤད་མི་ནང་དཔལ་འབྱོར་གོང་འཕེལ་གྱི་ཚད་གཞི་དེ་ཡར་དྲག་བཏང་ནི་གི་དོན་ལས་མི་སྟོབས་གོང་འཕེལ་བཏང་ནི་ནང་ཡང་མ་རྩ་གཞི་བཙུགས་འབད་དགོཔ་འདུག་ཟེར་ཨིན་མས། We need to look at the, like, education. གོང་འཕེལ་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་ཤེས་རིག་དང་རིག་རྩལ་དེ་ལས་གསོ་བའི་ལམ་ལུགས་དང་མི་སྡེའི་ཉེན་སྲུང་ཚུ་ལུ་བལྟ་དགོཔ་འདི་ཁག་ཆེ། And also social protection, to be able to ཏེ་གོང་འཕེལ་འདི་ཡང་གཏན་གཏན་མེདཔ་སྦེ་མེན་པར་ཡུན་བརྟན་སྦེ་འགྱོ་དགོཔ་གལ་ཆེ། It's not like a volatile development, the growth. It has to be sustainable. དེ་གིས་སྦེ་མ་དངུལ་གྱི་རྒྱབ་སྐྱོར་དང་མི་སྟོབས་གོང་འཕེལ་དེ་ལས་མི་སྡེ་གི་གྲལ་ཚུགས་ཚུ་ནང་ལུ་གཙོ་རིམ་བཟུང་དགོཔ་ཨིན། And social inclusive would be the key areas. ཨེ་ཤི་ཡན་གོང་འཕེལ་དངུལ་ཁང་གིས་འབྲུག་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་དུས་ཅི་4.7་སྦེ་ཕོ་ཚོད་བཀལ་ཏེ་འདུག། ཏེ་སང་ཕོད་བཟུམ་ཅིག་འབད་བ་ཅིན་4.6་ལུ་མར་ཕབ་འགྱོ་ནི་ཨིནམ་ད་2025་ལུ་ད་རུང་4.2་གུ་མར་ཕབ་འགྱོ་ནི་ཨིན་པས། ཏེ་འབྲུག་རྒྱལ་ཁབ་འདི་ནང་འཁོད་ཐོན་སྐྱེད་ཡོངས་འབོར་ཡུ་ཨེསི་ཌོ་ལར་ཐེར་འབུམ་10་ཨིན་པའི་གི་རྒྱལ་ཁབ་ཅིག་ལུ་འགྱུར་བཅོས་འགྱོ་དགོ་པ་ཅིན་དུས་ཅི་ལས་འགོ་བཙུགས་གནམ་ལོ་2034་ཚུན་ཚོད་ལོ་ལྟར་གྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་11.7་གུ་བཞག་དགོ་ནི་ཨིན་པས། ཏེ་དེ་ཡང་ནང་འཁོད་ཐོན་སྐྱེད་ཡོངས་འབོར་འདི་ཡུ་ཨེསི་ཌོ་ལར་ཐེར་འབུམ་10་གུ་ཡར་སེང་འབད་དགོ་པ་ཅིན་ད་ལས་ཕར་ལོ་11་གི་རིང་ལུ་རྒྱལ་ཁབ་ཀྱི་དཔལ་འབྱོར་འདི་130་མ་ལངམ་ཅིག་གིས་ཡར་སེང་འགྱོ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་པའི་དཔལ་འབྱོར་གནས་སྟངས་འདི་ལོག་སྟེ་ར་སྒྲིང་སྒྲིང་བཟོ་ནི་དང་ཡར་དྲག་བཏང་ནི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབྲུག་ལུ་སྐྱིན་འགྲུལ་ཡུ་ཨེསི་ཌོ་ལར་46་ལྷགཔ་ཅིག་བྱིན་ནི་སྦེ་ཁས་ལེན་འབད་དེ་འདུག། དེ་ཡང་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་ཕྱེད་དང་བཞི་དེ་ཅིག་གི་རྩིས་ཨིན་མས། ཏེ་སྐྱིན་འགྲུལ་གྱི་གན་ཡིག་གུ་ལུ་ མཚན་རྟགས་འདི་ཡང་གཞུང་འབྲེལ་དུ་སྤྱི་ཟླ་ལྔ་པའི་སྤྱི་ཚེས་30གི་ཚེ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེའི་གནས་སྡོད་སྐུ་ཚབ་གཙོ་འཛིན་ཏོ་མོ་ཡུ་ཀི་ཡ་མ་དཱ་གི་བར་ན་བཀོད་ནུག། སྐྱིན་འགྲུལ་འདི་ལས་བརྟེན་རྒྱལ་ཁབ་ཀྱི་དངུལ་འབྲེལ་སྲིད་བྱུས་ཚུ་སྒྲིང་སྒྲིང་བཟོ་ནི་དང་རང་བཞིན་སླར་འབྱུང་ཐོན་སྐྱེད་ཚུ་ལུ་གཙོ་བོ་བཏོན་ཏེ་སླར་འབྱུང་ནུས་ཤུགས་གོང་འཕེལ་བཏང་ནི་དེ་ལས་རང་མགོ་རང་འདྲོངས་དང་དཔལ་འབྱོར་གནས་སྟངས་འདི་རྩ་བརྟན་བཟོ་ཚུགས་པའི་རེ་བ་འདུག། We have been discussed with RGOB about the prior actions to རྒྱལ་ཁབ་ཀྱི་གོང་འཕེལ་ཚུ་ཡུན་བརྟན་སྦེ་འགྱོ་བཅུག་ནི་གི་དོན་ལས་ང་བཅས་ཀྱིས་འབྲུག་གཞུང་དང་གཅིག་ཁར་སྲིད་བྱུས་དང་གཙོ་རིམ་གྱི་དང་ལེན་ཚུ་ནང་གྲོས་བསྡུར་འབད་དེ་ར་ཡོད། ཏེ་སོ་ནམ་དང་འཕྲུལ་རིག་དེ་ལས་གཞི་རྟེན་མཁོ་ཆས་ཚུ་གིས་བརྩིས་ཏེ་ལས་སྡེ་མ་འདྲཝ་ཚུ་གི་ཐད་ཁར་ལཱ་ཚུ་འབད་དགོཔ་འདུག། ང་བཅས་ཀྱིས་སྐྱིན་འགྲུལ་བྱིན་མི་འདི་ཡང་གཙོ་རིམ་གྱི་དང་ལེན་ཚུ་ནང་ལག་ལེན་འཐབ་ནི་གི་དོན་ལུ་ཨིན། ང་བཅས་ཀྱིས་མ་འོངས་པའི་ནང་འབྲུག་གཞུང་གི་ཁ་ཐུག་ལས་གཙོ་རིམ་གྱི་དང་ལེན་ཚུ་ནང་གྲུབ་འབྲས་ཚུ་ལེགས་ཤོམ་སྦེ་བཏོན་ཏེ་ཡོདཔ་མེདཔ་ཚུ་དབྱེ་ཞིབ་འབད་འོང་། And afterwards that those policy actions are going to be effective. རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་དངུལ་ཀྲམ་ཐེར་འབུམ་50ལྷགཔ་ཅིག་ཡོད་མི་ཚུ་སྐྱིན་འགྲུལ་དང་འགན་འཛིན་སྦེ་བྱིན་ནི། དེ་ལས་དངུལ་ཁང་ཚུ་ནང་བཙུགས་ཡོད་མི་དང་སྡོད་ཁྱིམ་ཚུ་རྐྱབ་ནི་གི་དོན་ལས་མ་རྩ་གཞི་བཙུགས་འབད་ནུག། ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ལས་སྡེ་གི་མ་དངུལ་བརྒྱ་ཆ་90ལྷགཔ་ཅིག་མ་རྩ་གཞི་བཙུགས་འབད་ཡོདཔ་ཨིན་མས། ཨིན་རུང་རྒྱལ་ཁབ་ནང་མ་རྩ་གཞི་བཙུགས་འབད་སའི་ས་གོ་ལངམ་སྦེ་མེད་ནི་འདི་དཀའ་ངལ་ཡོདཔ་སྦེ་བཤད་ཅི། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཞི་གཡོགཔ་དང་དྲག་ཁག་གསུམ་གྱི་དམག་མི་དེ་ལས་གཞུང་གི་དབང་བའི་ལས་སྡེ་དེ་ལས་ལས་འཛིན་ནང་ལཱ་འབད་མི་ཚུ་གི་དགོངས་ཞུ་དང་འཚོ་རྟེན་མ་དངུལ་ཚུ་འཛིན་སྐྱོང་འཐབ་མིའི་ལས་སྡེ་ཁག་ཆེ་ཤོས་ཅིག་ཨིན་མས། ད་རུང་ལས་སྡེ་དེ་གིས་སྒེར་གྱི་ལས་སྡེ་དག་པ་ཅིག་གི་འཚོ་རྟེན་མ་དངུལ་ཚུ་འཛིན་སྐྱོང་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ལས་སྡེ་དེ་ནང་འོང་མི་མ་དངུལ་ཚུ་ཡུན་བརྟན་སྦེ་བཞག་ནི་དང་འོང་འབབ་བཟོ་ནི་གི་དོན་ལས་ས་གོ་ཁག་ཚུ་ནང་ལས་ཕར་མ་རྩ་གཞི་བཙུགས་འབད་དོ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2022སྤྱི་ཟླ་དྲུག་པ་ཚུན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དངུལ་ཀྲམ་ཐེར་འབུམ་20ལྷགཔ་ཅིག་དངུལ་ཁང་ཚུ་ནང་ལས་ཕར་བཙུགས་ཡོདཔ་མ་ཚད་དངུལ་ཀྲམ་ཐེར་འབུམ་18དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་ལུ་སྐྱིན་འགྲུལ་བྱིན་ནུག། ད་རུང་ལས་སྡེ་དེ་གིས་དངུལ་ཀྲམ་ཐེར་འབུམ་2ལྷགཔ་ཅིག་གནས་པའི་འགན་འཛིན་ཉོ་སྟེ་འབྲུག་གི་བགོ་བཤའ་ཚོང་འབྲེལ་ནང་ལུ་ཐོ་བཀོད་འབད་མི་ལས་སྡེ་15ལུ་དངུལ་ཀྲམ་ཐེར་འབུམ་3དེ་ཅིག་བགོ་བཤའ་གི་མ་རྩ་གཞི་བཙུགས་འབད་དེ་འདུག། ཨིན་རུང་ལས་སྡེའི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་རྒྱལ་ཁབ་ནང་མ་རྩ་གཞི་བཙུགས་འབད་སའི་ས་གོ་ཡར་དྲག་འགྱོ་བའི་རེ་བ་བསྐྱེདཔ་ཨིན་མས། Whatever fund in the form of contribution we add. ང་བཅས་ལུ་ལྷོད་མི་མ་དངུལ་ཚུ་ནང་ལས་བརྒྱ་ཆ་90དེ་ཅིག་ང་བཅས་ཀྱིས་མ་རྩ་གཞི་བཙུགས་འབད་དོ། ང་བཅས་ཀྱིས་མ་དངུལ་དུམ་གྲ་རེ་བཞག་མི་ཚུ་ཡང་ཉིན་ལྟར་གྱི་ཕར་ཚུར་སྤྲོད་དགོཔ་ཡོད་མི་ཚུ་གི་དོན་ལུ་ཨིན། ཏེ་མ་དངུལ་ཚུ་གཡོག་མ་བཀོལ་བར་དེ་སྦེ་ར་བཞག་པ་ཅིན་དེ་གི་ཤུལ་ལས་མ་དངུལ་ཚུ་ལང་མ་ཚུགས་པའི་དཀའ་ངལ་ཐོན་འོང་། Limited investment annually idle བཞག་པ་ཅིན then it will affect the return. So that's where the funding deficit གི་ལོ་འདི་ཚུ་ཐོནམ་མས་པ་ལགས། ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྤྱི་ལོ་2021དང་2022ཀྱི་འོང་འབབ་དེ་དེ་གི་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ས་ཡ་650དེ་ཅིག་གིས་མར་ཕབ་སོང་ནུག། དེ་ལུ་ལས་སྡེ་གིས་བཀོད་མི་ནང་དེ་སྦེ་འོང་འབབ་མར་ཕབ་འགྱོ་དགོ་མི་དེ་ཡང་ནད་ཡམས་ལུ་བརྟེན་དཔལ་འབྱོར་ལུ་ཐོ་ཕོག་མི་དང་མ་རྩ་གཞི་བཙུགས་འབད་མི་ལས་སྡེ་ཚུ་གིས་བགོ་བཤའི་ཁེ་སང་གསལ་བསྒྲགས་འབད་མ་བཏུབ་ནི་དེ་གིས་ཨིནམ་སྦེ་བཤད་ཅི། ཏེ་ན་ཧིང་སྤྱི་ཟླ་བདུན་པ་དང་12པའི་བར་ན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་ལས་མ་དངུལ་ས་ཡ་900ལྷགཔ་ཅིག་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་ལཱ་གཡོག་ལྷན་ཁག་གིས་སྒེར་གྱི་ལས་སྡེ་ག་ར་ལུ་གནང་བ་ཡོད་པའི་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་ཨིན་ཅི་མིན་ཅི་དགོངས་ཞུའི་འཚོ་རྟེན་མ་དངུལ་གྱི་ལས་འཆར་གྲངས་སུ་འཛུལ་དགོཔ་སྦེ་བཟོ་ནུག། ཨིན་རུང་ན་ཧིང་སྒེར་སྡེ་ནང་ལཱ་འབད་མི་ལ་ལུ་ཅིག་གིས་ཁོང་རའི་ལཱ་འབད་སའི་ལས་སྡེ་གི་ལས་འཆར་འདི་གི་གྲངས་སུ་འཛུལ་མ་བཏུབ་པའི་སྐོར་ལས་ཉོགས་བཤད་བཀོད་ནུག། དེ་ཡང་སྒེར་གྱི་ལས་སྡེ་འདི་ཚུ་གིས་འཚོ་རྟེན་མ་དངུལ་གྱི་དོན་ལུ་ལཱ་འབད་མི་ཚུ་གི་ཟླ་རིམ་གྱི་དངུལ་ཕོགས་ནང་ལས་ཏི་རུ་བརྒྱ་ཆ་5བཏོག་སྟེ་ཡོད་རུང་འཚོ་རྟེན་མ་དངུལ་གྱི་ལས་འཆར་ནང་ལུ་མ་བཙུགས་པས་ཟེར་ཨིན་མས། དེ་གིས་སྦེ་ཧེ་མའི་ལོ་ལྔ་ནང་དབང་འཛིན་ཚུ་གིས་དེ་བཟུམ་གྱི་ལས་འཆར་དང་འབྲེལ་བའི་ཉོགས་བཤད་བཀོད་མི་110ཐོན་ས་ལས་གནད་དོན་ཁག་39འདི་ཁྲིམས་ཀྱི་འདུན་ས་ལུ་བཏང་ཡོདཔ་ཨིན་མས། ལཱ་གཡོག་ལྷན་ཁག་གིས་ལཱ་གི་གནས་སྟངས་ཀྱི་སྒྲིག་གཞི་2022ཅན་མའི་ལེའུ་11པའི་ནང་ལུ་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་གིས་ཚོད་ལྟ་གི་དུས་ཚོད་ཚང་བའི་ཤུལ་འཚོ་རྟེན་མ་དངུལ་གྱི་ལས་འཆར་གྲངས་སུ་ཨིན་ཅི་མིན་ཅི་འཛུལ་དགོཔ་སྦེ་ཨིན་མས། ད་རུང་དོན་ཚན་དེ་ནང་ལུ་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་གིས་ཟླ་རིམ་དངུལ་ཕོགས་ལས་ཉུང་ཤོས་བརྒྱ་ཆ་55ལཱ་འབད་མི་གི་འཚོ་རྟེན་མ་དངུལ་གྱི་རྩིས་ཁྲ་ནང་ལུ་བཙུགས་དགོཔ་སྦེ་བཀོད་དེ་ཡོདཔ་ཨིན་མས། དེ་ཡང་ལཱ་འབད་མི་ཚུ་དགོངས་ཞུ་འབད་བའི་སྐབས་འཚོ་རྟེན་མ་དངུལ་གྱི་ཐོབ་ལམ་ཡོདཔ་ལས་ལཱ་གཡོག་ནང་ལུ་ར་བཞག་ནི་གི་ཐབས་ལམ་ཅིག་ཨིན་མས། ཏེ་འབྲུག་ཉེན་བཅོལ་ཚད་འཛིན་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་སྒེར་གྱི་ལས་སྡེ་ཚུ་གི་འཚོ་རྟེན་མ་དངུལ་གྱི་ལས་འཆར་འདི་སྤྱི་ལོ་2010ལུ་འགོ་བཙུགས་ནུག། དེ་བཟུམ་སྦེ་སྤྱི་ལོ་2021ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་སྒེར་གྱི་ལས་སྡེ་ཚུ་གི་དོན་ལུ་འཚོ་རྟེན་མ་དངུལ་གྱི་ལས་འཆར་འདི་འགོ་བཙུགས་ཏེ་ཡོདཔ་ཨིན་མས། ཏེ་སྒེར་གྱི་འཚོ་རྟེན་མ་དངུལ་གྱི་ལས་འཆར་འགོ་བཙུགས་པའི་ཤུལ་ལུ་དེ་གིས་ལཱ་གཡོག་བྱིན་མི་ལས་སྡེ་དང་ལཱ་འབད་མི་ཚུ་ལུ་ཁེ་ཕན་བྱུང་སྟེ་འདུག། ཨིན་རུང་ལཱ་འབད་མི་ལ་ལུ་ཅིག་ལཱ་གཡོག་ནང་ལས་ཐོན་འགྱོ་བའི་སྐབས་ཁོང་རའི་འཚོ་རྟེན་མ་དངུལ་ཚུ་ཐོབ་མ་ཚུགས་པར་ཡོདཔ་ཨིན་མས། དངུལ་ཕོགས་ནང་ལས་འཚོ་རྟེན་མ་དངུལ་གྱི་དོན་ལུ་ཏི་རུ་དུམ་གྲ་རེ་བཏོག་མི་འདི་ལེགས་ཤོམ་ཨིན་རུང་འཛིན་སྐྱོང་པ་ཚུ་གིས་དངུལ་ཕོགས་ནང་ལས་བཏོག་འབག་མི་དྭངས་གསལ་ཅིག་མིན་འདུག། ངེའི་ཆ་རོགས་ཀྱིས་ལཱ་གཡོག་ནང་ལས་ཐོན་འགྱོ་བའི་སྐབས་ལས་སྡེ་འཛིན་སྐྱོང་པ་ལུ་འཚོ་རྟེན་མ་དངུལ་གྱི་ཐོབ་ཐང་གི་སྐོར་ལས་སླབ་པའི་སྐབས་འཛིན་སྐྱོང་པ་གིས་དངུལ་ཕོགས་ནང་ལས་བཏོག་མི་འདི་འཚོ་རྟེན་མ་དངུལ་གྱི་རྩིས་ཁྲ་ནང་མ་བཙུགས་ཟེར་སླབ་ནུག། ཨིན་རུང་འཛིན་སྐྱོང་པ་གིས་དངུལ་ཕོགས་ནང་ལས་བཏོག་མི་འདི་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཙུགས་དོ་ཟེར་ར་སླབ་ནུག། དེ་སྒང་ལས་དངུལ་ཕོགས་ནང་ལས་འཚོ་རྟེན་མ་དངུལ་ཨིན་ཟེར་བཏོག་མི་འདི་ཁུངས་ག་ནི་ཡང་མིན་འདུག། དེ་བཟུམ་སྦེ་འབྲུག་ཉེན་བཅོལ་ཚད་འཛིན་དང་འབྲུག་རྒྱལ་ཉེན་སྲུང་ལས་འཛིན་ནང་ལུ་ཡང་སྒེར་གྱི་ལས་སྡེ་ནང་ལཱ་འབད་མི་དག་པ་ཅིག་ལས་ཉོགས་བཤད་བཀོད་མི་ཐོན་ནུག། ཏེ་འབྲུག་ཉེན་བཅོལ་ཚད་འཛིན་གྱི་འཛིན་སྐྱོང་པ་དང་འཁྲིལཝ་ད་ཁོང་གིས་འཚོ་རྟེན་མ་དངུལ་གྱི་ཐོབ་ལམ་འདི་ལཱ་གཡོག་བྱིན་མི་ལས་སྡེ་ལུ་བྱིན་ཚར་བའི་ཤུལ་ལུ་ཐོབ་ལམ་འདི་ལཱ་གཡོག་ནང་ལས་དགོངས་ཞུ་འབད་མི་འདི་ལུ་ཐོབ་སྟེ་ཡོདཔ་མེདཔ་བལྟ་ནི་འདི་ཁོང་ལུ་དབང་ཚད་མེད་ཟེར་ཨིན་མས། ཁ་ཐུག་ལས་འདི་རུང་ཁོང་གི་ལེ་ཊར་འདི་ར་ཡིག་ཆ་འདི་ནི་ང་བཅས་ཨིམ་པོ་ལོ་ཡར་ལུ་ཀམ་པ་ནི་ལུ་སྤྲོད་ད་ཟེར་ཡིག་ཆ་སྦེ་ང་བཅས་ཁོང་ལུ་སྤྲོདཔ་འདུག། ད་ཨིམ་པོ་ལོ་ཡར་ལུ་འདི་མ་སྤྲོད་ཨ་ནི་གམ་ཅིག་ཡང་ཅིན་ཁོང་ར་གི་ཨེཌ་ཝཱནསི་ཅིག་ཡང་ཡོདཔ་འོང་། ཡང་ཅིན་ཨེཌ་ཇསི་མེནཊ་ཅིག་འོང་། ཨ་ནི་ཨེཌ་ཇསི་མེནཊ་པུ་ར་འབད་ཚར་ཞིནམ་ལས་རྐྱངམ་ཅིག་སྤྲོད་དོ་མེན་ན་ཟེར་ཏེ་ང་བཅས་ཁ་ཐུག་ལས་ད་ཨ་ནི་ཞུ་ནི་ལགས། གམ་དུ་ང་བཅས་པེ་ཝནསི་པེ་འབད་ཞིནམ་ལས་ད་ག་ཅི་པེ་མི་མ་སྤྲོད་མས་ཟེར་སླབ་ནི་གི་ཏེ་ང་བཅས་ལུ་དབང་ཚད་མིན་འདུག་ཟེར་ཞུ་ནི། ཨིན་རུང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འོག་གི་ལས་མི་ཉེན་སྲུང་སྡེ་ཚན་དང་འཁྲིལཝ་ད་ཁོང་གི་ཁ་ཐུག་ལས་ལཱ་གཡོག་བྱིན་མི་དང་ལཱ་འབད་མི་ཚུ་གིས་ཟླ་རིམ་གྱི་འཚོ་རྟེན་མ་དངུལ་འདི་བཙུགས་མ་ཚུགས་པ་ཅིན་ཞིབ་དཔྱད་ཚུ་འབད་དོ་ཟེར་ཨིན་མས། དེ་ལས་ཞིབ་དཔྱད་འབད་བའི་ཤུལ་ལུ་ལཱ་བྱིན་མི་ལས་སྡེ་དེ་ལུ་ཞབས་ཏོག་ཡར་དྲག་གཏང་དགོ་པའི་སྐོར་ལས་གསལ་བསྒྲགས་འབད་དོ་ཡོདཔ་མ་ཚད་ལཱ་གཡོག་བྱིན་མི་ལས་སྡེ་གིས་ཟླ་རིམ་གྱི་འཚོ་རྟེན་མ་དངུལ་འདི་མ་བཙུགས་པ་ཅིན་ཉེས་བྱ་ཡང་བཀལ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་སྒེར་གྱི་ལས་སྡེ་ཚུ་གིས་སླབ་མི་ནང་ལཱ་འབད་མི་ཚུ་གིས་ཁོང་རའི་ཁག་འབག་གི་གནས་ཡུན་མ་ཚངམ་ལས་དགོངས་ཞུ་འགྱོ་དོ་ཡོདཔ་ལས་ཁོང་ལས་གནང་བ་མེད་པར་དགོངས་ཞུའི་ཐོབ་ལམ་ལེན་ནི་འདི་ལཱ་ཁག་འདུག་ཟེར་ཨིན་མས། ད་རུང་ཁོང་ལས་སྡེ་ཚུ་གིས་སླབ་མི་ནང་ལཱ་གི་གནས་སྟངས་སྒྲིག་གཞི་ནང་ལུ་དོན་ཚན་མང་ཤོས་ཅིག་ར་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་སྦེ་འདུག་ཟེར་ཨིན་མས། དེ་འབདཝ་ལས་ལཱ་འབད་མི་ཚུ་དགོངས་ཞུ་འབད་འགྱོ་བའི་སྒང་ལས་ལཱ་གཡོག་བྱིན་མི་གི་ཧོངས་ལས་འཚོ་རྟེན་མ་དངུལ་སྦེ་སྤྲོད་མི་མ་དངུལ་ཚུ་ལོག་ལེན་ནི་གི་གནད་དོན་ཚུ་ཚུད་དེ་མིན་འདུག་ཟེར་ཨིན་མས། ཏེ་ད་རེས་སྒེར་གྱི་ལས་སྡེ་ཚུ་ནང་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་འཚོ་རྟེན་མ་དངུལ་གྱི་འཐུས་མི་1300དེ་ཅིག་དང་འབྲུག་ཉེན་བཅོལ་ཚད་འཛིན་ནང་ལུ་འཐུས་མི་460དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སྤྱི་ཟླ་ལྔ་པའི་སྤྱི་ཚེས་31གི་ཚེ་ཞི་གཡོགཔ་ནང་འཛུལ་མི་ཚུ་གི་སྔོན་འགྲོའི་ཆོས་རྒྱུགས་དང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་གཉིས་ཆ་ར་ཚར་ག་དེམ་ཅིག་བཀལ་རུང་བཀལ་ཆོགཔ་སྦེ་གསལ་བསྒྲགས་འབད་དེ་འདུག། ཨིན་རུང་ཞི་གཡོགཔ་ནང་མ་འཛུལ་མི་ཚུ་ཨིན་པ་ཅིན་སྐྱེས་ལོ་18ལས་35ཚུན་དང་ཧེ་མ་ལས་ར་ཞི་གཡོགཔ་ནང་ཨིན་པ་ཅིན་སྐྱེས་ལོ་45ཚུན་དགོ་ནི་ཨིན་མས། ཏེ་གཏན་འཇགས་ཀྱི་ཞི་གཡོགཔ་ཚུ་ཨིན་པ་ཅིན་ཁོང་རའི་གནས་རིམ་ཚུ་ཨ་རྟག་ག་ཨིནམ་སྦེ་བཞག་ནི་ཨིན་མས། དེ་ལས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བརྒྱུད་དེ་གདམ་ཁ་གྲུབ་མི་ཁག་འབག་གི་མི་ངོམ་ཚུ་གི་ཐད་ཁར་ཁོང་རའི་གནས་རིམ་འདི་ཨ་རྟག་ག་ཨིནམ་སྦེ་བཞག་ནི་དང་ཡང་ཅིན་ཁོང་ར་གོ་གནས་ག་ཅི་གདམ་ཁ་རྐྱབ་དོ་ག་དང་འཁྲིལ་ཏེ་འཛུལ་ཞུགས་ཀྱི་གནས་རིམ་ནང་བཙུགས་ནི་ཨིན་མས། ན་ཧིང་སྤྱི་ཟླ་11པ་འགོ་ཆ་ཅིག་ཁ་ལས་ཅེཊ་ཇི་པི་ཊི་ཟེར་མི་ཡོངས་འབྲེལ་གྱི་རིམ་ལུགས་འགོ་བཙུགས་མི་དེ་གིས་འཛམ་གླིང་ནང་འཁོད་ལུ་ལཱ་འབད་ཐངས་ལུ་འགྱུར་བཅོས་འབད་དོ་ཡོདཔ་ཨིན་མས། ཏེ་ཅེཊ་ཇི་པི་ཊི་ཟེར་མི་དེ་བཅོས་མའི་རིག་པ་ཨིནམ་ད་དེ་ཡང་ཨོ་པཱན་ཨེ་ཨའི་ཟེར་མི་ལས་སྡེ་གིས་བཟོ་བཟོཝ་ཨིན་མས། ཨེ་ཨའི་ཅེཊ་བོཊ་དེ་གིས་འབྲི་རྩོམ་དང་སྙན་རྩོམ་དེ་ལས་སྲུང་ཚུ་འབྲི་ཚུགསཔ་མ་ཚད་གློག་རིག་ནང་ཀོ་ཌིང་གི་ལཱ་ཚུ་ཡང་འབད་ཚུགས་དོ་ཡོདཔ་ཨིན་མས། ད་ལྟོ་གི་སྙན་ཞུ་དེ་ནང་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་ཅེཊ་ཇི་པི་ཊི་དེ་གིས་རྒྱལ་ཁབ་ནང་ཤེས་ཡོན་སློབ་སྟོན་དང་ལྷབ་སྦྱང་གི་གནས་སྟངས་ཚུ་ག་དེ་སྦེ་ར་འགྱུར་བཅོས་འབད་དོ་ཡོདཔ་ཨིན་ན་དང་དེ་གིས་ཤེས་རིག་གི་མ་འོངས་གནས་སྟངས་ག་དེ་སྦེ་བཟོ་ནི་ཨིན་ན་གི་སྐོར་ལས་བསྡུ་ལེན་འབད་ཡོདཔ་ཨིན། འཛམ་གླིང་ནང་གི་སློབ་ཁང་མང་ཤོས་ཅིག་ནང་བཟུམ་སྦེ་འབྲུག་ལུ་ཡང་སོ་ནམ་ཆོས་རྒྱུགས་བཟུང་མི་སློབ་དཔོན་ཚུ་གི་དོན་ལུ་ཨེ་ཨའི་ཅེཊ་བོཊ་འདི་ལག་ཆ་མེད་ཐབས་མེདཔ་ཅིག་ལུ་གྱུར་ཡོདཔ་ད་ཁོ་གིས་ལཱ་ཁག་མ་འདྲཝ་ཚུ་ནང་ཅེཊ་ཇི་པི་ཊི་གི་ལས་རིམ་ཚུ་ལག་ལེན་འཐབ་ཨིན་མས། ChatGPT has been part of my ཅེཊ་ཇི་པི་ཊི་འདི་ང་རའི་ཁྱད་རིག་དང་སྒེར་གྱི་ལཱ་ག་ཅི་ནང་ལུ་ཡང་ལག་ལེན་འཐབ་དོ། སློབ་ཚན་གྱི་འཆར་གཞི་བརྩམ་ནི་དང་དབྱེ་ཞིབ་ཀྱི་ཁྱད་ཚད་བཟོ་ནི་དེ་ལས་གསལ་ཞུ་གི་ལཱ་ཚུ་ནང་ལུ་ཅེཊ་ཇི་པི་ཊི་ལག་ལེན་འཐབ་ཨིན། ད་རུང་ང་ར་གིས་བྲིས་ཏེ་ཡོད་མི་ཡི་གུ་ཚུ་བསྐྱར་ཞིབ་འབད་ནི་དང་ཆོས་རྒྱུགས་ཀྱི་དྲི་བ་བཟོ་ནི་དེ་གིས་མ་ཚད་ཀོ་ཌིང་གི་དོན་ལུ་ཡང་ལག་ལེན་འཐབ་ཨིན། Worksheet, and sometime I also use it to learn coding. སློབ་ཕྲུག་ཚུ་གིས་འབད་རུང་ཅེཊ་ཇི་པི་ཊི་འདི་ཁོང་རའི་ཤེས་ཡོན་ལྷབ་སྦྱང་གི་ཆ་ཤས་ཅིག་སྦེ་བཙུགས་ཏེ་ཕན་ཐོགས་དོ་ཡོདཔ་ཨིན་མས། When it first came out, it actually amazed me. ཅེཊ་ཇི་པི་ཊི་འདི་འགོ་དང་པ་ཐོན་པའི་སྐབས་ང་ཧ་ལས་ཅི། དེ་ལས་རིམ་ལུགས་འདི་ལག་ལེན་འཐབ་པའི་སྐབས་འདི་ནང་ལུ་ཁྱད་ཆོས་དང་ཁེ་ཕན་ལེ་ཤ་ཡོདཔ་ལས་ཡ་མཚན་ཆེ་ཏོག་ཏོ་སྦེ་མཐོང་ཡི། དེ་གིས་ཨིང་ལིཤ་ཡང་རྫོང་ཁའི་ནང་སྐད་སྒྱུར་འབད་ཚུགསཔ་ལས་ཧེང་སྐལ་ར་ཧ་ལས་ཅི། Was the biggest shock to me. I mainly use ChatGPT for academic purposes ལགས། ང་གིས་ཅེཊ་ཇི་པི་ཊི་འདི་ཞིབ་འཚོལ་དང་སྦྱོང་ལཱ་ཚུ་འབད་བའི་སྐབས་ཡང་དྲི་བ་ཚུ་གི་ལན་རྐྱབ་པའི་སྐབས་ལག་ལེན་འཐབ་དོ། དེ་གིས་མ་ཚད་ལས་འགུལ་དང་ལས་རིམ་གཞན་ཚུ་ནང་ཡང་གཡོག་རྒྱུག་ཨིན། Co-curricular projects and activities, I use ChatGPT for such purposes ལགས། ཨེ་ཨའི་ཅེཊ་བོཊ་ཚུ་གིས་ཤེས་རིག་གི་ལམ་ལུགས་ནང་ཁེ་ཕན་སྦོམ་སྦེ་འབྱུང་ནི་ཨིན་རུང་སློབ་དཔོན་དང་སློབ་ཕྲུག་ཚུ་གིས་འབད་བ་ཅིན་དེ་བཟུམ་མའི་འཕྲུལ་རིག་དང་རིམ་ལུགས་ཚུ་ལུ་བརྟེན་ཏེ་ར་སྡོད་པ་ཅིན་ལང་ཤོར་ཐོན་ནི་མས་ཟེར་བའི་ཚ་གྱང་ཚུ་བཤདཔ་ཨིན་མས། གོ་སྐབས་ལེན་སྦེ་ལག་ལེན་འཐབ་དགོ་ཟེར་མནོཝ་མས་ལགས། ད་ལག་ལེན་འཐབ་ད་ལུ་ལག་ལེན་འཐབ་ཤེས་དགོཔ་བཟོ་ནི་འདི་ང་བཅས་ཕམ་དང་སློབ་དཔོན་ཚུ་གི་འགན་ཁུར་ཕོགཔ་མས་ཟེར་ཞུ་དོ་ལགས། ཏེ་ཨ་ནི་སློབ་ཕྲུག་འདི་ཚུ་གིས་ཁོང་གིས་ཁོང་ལག་པར་ཐོབ་ཅི་ར་ལག་ལེན་ལེགས་ཤོམ་སྦེ་འཐབ་མ་ཤེས་པ་ཅིན་ད་ང་བཅས་སློབ་ཕྲུག་དང་ཨ་ལུ་དང་ཕམ་སློབ་དཔོན་ག་ར་གིས་འཛོལ་བ་འདུག་ཟེར་མནོཝ་མས་ལགས། ཁོང་ར་ཨེ་ཨའི་འདི་ལུ་འཛོལ་བ་མེན་པར་ང་བཅས་ལུ་འཛོལ་བ་ཡོད་ཟེར་མནོཝ་མས། Some of the downsides that I see. ཅེཊ་བོཊ་ཚུ་ལག་ལེན་འཐབ་ད་ལུ་སྐྱོན་ཟེར་རུང་སློབ་ཕྲུག་དང་རིམ་ལུགས་ལག་ལེན་འཐབ་མི་ཚུ་འཕྲུལ་རིག་འདི་ལུ་བརྟེན་ལང་ཤོར་ཐོན་ནི་ཉེན་ཁ་འདུག། Dependent on these ལགས། ཤེས་རིག་བློན་པོ་ཇེ་པི་རའི་གིས་ཅེཊ་ཇི་པི་ཊི་བཟུམ་མའི་ཡོངས་འབྲེལ་གྱི་རིམ་ལུགས་ཚུ་ཤེས་རིག་གི་ལམ་ལུགས་ནང་ཕན་སྦོམ་སྦེ་ར་ཐོགས་ནི་ཨིན་རུང་དེ་ཚུ་དྲན་པ་བསྟེན་ཏེ་འགན་ཁུར་ཅན་ཅིག་སྦེ་ལག་ལེན་འཐབ་དགོཔ་ཁག་ཆེ་བས་ཟེར་གསུངས་ཡི། ChatGPT has liberated our children in understanding. ཅེཊ་ཇི་པི་ཊི་གིས་ང་བཅས་ཀྱི་ཨ་ལོ་ཚུ་གི་རྒྱུད་ལུ་ཧ་གོ་ནི་དང་ལྷབ་སྦྱང་ཚུ་འབད་ནི་ཕན་ཐོགས་ཏེ་ཡོད། ཨིན་རུང་གཙོ་མི་གཙོ་ལག་ལེན་འཐབ་མི་འདི་ར་ཨིན། དཔེར་ན་རིམ་ལུགས་འདི་གནོད་པའི་ལཱ་ཅིག་གི་དོན་ལུ་ལག་ལེན་འཐབ་པ་ཅིན་དེ་གི་ལམ་སྟོན་དང་གྲུབ་འབྲས་ཚུ་ཡང་ལོག་པ་ཅིག་ལས་བརྒལ་མི་བྱིན། དེ་བཟུམ་སྦེ་ལཱ་བཟངམ་ཅིག་གི་དོན་ལས་ལག་ལེན་འཐབ་པ་ཅིན་གྲུབ་འབྲས་ཡང་ལེགས་ཤོམ་སྦེ་ཐོན་འོང་། But if somebody is using for positive purpose, certainly it will give a positive result. སློབ་གྲྭའི་ཤེས་ཡོན་ལས་ཁུངས་ཀྱིས་ཨེ་ཨའི་ཟེར་བཅོས་མའི་རིག་པ་འདི་སློབ་སྟོན་དང་ལྷབ་སྦྱང་གི་གྲངས་སུ་བཙུགས་ནིའི་ལཱ་ཚུ་འབད་བའི་བསྒང་ར་ཨིན་མས། ཏེ་ལས་ཁུངས་འདི་དང་འཁྲིལ་བ་ཅིན་ཁོང་གི་ཧོངས་ལས་སློབ་དཔོན་ཚུ་ལུ་རིམ་ལུགས་འདི་ཚུ་དབྱེ་ཞིབ་དང་སློབ་སྟོན་གྱི་གཞི་བཀོད་ཚུ་ནང་ལག་ལེན་འཐབ་དགོཔ་སྦེ་སླབ་དོ་ཟེར་ཨིན་མས། ཅེཊ་བོཊ་གི་ཐོག་ཁར་2023 ཅན་མ་དང་འཁྲིལ་བ་ཅིན་འཛམ་གླིང་ནང་མི་ཐེར་འབུམ་ཕྱེད་དང་གཉིས་དེ་ཅིག་གིས་ཅེཊ་ཇི་པི་ཊི་འདི་ལག་ལེན་འཐབ་དོ་ཡོདཔ་ཨིན་མས། ཅེཊ་ཇི་པི་ཊི་བཟུམ་མའི་བཅོས་མའི་རིག་པ་ཚུ་ཤེས་རིག་གི་ལམ་ལུགས་ནང་ཁྱད་ཆོས་གཙོ་བོ་ཅིག་ལུ་འགྱུར་དོ་ཡོདཔ་ལས་དེ་གིས་སློབ་སྟོན་དང་ལྷབ་སྦྱང་གི་གནས་སྟངས་ཚུ་ལུ་བསྒྱུར་བཅོས་འབད་ཚུགས་པའི་ནུས་པ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ཟླ་ལྔ་པའི་སྤྱི་ཚེས་28ཀྱི་ཚེ་འཛམ་གླིང་མཐའ་དབུས་མེད་པ་ཟླ་ཁྲག་འཕྲོད་བསྟེན་གྱི་ཉིནམ་སྦེ་བརྩི་སྲུང་འབད་དོ་ཡོདཔ་ད་ཉིནམ་དེ་ཡང་ཟླ་ཁྲག་འཕྲོད་བསྟེན་འདི་གཙང་སྦྲ་དང་ལྡནམ་སྦེ་འཛིན་སྐྱོང་འཐབ་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ར་བརྩི་སྲུང་འབད་དོ་ཡོདཔ་ཨིན། ཏེ་འབྲུག་ལུ་ཡང་ཉིནམ་བརྩི་སྲུང་གི་ལས་རིམ་ཅིག་སྦེ་རེཌ་ཌོཊ་བྷུ་ཊཱན་གྱིས་འབྲེལ་ཡོད་ལས་སྡེ་མ་འདྲཝ་ཚུ་དང་མཉམ་འབྲེལ་འབད་དེ་ཟླ་ཁྲག་འཕྲོད་བསྟེན་ཡར་དྲག་གཏང་ནི་དང་འཛིན་སྐྱོང་འཐབ་ནི་གི་དོན་ལས་རྒྱལ་ཁབ་ནང་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགས་པའི་གཙང་སྦྲ་དང་ལྡན་པའི་ཆབ་གསང་བརྒྱད་སྒོ་འབྱེད་འབད་ནུག། དེ་བཟུམ་སྦེ་སྤུ་ན་ཁ་ཁུ་རུ་ཐང་འབྲིང་རིམ་སློབ་གྲྭ་བར་མའི་ནང་ཡང་དུས་ཅི་ཟླ་ཁྲག་འཕྲོད་བསྟེན་གྱི་ཉིནམ་དང་འབྲེལ་དབང་པོ་སྐྱོན་ཅན་དང་མཐུན་པའི་ཆབ་གསང་ཅིག་ཡང་སྒོ་འབྱེད་འབད་དེ་འདུག། རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་བརྒྱད་ནང་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ཡང་ལག་ལེན་འཐབ་ཚུགསཔ་སྦེ་རྐྱབ་སྟེ་ཡོད་མི་ཚུ་གི་གྲས་ལས་གཅིག་ཁུ་རུ་ཐང་འབྲིང་རིམ་སློབ་གྲྭ་བར་མ་དེ་ཨིན་མས། ཏེ་ཆབ་གསང་དེ་ཡང་བུཚ་དང་བུམོ་ཚུ་གི་དོན་ལས་སོ་སོ་སྦེ་ར་ཡོདཔ་མ་ཚད་དེ་ནང་གཙང་རས་བཀོ་ནི་དང་གཙང་རས་བཞག་སའི་སྒྲོམ་དེ་ལས་གླང་ལེབ་ཚུ་ཡོད་པའི་ཁར་མི་ལམ་དེ་ཡང་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་37ཡོད་ས་ལས་སློབ་གྲྭ་བདུན་ནང་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགསཔ་སྦེ་རྐྱབ་ནི་ནང་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་ནུག། དེ་ཡང་ཆབ་གསང་རེ་རྐྱབ་པའི་སྐབས་དངུལ་ཀྲམ་ས་ཡ་ཕྱེད་དང་གསུམ་དེ་རེ་གནས་ཡོདཔ་ཨིན་མས། ཏེ་དུས་སྟོན་དེ་ནང་རེཌ་ཌོཊ་བྷུ་ཊཱན་གྱིས་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ལུ་ཟླ་ཁྲག་འཕྲོད་བསྟེན་གྱི་ཅ་ཆས་ཚུ་བྱིན་ཡོདཔ་མ་ཚད་ཁུ་རུ་ཐང་འབྲིང་རིམ་སློབ་གྲྭ་བར་མའི་ཆབ་གསང་དེ་རྒྱལ་ཁབ་ནང་ཟླ་ཁྲག་འཕྲོད་བསྟེན་དང་མཐུན་པའི་ཆབ་གསང་འགོ་དང་པ་ཨིནམ་སྦེ་གསལ་བསྒྲགས་འབད་ནུག། ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཆབ་གསང་ཨ་ནི་མ་རྐྱབ་ད་ལུ་ང་བཅས་ཀྱིས་ཡང་ག་ར་གི་དོན་ལུ་ཆབ་གསང་ནང་ལུ་འབདཝ་ད་ལུ་ང་བཅས་སྟབས་མ་བདེཝ་གནམ་མེད་ས་མེད་ཡོད་ལགས། ད་ང་བཅས་ཆབ་གསང་གསརཔ་ཐོབ་ཨ་ནི་འབདཝ་གནམ་མེད་ས་མེད་སེམས་དགའ་ཡི་ལགས། ད་ང་བཅས་ར་ངོ་མ་ཚ་བར་སྦེ་ང་བཅས་ར་དབང་པོ་སྐྱོན་ཅན་ཚུ་གཅིག་གྱུར་ཆ་ར་འབད་ནི་གི། ད་རུང་ཚུ་གིས་སླབ་ནི་ལགས། ཁམས་པ་ཁྱེད་ནཱ་མ་ཤོར། ང་བཅས་མེན་སི་ཊུ་རེ་ཤཱན་འོངམ་ད་ལུ་དུམ་ནང་མེད། ཁྱེད་མི་ཨ་ནི་རོགས་ཆེ་ཤོས་ད་ལུ་དུམ་ནང་མེད་མེན་ལགས། ཨ་ནི་བཟུམ་སྦེ་ནམ་མེད་ཁྱེད་ངེའི་རྩ་བར་མ་ཤོར་ཟེར་སླབ་ནི་ལགས། ད་རོགས་ད་འོངམ་ད་ལུ་ཆ་རོགས་འབད་དགོ། དཔེ་རང་ལུ་ཡོད་མི་དཔེ་དེ་རོགས་ལུ་བྱིན། རང་འོངམ་ད་ཡང་རོགས་ཀྱིས་ཆ་རོགས་འབད། ང་བཅས་ཀྱིས་རོགས་ལུ་འོངམ་ད་ཡང་ཆ་རོགས་འབད་བ་ཅིན་ཏེ་ཨ་ནི་འབད་བ་ཅིན་འཆམ་ནི་མས་ལགས། ད་དར་ཆ་འོང་མི་གི་སྐབས་ལུ་ཏེ་དེ་བཟུམ་མའི་གི་རོགས་དབང་པོ་ལུ་སྐྱོན་ཞུགས་ཏེ་གི་ཡོད་མི་འདི་ཚུ་ལུ་ང་བཅས་ཀྱིས་དམའ་ཕབ་རྐྱབ་ནི་མེན་པར་ཞིན་ན་ཏེ་ཧེ་མ་ལས་ར་ཁོང་ར་གིས་འབད་མ་ཚུགས་པར་ཁོང་ར་གི་སེམས་ཀྱིས་བདའ་མ་བཟུང་པར་སྡོད་པའི་གི་སྐབས་ལུ་ཏེ་ང་བཅས་ཀྱིས་རྒྱབ་སྐྱོར་འདི་ག་དེ་དྲག་དྲག་ཕོ་སྐྱེས་ཟེར་མི་ཨམ་སྲུ་ཟེར་མི་ག་ར་གིས་རྒྱབ་སྐྱོར་འདི་ལེགས་ཤོམ་སྦེ་ར་ཕུལ་དགོཔ་ཅིག་འདུག་ཟེར་མནོཝ་མས་ལགས། ཏེ་བསོད་ནམས་བཟང་མོ་འདི་དབང་པོ་ལུ་ཐོ་ཕོག་ཡོད་མི་མོ་རའི་ནུམོ་འདི་བདག་འཛིན་འཐབ་མི་ཅིག་ཨིནམ་ད་མོ་གིས་སླབ་མིའི་ནང་མི་སྡེའི་ཁ་ཐུག་ལས་དྭ་ཕྲུག་འཕྲོད་བསྟེན་ལུ་ཞེན་དོ་མ་བལྟ་བར་རྒྱབ་སྐྱོར་འབད་དགོཔ་འདུག་ཟེར་བཤད་ཅི། དྭ་ཕྲུག་འདི་ནམ་འོང་ན་ར་མི་ཤེས་སྨོ་ལགས། ཨ་ནི་འོང་པའི་སྐབས་སུ་ད་ཁོ་གི་གོ་ལ་ནང་སྡོད་ནི་འདུག་ལགས། འདི་ཚུ་དབང་པོ་སྐྱོན་ཅན་ཡོད་མི་ཚུ་གིས་སྐྱོན་ཤེས་རྐྱབ་ག། ད་ལམ་ཁ་ལས་ཕར་འགྱོཝ་ད་ཆ་རོགས་འབད་མི་གིས་ཚང་མ་ད་ཁོ་ལུ་སྐྱོན་ཤེས་རྐྱབ། ཨ་ནི་འབད་བའི་སྒང་ལས་ཏེ་དབང་པོ་སྐྱོན་ཅན་ཐོབ་པ་མི་འདི་ཚུ་གིས་ལོག་ཤུལ་ལས་ད་ཁོང་དྭ་ཕྲུག་ཐོབ་འོང་པའི་དུས་ཚོད་ཁར་ཁོང་གི་སློབ་གྲྭ་ནང་འགྱོ་མི་བཏུབ་པས་ཟེར་ཞུ་ནི་ཨིན་ལགས། ད་ཧེ་མ་འབདཝ་ད་ཏེ་ཨ་ཙི་རེ་ང་བཅས་ལས་ཏེ་ཐ་ན་ཏེ་ཨ་ལུ་ཚུ་གིས་འབད་དེ་འབད་ཞུ་རུང་ཧ་མ་གོ། བུཚ་ཅིག་གིས་གཙོ་ར་ད་ཧ་མ་གོ་འབད་ནི་གི་སྤྱན་རས་ད་ཨ་ནི་བཟུམ་སྦེ་འབད་འབད་གི་ང་བཅས་ལུ་ཨ་ནི་བཟུམ་སྦེ་མ་པ་ད་རེ་རེ་བཞིན་དུ་འདི་ང་བཅས་ལུ་འདི་མ་ཧེ། ཏེ་ཨིན་ནི་འབད་ཞུ་རུང་ད་འདི་ང་བཅས་ལུ་ད་ཧ་ཡང་གོ་སྦེ་ད་ཐ་ན་རྒྱང་བསྒྲགས་ཁྲི་ཁང་ལུ་ཏེ་ང་བཅས་ལུ་མ་འདྲཝ་ཚུ་གིས་ཏེ་ང་བཅས་ར་གིས་རབ་རུབ་སྦེ་ད་ཕར་ཏེ་ད་སྤེལ་ཕུལ་ནི་འདི་གིས་ད་ཨ་ལུ་ཚུ་ཡང་ཤེས་པས། ཐ་ན་ཏེ་ཕམ་ཚུ་ཡང་ཤེས་པས། སློབ་དཔོན་ཚུ་གིས་འབད་ཞུ་རུང་ཁོང་ཧིང་སངས་ས་ཤེས་པས་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་བཀོད་མིའི་ནང་གྲོང་གསེབ་ནང་སྡོད་མི་དབང་པོ་ལུ་ཐོ་ཕོག་མི་ཨམ་སྲུ་དང་བུམོ་ཚུ་ལུ་གཙང་སྦྲ་གི་མཐུན་རྐྱེན་ཚུ་བརྩིས་ཏེ་ཆུ་དང་ཆབ་གསང་མེད་མི་འདི་ཚ་གྱང་ཆེ་བའི་གནད་དོན་སྦོམ་ཤོས་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་རེཌ་ཌོཊ་བྷུ་ཊཱན་གྱི་སྐྱབས་འཛིན་ཨིན་མི་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་གསུངས་མིའི་ནང་སློབ་གྲྭ་དང་དགེ་འདུན་སློབ་གྲྭ་ཚུ་ནང་ལས་ཕར་གཙང་སྦྲ་འཕྲོད་བསྟེན་གྱི་ཐད་ཁར་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད་རུང་ད་ལས་ཕར་མཐུན་རྐྱེན་དེ་ཚུ་དབང་པོ་ལུ་ཐོ་ཕོག་མི་ཨམ་སྲུ་དང་བུམོ་ཚུ་གི་དོན་ལས་ཡང་གཙོ་རིམ་སྒྲིག་དགོཔ་ཁག་ཆེ་ཟེར་ཨིན་མས། ཏེ་རེཌ་ཌོཊ་བྷུ་ཊཱན་ཟེར་མི་ལས་རིམ་དེ་ཡང་སྤྱི་ལོ་2014ལུ་འགོ་བཙུགས་ཡོདཔ་ད་དེ་ཡང་རྒྱལ་ཁབ་ནང་གི་ཨམ་སྲུ་དང་བུམོ་ཚུ་ལུ་དྭ་ཕྲུག་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་སེལ་ནི་དང་དྭ་ཕྲུག་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སེམས་ཁམས་མཁས་མཆོག་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་སེམས་ཁམས་མཁས་མཆོག་གསུམ་ལས་བརྒལ་མེདཔ་ད་ཁོང་གསུམ་ཆ་ར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཕྱག་ཞུ་དོ་ཡོདཔ་ཨིན་མས། དེ་གིས་སྦེ་གཞན་མི་རྫོང་ཁག་ཚུ་ནང་གི་མི་སེར་ཚུ་སེམས་ཁམས་མཁས་མཆོག་གི་ཞབས་ཏོག་ཚུ་ལེན་པར་ལཱ་ཁག་སྦེ་ཐིམ་ཕུག་ལུ་འོང་དགོ་དོ་ཡོདཔ་ལས་སྟབས་མ་བདེཝ་ཐོནམ་མས་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ན་ཧིང་གི་ལོ་རྐྱངམ་ཅིག་ནང་ར་སེམས་སྡུག་ལས་འགོ་བཙུགས་ཏེ་སེམས་ཁམས་དང་འབྲེལ་བའི་ནད་གཞི་ཐོབ་མི་3000ལྷགཔ་ཅིག་ཞབས་ཏོག་ཚུ་ལེན་པར་འོང་ནུག། ཏེ་སྨན་ཁང་དེ་ནང་སེམས་ཁམས་མཁས་མཆོག་སྦེ་ཕྱག་ཞུ་མི་ཅིག་ཨིན་མི་ཌམ་བར་ཀུ་མར་ནི་རོ་ལ་གིས་སླབ་མིའི་ནང་གནད་དོན་འདི་ཡར་སེང་འགྱོ་སྟེ་ར་ཡོད་ཟེར་བཤད་ཅི། ད་རེས་ལུང་ཕྱོགས་སྨན་ཁང་དང་རྫོང་ཁག་གི་སྨན་ཁང་ཚུ་ནང་སེམས་ཁམས་མཁས་མཆོག་ཚུ་མེད་མི་ལུ་བརྟེན་རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་ཚུ་གིས་ཉིནམ་གཅིག་ནང་ནདཔ་30ལྷགཔ་རེ་བལྟ་དགོཔ་ཐོན་ཏེ་འདུག། དེ་གིས་སྦེ་གསོ་བའི་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་བྱིན་ནི་ནང་ཐོ་ཕོག་སྟེ་ཡོདཔ་ཨིན་མས། ཏེ་སེམས་ཁམས་མཁས་མཆོག་ཚུ་དང་འཁྲིལཝ་ད་ད་རེས་གཞན་མི་རྫོང་ཁག་ཚུ་ལུ་གསོ་བའི་ཞབས་ཏོག་མང་ཤོས་ཅིག་ར་བརྒྱུད་འཕྲིན་བརྒྱུད་དེ་སྦེ་བྱིན་དོ་ཟེར་བཤད་ཅི། We get all the patients from periphery, from ནཱ་ལུ་ནདཔ་ཚུ་ཤིང་མཁར་ལའུ་རི་ལས་ཡང་ལྷོད་ནི་འདུག། ཏེ་ནདཔ་ལེ་ཤ་སྦེ་འོང་བའི་སྒང་ལས་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་བྱིན་ནི་ནང་ཐོ་ཕོགཔ་མས། མ་གཞི་སེམས་ཁམས་མཁས་མཆོག་ཚུ་གིས་ཉིནམ་གཅིག་ནང་ནདཔ་མཐོ་ཤོས་ར་10དེ་ཅིག་བལྟ་དགོཔ་ཨིན། ཏེ་ལོ་དག་པ་ཅིག་གི་ཧེ་མ་ཚད་རྩིས་བཏོན་མི་དང་འཁྲིལ་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་རྐྱངམ་གཅིག་ནང་ར་སེམས་ཁམས་མཁས་མཆོག་ལྔ་དང་བདུན་གྱི་བར་ན་དང་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་ཉུང་ཤོས་ར་གསུམ་དེ་ཅིག་དགོཔ་ཨིན། Every regional referral hospital should have minimum of three psychiatrists. ཏེ་ནདཔ་དང་ནད་གཡོགཔ་ཚུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འོང་དགོཔ་ཐོན་པའི་སྒང་ལས་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ཨིན་མས། अब मेरो नानी ངེའི་ཨ་ལུ་འདི་ན་འདི་ལོ་གསུམ་ལང་དོ། ང་གིས་ངེའི་ཨ་ལུ་འདི་དགེ་ལེགས་ཕུག་སྨན་ཁང་ནང་བསྐྱལ་ཡོད་རུང་སྨན་ཁང་འདི་ནང་སེམས་ཁམས་མཁས་མཆོག་ཅིག་མེདཔ་ལས་གསོ་བའི་ལཱ་འབད་མི་ཚུ་གིས་ཐིམ་ཕུག་ལུ་འབག་ཟེར་སླབ་སྟེ། ཨིན་རུང་ཏི་རུ་ལངམ་སྦེ་མེདཔ་ལས་ཐིམ་ཕུག་ལུ་འབག་མ་ཚུགས། ཏེ་ཨ་ལུ་འདི་སྨན་བཅོས་འབད་ནི་གི་དོན་ལུ་ནོར་ཚུ་བཙོང་དགོཔ་ཐོན་ཡི། ཏེ་དགེ་ལེགས་ཕུག་ལུ་སེམས་ཁམས་མཁས་མཆོག་ཅིག་ཡོད་པ་ཅིན་འགྲོ་སོང་གི་ཐད་ཁར་ཁེ་ཕན་སྦོམ་སྦེ་ར་བྱུང་བྱུངམ་འོང་། थिम्पू आउन त निकै हामी खर्च हुने रहेछ। म चाहिँ साम्चीबाट हो। ནཱ་ལུ་སེམས་ཁམས་ཀྱི་ཞབས་ཏོག་ལེན་པར་བསམ་རྩེ་ལས་འོང་ཡི། ཏེ་ས་ཐག་རིང་ས་ལས་འགོ་དང་པ་ཐོན་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། ཏེ་ལམ་ཐག་རིང་བའི་སྟབས་ཀྱིས་ནཱ་ལུ་ཞབས་ཏོག་ཚུ་ལེན་པར་གཞན་མི་ཚུ་ཡང་འོང་མ་ཚུགས་ཚུགསཔ་འོང་། དེ་གིས་སྦེ་ང་བཅས་ཀྱི་རྫོང་ཁག་ནང་སེམས་ཁམས་མཁས་མཆོག་ཅིག་ཡོད་པ་ཅིན་ཕན་ཐོགས་ནི་མས། ठुलो डाक्टर दियो भने राम्रो हुन्छ होला। ཏེ་གཙོ་བསྟེན་སྨན་ཁང་གི་ཐོ་བཀོད་དང་འཁྲིལཝ་ད་ན་ཧིང་སེམས་ཁམས་འཕྲོད་བསྟེན་གྱི་གནད་དོན་མཐོ་ཤོས་ར་ཆང་དང་སྨྱོ་རྫས་ཚུ་སྤྱོད་མི་ལུ་བརྟེན་སེམས་ཁམས་ལུ་སྟབས་མ་བདེཝ་ཐོན་མི་དང་དེ་གི་འོག་ལས་ར་སེམས་སྡུག་དང་ཚ་གྱང་ཕོག་མི་ཚུ་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ལོ་ལྟར་གསོ་བའི་སྙན་ཞུ་དང་འཁྲིལ་རུང་ཡང་ཧེ་མའི་ལོ་ལྔ་གི་ནང་འཁོད་སེམས་ཁམས་ཀྱི་ནད་གཞི་ཐོབ་མི་འདི་ཡར་སེང་འགྱོ་སྟེ་ར་ཡོད་ཟེར་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཡོངས་གཙོ་བསྟེན་སྨན་ཁང་ནང་མགྱོགས་པ་ར་སེམས་ཁམས་མཁས་མཆོག་ཅིག་ལྷོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱ་གར་རཱ་ཇ་སི་ཐཱན་མངའ་སྡེ་གི་ཁྲོམ་ཚོགས་ཇའི་པུར་ལུ་སྦེ་འགོ་འདྲེན་འཐབ་མི་ཨིན་ཌི་ཡན་ཀ་ར་ཊེ་གི་འགྲན་བསྡུར་ནང་འབྲུག་རྒྱལ་ཁབ་ཀྱི་ཨང་གསུམ་པ་ཐོན་ནུག། ཏེ་བདུན་ཕྲག་ཉལ་ཚོའི་སྐབས་འགོ་འདྲེན་འཐབ་མི་འགྲན་བསྡུར་དེ་ནང་འབྲུག་པའི་ཀ་ར་ཊེ་རྐྱབ་མི་དགུ་གི་གྲལ་ཁར་གཏོགས་ས་ལས་ལུས་རྩལཔ་བདུན་གྱིས་རྟགས་མ་ཚུ་ཐོབ་ཡོདཔ་ཨིན་མས། སྐྱེས་ལོ་22ལང་མི་ཁྲིམས་སྲུང་འགག་པ་ཅིག་ཨིན་མི་པ་སངས་སྟོབས་རྒྱས་ཀྱིས་ལྗིད་ཚད་ཀེ་ཇི་81ཡན་ཆད་ཀྱི་དབྱེ་ཁག་ནང་ལས་གསེར་གྱི་རྟགས་མ་ཐོབ་ནུག། རྒྱལ་གཞུང་བསྟན་སྲུང་དམག་སྡེ་ནང་ཕྱག་ཞུ་མི་སྐྱེས་ལོ་25ལང་མི་པདྨ་རྡོ་རྗེ་གིས་ལྗིད་ཚད་ཀེ་ཇི་60མན་ཆད་ཀྱི་དབྱེ་ཁག་ནང་ལས་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། དེ་བཟུམ་སྦེ་སློབ་རིམ་12པ་མཐར་འཁྱོལ་མི་སྐྱེས་ལོ་20ལང་མི་བདེ་སྐྱིད་ལྷ་འཛོམས་ཀྱིས་ལྗིད་ཚད་ཀེ་ཇི་60མན་ཆད་དང་སྐྱེས་ལོ་18ལང་མི་བསོད་ནམས་སངས་རྒྱས་ཆོས་སྒྲོན་གྱིས་ལྗིད་ཚད་ཀེ་ཇི་55མན་ཆད་ཀྱི་དབྱེ་ཁག་ནང་ལས་དངུལ་གྱི་རྟགས་མ་རེ་ཐོབ་ནུག། ཁྲིམས་སྲུང་འགག་པ་ཅིག་ཨིན་མི་སྐྱེས་ལོ་25ལང་མི་པ་སངས་དབང་ཕྱུག་གིས་ལྗིད་ཚད་ཀེ་ཇི་81མན་ཆད་ཀྱི་དབྱེ་ཁག་དང་བསྟན་སྲུང་དམག་མི་ཅིག་ཨིན་མི་སྐྱེས་ལོ་22ལང་མི་རིན་ཆེན་རྒྱ་མཚོ་གིས་ལྗིད་ཚད་ཀེ་ཇི་60མན་ཆད་ཀྱི་དབྱེ་ཁག་ནང་ལས་ལི་གི་རྟགས་མ་རེ་ཐོབ་ཡོདཔ་ཨིན་མས། དེ་ལས་སློབ་རིམ་12པ་མཐར་འཁྱོལ་མི་སྐྱེས་ལོ་21ལང་མི་ཀརྨ་རྟ་མགྲིན་དཔལམོ་གིས་ལྗིད་ཚད་ཀེ་ཇི་60མན་ཆད་ཀྱི་དབྱེ་ཁག་ནང་ལས་ལི་གི་རྟགས་མ་ཐོབ་ནུག། ཏེ་ལོ་ལྟར་གྱི་འགྲན་བསྡུར་འདི་ནང་འབྲུག་དང་རྒྱ་གར་དེ་ལས་བེང་ལ་དེཤ་དང་བལ་པོ་དེ་བཟུམ་སྦེ་མ་ལེ་ཤི་ཡ་རྒྱལ་ཁབ་ཚུ་ནང་ལས་ལུས་རྩལཔ་150གི་གྲལ་ཁར་གཏོགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡིག་འབྲི་མཁོ་ཆས་དང་བརྡ་དོན་འཕྲུལ་རིག་མཁོ་ཆས་གསར་ཆས་དང་གློག་དང་འབྲེལ་བའི་མཁོ་ཆས་དེ་ལས་སློབ་ཕྲུག་ཚུ་གི་དོན་ལུ་བཟའ་ཆས་དང་ཤ་དེ་ལས་ཚོད་བསྲེ་གི་རིགས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་8272263ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའེ། ཉེས་ཆད་བཅད་ད་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཧོབ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. ཨེ་ཨེསི་བྷུ་ཊཱན་ཊེ་ཝལ་གྱི་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་7པའི་སྤྱི་ཚེས་1ལས་ཉིན་གྲངས་21གི་རིང་ལུ་ཐོ་ཡི་དངུལ་ཀྲམ་190,000སྦེ་ལྷ་ས་པོ་ཏོ་ལ་དང་ལྷ་ས་ཇོ་བོ་ནོར་བུ་གླིང་ག་དགའ་ལྡན་དང་སེ་ར་བྲག་ཡེར་པ་བསམ་ཡས་མཆིམས་ཕུ་གནས་གཞིས་ཀ་རྩེ་བྱང་རྩེ་རྩེད་ཐང་རྗེ་བཙུན་མི་ལ་རས་པའི་གནས་དང་གཞན་མི་གནས་ཁྱད་པར་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་གནམ་གྲུའི་ཤོག་འཛིན་བི་ཟ་གི་འཐུས་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17118111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་བཀྲམ་སྤེལ་བ་ཚུ་གིས་རྩིས་ལོ་2023དང་24ལོའི་དོན་ལུ་སྦྱོང་བརྡར་གྱི་ཅ་ཆས་དང་ལག་ཆས་བཀྲམ་སྤེལ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikhuruthang.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་5གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་584514དང་584124ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། ཨོཾ་སྭསྟི། སྒྱུ་ལུས་ཟིན་གྱི་འདི་ལུ་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། ས་གསུམ་རྡོ་རྗེའི་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་གིས་ད་རིས་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་གཟའ་སྤེནམ་གི་ཚེ་རྒྱ་གར་ཨོ་ཌི་ཤ་ལུ་རེ་ལི་ཐུག་རྐྱེན་བྱུང་མི་ནང་ཚེ་འདས་སོང་མི་ཚུ་དང་ནདཔ་བསྟེན་ཏེ་ཡོད་མི་ཚུ་གི་དོན་ལུ་དཀར་མེ་དང་སྨོན་ལམ་ཚུ་ཕུལ་གནང་ཡི། སྐྱབས་རྗེ་རིན་པོ་ཆེ་གིས་ད་རིས་མཁན་པོ་དཀར་མོ་དབང་ཕྱུག་འདི་དབང་འདུས་ཕོ་བྲང་ཕ་ཡུལ་བསམ་གཏན་ཆོས་གླིང་དགོན་པའི་བླམ་གསརཔ་སྦེ་བསྐོ་བཞག་གནང་ཡི། ད་གནས་ཚུལ་ཁ་གསལ། གཟའ་སྤེནམ་གི་ཚེ་རྒྱ་གར་ཨོ་ཌི་ཤ་ལུ་རེ་ལི་ཐུག་རྐྱེན་བྱུང་མི་ནང་ཚེ་འདས་སོང་མི་ཚུ་དང་ནདཔ་བསྟེན་ཏེ་ཡོད་མི་ཚུ་གི་དོན་ལུ་ད་རིས་དྲོ་པ་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་སྨོན་ལམ་ཚུ་གནང་སྟེ་ཡོདཔ་ཨིན། སྨོན་ལམ་གནང་ས་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་བྱོན་ཏེ་དཀར་མེ་སྟོང་མཆོད་ཕུལ་གནང་ཡི། ཏེ་དེ་ཁར་ལུ་བློན་ཆེན་དང་གཞུང་གི་ཆེ་མཐོའི་དཔོན་ཁག་ཚུ་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་དང་ཨིམ་ཊཱཊ་དང་ཌན་ཊཱཀ་གི་ལས་འགུལ་ཚུ་ལས་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ཏེ་ཡོདཔ་ཨིན། ཏེ་རེ་ལི་ཐུག་རྐྱེན་བྱུང་མི་ནང་ལུ་མི་280ལྷགཔ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་གཞན་མི་སྟོང་ཕྲག་ལས་བཅད་དེ་ནདཔ་བསྟེན་དོ་ཡོདཔ་ཨིན་མས། རྐྱེན་ངན་འདི་བྱུང་བའི་གི་ཤུལ་ལུ་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་གིས་རྒྱ་གར་གཞུང་དང་མི་སེར་ཚུ་ལུ་མྱ་ངན་གྱི་སེམས་གསོ་ཚུ་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་མཁན་པོ་ཀརྨ་དབང་ཕྱུག་འདི་དབང་འདུས་ཕོ་བྲང་ཕ་ཡུལ་བསམ་གཏན་ཆོས་གླིང་དགོན་པའི་གི་བླམ་གསརཔ་སྦེ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ཡི། ཏེ་དབང་འདུས་ཕོ་བྲང་ཕ་ཡུལ་རྒེད་འོག་ལས་སྐྱེས་ལོ་44ལང་མི་མཁན་པོ་ཀརྨ་དབང་ཕྱུག་གིས་སྐྱེས་ལོ་11ལས་ར་སྤུངས་ཐིམ་གྲྭ་ཚང་ནང་ལུ་འཛུལ་ཏེ་ཤེས་ཡོན་སྦྱང་བརྩོན་ཚུ་ཡང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལས་སྦེ་འགོ་བཙུགས་ནུག། ཏེ་ཁོ་གི་ཤེས་ཡོན་ཚུ་ཡང་མདོ་སྡེ་བྲག་དང་ཆུང་ནས་དགོན་པ་དེ་ལས་རྒྱ་གར་མའི་སོར་ལས་འཛིན་གྲྭ་དགུ་པ་མཐར་འཁྱོལ་བའི་ཤུལ་ལུ་མཁན་པོ་གི་བདག་འགན་ཡང་ཞུ་ནུག། ཏེ་ཁོ་གིས་ལོ་དགུ་གི་རིང་ལུ་སྤ་རོ་གསང་སྔགས་ཆོས་འཁོར་ལུ་ལེགས་སྦྱར་པ་སྦེ་ཕྱག་ཞུ་ཡོདཔ་ད་ད་རེས་བླམ་སྦེ་མ་བསྐོས་པའི་ཧེ་མ་ལོ་བདུན་གྱི་རིང་ལུ་སྤ་རོ་ལ་སྟེང་དགོན་པ་ལུ་དབུ་འཛིན་སྦེ་ཕྱག་ཞུ་ནུག། ཏེ་དེ་དང་གཅིག་ཁར་སྐྱབས་རྗེ་རིན་པོ་ཆེ་གིས་ཕ་ཡུལ་བསམ་གཏན་ཆོས་གླིང་དགོན་པ་ལུ་ དགེ་འདུན་སློབ་གྲྭ་གསརཔ་བཙུགསཔ་དང་འབྲེལ་ཏེ་གིས་སྦེ་དགེ་སློང་10་ལུ་ཡང་བདག་ཚུགས་གནང་ཡི། ད་རེས་དུས་ཆེན་ལྔ་འཛོམས་དང་འབྲེལ་ཏེ་རྟ་མགོ་རྡོ་གདན་བཀྲ་ཤིས་ཐང་གཙུག་ལག་སློབ་གྲྭ་གིས་ཀུན་གསལ་ཕོ་བྲང་ལུ་སྦེ་སྟོན་པ་མདོ་སྡེ་མའི་སྐུ་མདུན་ལུ་མཆོད་པ་1000་མཆོད་ཕུལ་ཡོདཔ་ཨིན། ཏེ་ལས་རིམ་དེ་ཡང་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་དབུ་བཞུགས་གནང་ཡོདཔ་ཨིན། མེ་ཏོག་ཚུ་ལ་ལུ་ཅིག་ཕོརཔ་ནང་བཙུགས་ལ་ལུ་དམ་སྦྱིས་ནང་བཙུགས་ཞིནམ་ལས་མཆོདཔ་བཞེས་མི་ཚུ་དང་གཅིག་ཁར་སྟོན་པ་མདོ་སྡེ་མའི་སྐུ་མདུན་ལུ་ཕུལ་ཡོདཔ་ཨིན། མེ་ཏོག་ཚུ་ཡང་རྒྱ་གར་བེང་ག་ལོར་ལས་འབག་འོང་ཡོདཔ་ད་ལས་རིམ་འདི་ལུ་ཐིམ་ཕུག་གི་སྨོན་ལམ་ཆེན་མོ་ཚོགས་པ་དང་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་ནུག། རང་ཟླ་4་པའི་ཚེས་15་འདི་ང་བཅས་སྟོན་པའི་གི་དུས་ཆེན་ནང་ལས་དུས་ཆེན་ཁྱད་པར་ཅན་དུས་ཆེན་ལྔ་འཛོམས་ཟེར། ད་ཨ་ནི་ཁར་ང་བཅས་ཀྱི་གྲྭ་ཚང་ཡོད་ཚད་ཅིག་བཤད་གྲྭ་དགེ་འདུན་ཡོད་ཚད་ཅིག་ནང་ལུ་མ་གཞི་ཆོ་ག་འདི་བཏང་འོང་པ་ལགས། ཨིན་དེ་འབད་རུང་ང་བཅས་དུས་ཆེན་ལྔ་འཛོམས་ཟེར་གྱི་བརྩི་སྲུང་ཅིག་ཨ་ནི་བཟུམ་སྦེ་ཞུ་ནི་གི་ལམ་སྲོལ་ང་བཅས་ནང་ད་ལྟོ་མིན་འདུག་པ། ད་ཨ་ནི་འབད་ནི་འདི་དུས་ཆེན་ང་བཅས་ཀྱི་སངས་རྒྱས་ཀྱི་དུས་ཆེན་ལྔ་འཛོམས་ཟེར་མི་གི་འདི་གི་གཞི་བཞག་སྟེ་སྦེ་ཨ་ནི་བརྩི་སྲུང་ཅིག་ཞུ་ཚུགས་པ་ཅིན་མ་འོངས་པ་ནང་ག་ར་ལུ་ཏེ་ཕན་ཐོགས་པའི་དཔེ་བཟང་པོ་ཅིག་ཨིན་མས་ཟེར། མཆོདཔ་1000་མཆོད་ཕུལ་ས་ལུ་དད་ཅན་གྱི་མི་སེར་བརྒྱ་ལས་བཅད་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན། སྤྲོ་བ་ར་མས། དེ་ལས་ག་ཅི་ར་འབད་རུང་ཆོས་ཀྱི་སྐོར་ལས་འབད་རུང་ང་བཅས་ར་གི་ལམ་ལུགས་སྲོལ་ལས་འབད་རུང་ག་ར་ཏེ་ད་རུང་གཞན་ཁར་མནོ་བསམ་མ་ཤེས། ང་བཅས་ར་ནཱ་འདི་ཏེ་དགའ་ལྡན་ལྷ་ཡི་ཧེ་ཧེ་བཟུམ་མས་ཏེ་སྨོ་ཤིག་ལགས། དང་པ་ཅིག་ཁོང་སྐུ་བསོད་ཅན་བསོད་ནམས་ཅན། གཉིས་པ་ཅིག་ང་བཅས་ར་གི་བླམ་ཆོསཔ་གནམ་མེད་ས་མེད་ཀྱི་ཏེ་འབད་ནི་འདི་ཏེ་དགའ་ཡི་ཏེ་ལགས། ད་ལས་ཕར་ལས་རིམ་འདི་ལོ་ལྟར་བཞིན་དུ་བརྩི་སྲུང་ཞུ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་སྐྱེས་ལོ་31་ལང་མི་དོན་གྲུབ་འདི་མགར་ས་རྫོང་ཁག་ཁ་སྨད་ལུ་ན་ན་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡི། འདེམས་ངོ་དོན་གྲུབ་ཀྱིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལས་དཔལ་འབྱོར་དང་མཐའ་འཁོར་གྱི་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ཚོང་ལཱ་འབད་དེ་སྡོད་ཡོདཔ་མ་ཚད་སྤྱི་ལོ་2018་ཀྱི་བཙག་འཐུ་ནང་ལུ་ཡང་གྲལ་ཁར་གཏོགས་ནུག། འབྲུག་ཕུན་སུམ་ཚོགས་པ་གིས་ད་རེས་ཐིམ་ཕུག་ལུ་སྦེ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་འདེམས་ངོ་གསརཔ་གསུམ་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་དར་དཀར་ན་དང་བསམ་རྩེ་དེ་ལས་བཀྲ་ཤིས་སྒང་གི་འདེམས་ཁོངས་ཚུ་ནང་ལས་ཨིན་མས། ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་ལྔ་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དར་དཀར་ན་འབྲུག་རྗེས་སྒང་རྩེ་བཟའ་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་37་ལང་མི་ཕྱག་རྡོར་དབང་མོ་ཨིན་མས། མོ་གིས་རྒྱ་གར་ནོརཐ་ཨིསཊ་ཧིལ་ཡུ་ནི་ཝར་སི་ཊི་ལས་ཚོང་འབྲེལ་བདག་སྐྱོང་ནང་ལུ་མཐོ་རིམ་ཤེས་ཚད་སྦྱངས་ཡོདཔ་ཨིན་མས། སྲིད་ཚོགས་ནང་མ་འཛུལ་བའི་ཧེ་མ་མོ་གིས་སྒེར་སྡེ་ནང་ལཱ་འབད་ཡོདཔ་མ་ཚད་བརྡ་བརྒྱུདཔ་ཅིག་སྦེ་ཡང་ལཱ་འབད་ནུག། དེ་ལས་སྐྱེས་ལོ་36་ལང་མི་ཇ་གད་བ་ཧ་དུར་ག་ལེ་འདི་བསམ་རྩེ་ཨུ་རྒྱན་རྩེ་འོད་གསལ་རྩེ་འདེམས་ཁོངས་ཀྱི་འདེམས་ངོ་ཨིན་མས། ཁོ་གིས་རྒྱ་གར་གྱི་སེནཊ་ཇོ་སེཕསི་མཐོ་རིམ་སློབ་གྲྭ་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། འདེམས་ངོ་ཇ་གད་ཀྱིས་ལོ་གཉིས་ཀྱི་རིང་བཀྲ་ཤིས་ཚོང་འབྲེལ་ལས་འཛིན་གྱི་ས་སྣུམ་ལས་ཚན་ནང་འཛིན་སྐྱོང་པ་ལས་རོགསཔ་སྦེ་ཕྱག་ཞུ་ཡོདཔ་མ་ཚད་སྲིད་ཚོགས་ནང་མ་འཛུལ་བའི་ཧེ་མ་གླ་འཁོར་བཏང་སྟེ་སྡོད་ནུག། བཀྲ་ཤིས་སྒང་གི་ཝམ་རོང་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་46་ལང་མི་བསོད་ནམས་ཚེ་རིང་ཨིན་མས། ཁོ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཤེས་རིག་ནང་མཐོ་རིམ་ཤེས་ཚད་སྦྱངས་ནུག། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ངན་ལྷད་བཀག་སྡོམ་ལྷན་ཚོགས་ནང་ཞིབ་དཔྱད་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། འབྲུག་ཕུན་སུམ་ཚོགས་པ་དང་འཁྲིལ་བ་ཅིན་ཁོང་གིས་སྤྱི་ཚོགས་བཞི་པའི་བཙག་འཐུ་གི་དོན་ལུ་འདེམས་ངོ་90%་ཏན་ཏན་བཟོ་ཚར་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། འབྲུག་མཐུན་འབྲེལ་ཚོགས་པ་གིས་ད་རེས་བཀྲ་ཤིས་སྒང་ལུ་སྦེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་འདེམས་ངོ་གསརཔ་གསུམ་གསལ་བསྒྲགས་འབད་ནུག། ཏེ་འདེམས་ངོ་ཚུ་ཡང་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་གྱི་འདེམས་ཁོངས་ཚུ་ལས་ཨིན་མས། དེ་དང་གཅིག་ཁར་ཚོགས་པ་འདི་གིས་ད་ལྟོ་ཚུན་ཚོད་འདེམས་ངོ་35་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། བསམ་གྲུབ་ལྗོངས་མཁར་ལུ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ནང་ལས་འབྲུག་མཐུན་འབྲེལ་ཚོགས་པའི་འདེམས་ངོ་འདི་སྐྱེས་ལོ་49་ལང་མི་ཚེ་རིང་ནོར་བུ་ཨིན་མས། ཁོ་གིས་ཐའི་ལེནཌ་ལས་གྲོང་གསེབ་གོང་འཕེལ་ནང་ལུ་མཐོ་རིམ་གོང་མ་ཌིཔ་ལོ་མ་གི་ཤེས་ཚད་སྦྱངས་ནུག། འདེམས་ངོ་འདི་གིས་རྫོང་ཁག་ཚུ་ནང་ལས་ཕར་ལོ་19་གི་རིང་སོ་ནམ་རྒྱ་སྐྱེད་འགོ་དཔོན་སྦེ་ཕྱག་ཞུ་ཡོདཔ་མ་ཚད་དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ཡང་དོ་འགྲན་འབད་ཡོདཔ་ཨིན། དེ་ལས་སྐྱེས་ལོ་33་ལང་མི་བསོད་ནམས་ཕུན་ཚོགས་ཀྱིས་བཀྲ་ཤིས་སྒང་བར་མཚམས་གཤོང་ཕུག་འདེམས་ཁོངས་ལས་འབྲུག་མཐུན་འབྲེལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་ཤར་དཱ་ཡུ་ནི་ཝར་སི་ཊི་ལས་ཞི་བའི་བཟོ་རིག་ནང་མཐོ་རིམ་ཤེས་ཚད་སྦྱངས་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་རའི་ལྟ་བཤལ་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་ཝམ་རོང་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་འདི་སྐྱེས་ལོ་56ལང་མི་ལྷ་ཕྲུག་ཨིན་མས། ཁོ་གིས་རྒྱ་གར་གྱི་བྷ་ར་ཏི་ཡ་ཡུ་ནི་ཝར་སི་ཊི་ནང་ལས་ཚོང་འབྲེལ་བདག་སྐྱོང་ནང་མཐོ་རིམ་གོང་མའི་ཤེས་ཚད་སྦྱངས་ནུག། འདེམས་ངོ་ལྷ་ཕྲུག་གིས་ལས་སྡེ་ཁག་ཚུ་ནང་ལོ་30ལྷགཔ་ཅིག་གི་རིང་ཕྱག་ཞུ་ཡོདཔ་ད་ད་རེས་ཚོགས་པའི་འདེམས་ངོ་སྦེ་མ་ཐོན་མི་ཧེ་མ་བཀྲ་ཤིས་སྒང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ནུག། འབྲུག་མཐུན་སྒྲིལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་35གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་གིས་ད་རེས་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་གཟའ་སྤེནམ་གི་ཚེ་རྒྱ་གར་ཨོ་ཌི་ཤ་ལུ་རེལ་གྱི་ཐུག་རྐྱེན་བྱུང་མི་ནང་ཚེ་འདས་སོང་མི་ཚུ་དང་ནདཔ་བསྟེན་ཏེ་ཡོད་མི་ཚུ་གི་དོན་ལུ་དཀར་མེ་དང་སྨོན་ལམ་ཚུ་ཕུལ་གནང་ཡི། སྐྱབས་རྗེ་རིན་པོ་ཆེ་གིས་ད་རེས་མཁན་པོ་ཀརྨ་དབང་ཕྱུག་འདི་དབང་འདུས་ཕོ་བྲང་ཕངས་ཡུལ་བསམ་གཏན་ཆོས་གླིང་དགོན་པའི་བླམ་གསརཔ་སྦེ་བསྐོ་བཞག་གནང་ཡི། གནས་ཚུལ་ཚུ་ཞུ་ཚར་ཏེ་གི་སྦེ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ནངས་པ་དང་གནངས་ཚེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་གློག་སྐམ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་4པའི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་ཚེས་17གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་བཟང་མས། ཏེ་ཨིན་རུང་ལྷ་སྲུང་གསོལ་ནི་དང་མནའམ་གཏོང་ལེན་འབད་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཝའེ། ཨ་ནི་བཟུམ་ས་གོ་ཅིག་ནང་ལུ་སྦོ་བཞག་སྦེ་ཀོལ་ལས་ཐོན་ནི་མིན་འདུག་པ་ཨིན་ཏེ། ཝའེ་ནཱ་ཡེ་ནཱ་ནཱ། ག་ཧེ་མ་གུ་ཅིག་ཅིག་ག་ཁྱོད་ཅམ་ཅིག་གུ་ཅིག་གམ་ཅིག་གུ་གམ་ཅིག་གུ་པེ་ཀེཊ་གསུམ་ཡ། པེ་ཀེཊ་གཅིག་ཐོབ་ནི་ལཱ་ཁག་བཏང་མི་ཟེར་དེ་ནང་། གསུམ་གྱི་ཏི་རུ་སྤྲོད་པ་ཏེ་ཏི་རུ་ཏེ་ཏི་རུ་ཏི་རུ། ཏི་རུ་བཙུགས་ཡི་ཟེར་ང་ཅིག་ལུ་བཙུགས་ཡི། ཏིག་ཏིག་བཙུགས་ཡི། ང་ཅིག་ལུ་ཏི་རུ་ཐམ་པ་བཙུགས་ཡི། ཨིན་པས་ཨིན་པས། ཊེ་རེནསི་ཕར་འབད་བཞག་ཤིག། ཏི་རུ་འབག་གེ་ཨིན་མས་བྲོ། ག་ནི་བ་སྤུས་ཚད་ཡོད་མི་ཟས་བཅུད་ལྡན་མི་འབྲུག་ཤར་ཕྱོགས་ལྷོ་མའི་ཨ་མ་ཁ་རང་གི་གྲོ་འདི་ནཱ་བུ་ལུ་ཕུལ་དོ། ཨ་མ་ཁ་རང་སོ་ནམ་ཚོང་ལས་འདི་ཝམ་རོང་མོ་ཤི་ལུ་ཆགས་ཡོདཔ་ཨིན། དུས་ཚོད་ཀྱི་བར་ན་རྫོང་ཁག་16ལུ་བཀྲམ་སྤེལ་འབད་བའི་བསྒང་ཡོདཔ་ཨིན། ཨ་མ་ཁ་རང་། The Taste of Bhutanese. བཞེས་འདོད་ཡོད་པ་ཅིན་གཤམ་འཁོད་ལུ་བཀོད་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩི་མ་ལྷ་ཁང་དང་དགེ་འདུན་སྨན་ཁང་གི་དོན་ལུ་ནདཔ་གི་བཞེས་སྒོ་བཀྲམ་སྤེལ་དང་བཞེས་སྒོ་སྐྱེལ་འདྲེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7ལས་12ཚུན་ཉིནམ་16གི་རིང་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ད་ཉིན་གྲངས་གསུམ་གྱི་རིང་ཀཏ་མན་ཌུ་ལུ་ལྟ་སྐོར་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་ནི་དང་ལ་དྭགས་ཀྱི་གནས་སྐོར་ཨིན་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1760115དང་7760115དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་ལས་ཐིམ་ཕུག་འཇམ་རྗེ་ཚུན་གྱི་གློག་ཐག་ཀེ་བི་201འབད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6ཚུན་འཛིན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་སྤ་རོ་རྫོང་ཁག་རྡོ་དཀར་རྒེད་འོག་གི་ས་གནས་ཨི་སུ་ཁ་དེ་ལས་དགོན་གསར་ཁ་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་ཁོང་གི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་ལས་རིམ་བཟོ་མི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་10གཟའ་ཉིམ་ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོདཔ་ད་ཕྱི་སེལ་གྲུབ་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱིས་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཡིག་འབྲི་མཁོ་ཆས་དང་བརྡ་དོན་འཕྲུལ་རིག་མཁོ་ཆས་གསར་ཆས་དང་གློག་དང་འབྲེལ་བའི་མཁོ་ཆས་དེ་ལས་སློབ་ཕྲུག་ཚུ་གི་དོན་ལུ་བཟའ་ཆས་དང་ཤ་དེ་ལས་ཚོད་བསྲེ་གི་རིགས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་8272263ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའེ། ངེའི་ཅེ་ཅེ་དང་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་འཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. ཨེ་ཨེསི་བྷུ་ཊཱན་ཊེ་ཝལ་གྱི་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་7པའི་སྤྱི་ཚེས་1ལས་ཉིན་གྲངས་21གི་རིང་ལུ་ཐོ་ཡི་དངུལ་ཀྲམ་190,000སྦེ་ལྷ་ས་པོ་ཏོ་ལ་དང་ལྷ་ས་ཇོ་བོ་ནོར་བུ་གླིང་ག་དགའ་ལྡན་དང་སེ་ར་བྲག་ཡེར་པ་བསམ་ཡས་མཆིམས་ཕུ་གནས་གཞིས་ཀ་རྩེ་བྱང་རྩེ་རྩེད་ཐང་རྗེ་བཙུན་མི་ལ་རས་པའི་གནས་དང་གཞན་མི་གནས་ཁྱད་པར་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་གནམ་གྲུའི་ཤོག་འཛིན་བི་ཟ་གི་འཐུས་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་171811དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་བཀྲམ་སྤེལ་བ་ཚུ་གིས་རྩིས་ལོ་2023དང་24ལོའི་དོན་ལུ་སྦྱོང་བརྡར་གྱི་ཅ་ཆས་དང་ལག་ཆས་བཀྲམ་སྤེལ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikhuruthang.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་5གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་584514དང་584124ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམ་ཆུང་གི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་ཐེངས་གཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་ནི་འགོ་བཙུགས་ཡི་ལགས། ད་རེས་ལས་ཐ་དམ་ཚིག་གཙོ་བོ་བཏོན་ཏེ་ཤ་ཚ་ཧིང་ཚ་གི་སྒོ་ལས་ རྒྱལ་ཁབ་ལུ་ཞབས་ཏོག་ཞུ་དགོ། ཏེ་ད་ལོ་ཚད་ལས་འབད་རུང་འགན་ཁུར་ལས་འབད་རུང་ཏེ་སྙན་རྒྱབ་རེ་རེ་རེ་ཅིག་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། བཀྲ་ཤིས་བདེ་ལེགས་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་བུ་ཤུ། བཀྲ་ཤིས་བདེ་ལེགས། ང་བཅས་ཀྱི་ཏེ་ཞབས་རིན་པོ་ཆེ་གི་བཙུནམོ་འདི་ང་བཅས་ནཱ་ལས་བཞེས་ནི་འདི་གིས་ཏེ་ང་བཅས་སེམས་དགའ་ཡི་ལགས། ཐུགས་ངལ་རངས་ཡི་ལགས། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། མོ་དང་པ་ཉམ་ཆུང་ཨིན་ལགས། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད་ལགས། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། དེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས་ལགས། ང་བཅས་ར་འབྲུག་མི་ག་ར་གི་སེམས་ཁ་ལུ་རྒན་རབས་ཅན་གྱི་དུས་ཚོད་ལེ་ཤ་ཅིག་ར་དྲན་དོ་ཡོད་པའི་གི་ནང་ལས་སྤྱི་ལོ་2011འདི་ཡང་ནམ་ཡང་བརྗེད་པར་ཕངས་པའི་གི་རྒན་རབས་དང་ལྡན་པའི་དགའ་སྤྲོ་བྱུང་ཡོད་པའི་གི་དུས་ཚོད་ཁྱད་པར་ཅན་ཅིག་སྦེ་རང་གི་སེམས་ཁ་ལུ་ལྷང་ལྷང་སྦེ་དྲན་དྲན་ས་ར་ཡོདཔ་ཨིན། འབྲུག་རྒྱལ་ཁབ་འདི་སྤྱི་ལོ་2008ལུ་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་སྤྱིའི་གི་རྒྱལ་ཁབ་སྦེ་གཞི་བཙུགས་གནང་མི་འདི་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་མི་འདི་འབྲུག་མི་ཡོངས་ཀྱི་དྲིན་ཅན་གྱི་ཕམ་མ་འོངས་གཉེན་བརྩེ་ཅན་གྱི་རྒྱལཔོ་བྱང་ཆུབ་སེམས་དཔའི་གི་རྣམ་སྤྲུལ་མི་དབང་འབྲུག་རྒྱལ་བཞི་པ་མཆོག་གིས་གཞི་བཙུགས་གནང་ཡོད་པའི་ཁར་ལུ་མི་དབང་མངའ་བདག་རིན་པོ་ཆེ་མཆོག་འབྲུག་རྒྱལ་པོའི་གི་གསེར་ཁྲི་ཁར་བྱོན་ཡོད་མི་འདི་ལུ་འབྲུག་མི་ཡོངས་ཀྱི་སེམས་ཁར་ནམ་ཡང་བརྗེད་པར་ཕངས་པའི་གི་ཚོར་སྣང་བྱུང་ཡོདཔ་ལས་བརྟེན་ཏེ་ཨིན་མས། ཏེ་འབྲུག་མི་ཡོངས་ཀྱིས་ར་འབད་རུང་སྤྱི་ལོ་2008ལུ་མི་དབང་མཆོག་གསེར་ཁྲི་མངའ་གསོལ་གྱི་དུས་སྟོན་རྟེན་འབྲེལ་འདི་ཡང་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་དགའ་སྤྲོའི་ངང་ལུ་བརྩི་སྲུང་ཞུ་མི་འདི་སེམས་ལས་མ་གཡོ་ལས་ར་དོ་རུང་སྤྱི་ལོ་2011སྤྱི་ཟླ་ལྔ་པའི་གི་སྤྱི་ཚེས་20ལུ་མི་དབང་མཆོག་གིས་རྒྱལ་བཙུན་ཁབ་ཏུ་བཞེས་ནི་ཨིན་པའི་གི་གསུང་བཤད་གནང་མི་དེ་གིས་འབྲུག་མི་ཡོངས་ཀྱི་སེམས་ཁར་ཧེང་སྐལ་ར་དགའ་སྤྲོ་ཚད་མེད་ཅིག་མྱོང་ཡོདཔ་ཨིན། ང་ར་མནོ་བསམ་ཡུན་རིངམོ་སྦེ་བཏང་སྟེ་ད་ང་ར་མི་ཚེ་ལུ་སླབ་དགོ་པས་ལགས། ད་དུས་ཅི་གཉེན་རྐྱབ་ནི་སྦེ་ཐག་བཅད་ཅི་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་། ཏེ་རྗེ་བཙུན་པདྨ་ཟེར། བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། ད་མི་ལ་ལུ་ཅིག་གིས་མནོ་སྟེ་སྦེ་སྡོད་འོང་ལགས། རྒྱལ་པོའི་གི་བཙུནམོ་ཟེརཝ་ད། ད་བཙུནམོ་འདི་བྱད་ངོ་རིས་ལས་འབད་རུང་ཡོན་ཏན་ལས་འབད་རུང་འབད་བཞག་བཅའ་བཞག་བལྟ་བཞག་མཐོང་བཞག་བསམ་པ་དང་སེམས་བསྐྱེད་ག་ར་ཏེ་དྲག་པའི་ནང་ལས་དྲགཔ། མཁས་པའི་ནང་ལས་མཁསཔ། ལེགས་པའི་ནང་ལས་ལེགསཔ། ཏེ་ག་ར་ཏེ་གཞན་དང་མ་འདྲཝ་སྦེ་ཡ་མཚན་ཆེ་ཏོག་ཏོ་ཅིག་དགོ་པའི་གི་རིགས་ཅིག་སྐྱེ་འོང་། ད་ང་བཅས་ག་ར་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟ་བ་ཅིན་ད་དེ་བཟུམ་མའི་གི་ཁྱད་ཆོས་བཟངམ་ཚུ་ཤེས་རབ་ཡོན་ཏན་ཉམས་མྱོང་འདི་ལས་ཀྱིས་ར་ཐོབ་ལགས། ཁག་ཆེ་ཤོས་ཆེ་ཤོས་འདི་རང་གི་སེམས་དང་མནོ་བསམ་བཏང་ཐངས་ཨིན་པས་ལགས། བསམ་པ་བཟང་ཏོག་ཏོ་དགོ་ལགས། དེ་ནང་དེ་གཉིས་ལས་དེ་བཟུམ་མའི་འགན་ཁག་ཅིག་ཕོགཔ་ད་ལུ་རྒྱལ་ཁབ་དང་མི་སེར་ལུ་ཧིང་དྭངས་པའི་གི་ལས་ར་དམ་ཚིག་དཔང་བཙུགས་ཏེ་སྦེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་ཤེས་དགོ་ལགས། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་ཐེངས་གཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་སྟེ་འགོ་བཙུགས་ཡི་ལགས། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། ཏེ་ལེགས་དགོ་པས་ཟེར་སླབ་མི་འདི་མོ་དང་པ་ཉམ་ཆུང་ཨིན་ལགས། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད་ལགས། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་ར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། དེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས་ལགས། མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་འབྲུག་མི་ཡོངས་ལུ་མ་འོངས་རྒྱལ་གཅེས་འཛིན་པའི་གི་གདུང་རྒྱུད་སྤེལ་གནང་ཐབས་ཀྱི་དོན་ལུ་བཙུནམོ་བཞེས་གནང་ནི་གི་གསུང་བཤད་དང་། གཞན་ཡང་མི་དབང་མཆོག་གིས་ཁྲི་མངའ་གསོལ་སྐབས་ལུ་མི་མང་ལུ་གནང་མི་གསུང་བཤད་དེ་ང་བཅས་ར་ག་ར་གི་སེམས་ལས་བརྗེད་མ་ཚུགས་པའི་གི་གསུང་བཤད་ཅིག་སྦེ་ར་ལུས་ཡོདཔ་ཨིན། ང་ར་གིས་ཚེ་འདི་ཅིག་ང་རྒྱལཔོ་ཨིན་ཟེར་མནོ་བསམ་བཏང་སྟེ་སྦེ་ཉིནམ་གཅིག་ར་ལཱ་མ་བཏབ་ལས་ར་མེད་པས། ང་བཅས་མི་སེར་ཚུ་ག་ག་ར་ལུ་ཕམ་ཅིག་བཟུམ་སྦེ་བདག་འཛིན་འཐབ། སྤུན་ཆ་ཅིག་བཟུམ་སྦེ་ཕྱག་རྒྱ་བཀལ། བུ་ཅིག་བཟུམ་སྦེ་ཕྱག་ཞུ་འོང་། ད་ང་ར་ལུ་ཡང་དགོཔ་ཟེར་ག་ནི་ཡང་མེད། ང་ར་གི་ཡོད་ཚད་ཅིག་ཁྱེད་མི་སེར་ཚུ་གི་དོན་ལུ་ཨིན། ང་ར་མནོ་བསམ་ག་དེ་སྦེ་བཏང་རུང་ཁ་ག་དེ་སྦེ་སླབ་རུང་ལཱ་ག་དེ་སྦེ་འབད་རུང་ཁྱེད་ཀྱི་བུ་ཚ་དང་བུམོ་གི་དཔྱེ་སྟོན་བཏུབ་སྦེ་ལཱ་འབད་འོང་། ང་ར་རོལ་རྩེད་ཟེར་མེད། དམིགས་ཡུལ་ཟེར་མེད། ངེ་གི་འགན་ཁུར་སྦོམ་ཤོས་འདི་དུས་ནམ་ར་འབད་རུང་ཁྱེད་མི་སེར་གྱི་རེ་འདོད་དང་དམིགས་ཡུལ་ཚུ་གཙོ་བོ་བཏོན་ཏེ་སྦེ་ལེགས་ཤོམ་སྦེ་དོན་འགྲུབ་ཚུགསཔ་བཟོ་ནི་འདི་ཨིན། ང་བཅས་ར་འབྲུག་མི་ཚུ་ལས་ར་འབད་རུང་མི་དབང་མཆོག་གིས་རྒྱལ་བཙུན་བཞེས་གནང་མི་དེ་གིས་འབྲུག་རྒྱལ་ཁབ་ནང་ལུ་དབང་ཕྱུག་རྗེ་བཙུན་གྱི་གདུང་རྒྱུད་ཆུ་ལས་རིང་སྟེ་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རྒྱལ་བརྒྱུད་ཀྱི་རིང་ལུགས་ཡུན་དུ་གནས་ཚུགས་པའི་གི་རེ་བ་དང་བསམ་དོན་ཚུ་ཡང་འགྲུབ་ཚུགས་པའི་གི་བློ་སྟོབས་ཚུ་ཡང་བྱུང་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་ཡང་མི་དབང་མཆོག་གི་ཕྱག་ཞུ་སྟེ་ཤར་ཕྱོགས་རྫོང་ཁག་འདི་ཚུ་ནང་ལུ་ཆིབས་བསྒྱུར་གནང་སྟེ་སློབ་ཕྲུག་དང་སློབ་དཔོན་མཐོ་རིམ་ཤེས་ཡོན་སྦྱང་མི་དང་གཞན་ཡང་མི་སེར་ཚུ་ལུ་ཏེ་མཇལ་ཁ་གནང་བའི་གི་སྐབས་མི་དབང་རྒྱལ་བཙུན་མཆོག་སྐུ་ན་གཞོནམ་འབད་རུང་སྐུ་ཚེའི་དབང་ཐང་དང་གཟི་བརྗིད་སོགས་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་མཇལ་དོ་ཡོདཔ་ཨིན། རྒྱལ་བཙུན་ཁབ་ཏུ་བཞེས་པའི་གི་རྟེན་འབྲེལ་དེ་ཡང་སྤུངས་ཐང་བདེ་བ་ཅན་པའི་ཕོ་བྲང་ནང་ལུ་སྦེ་བརྩི་སྲུང་ཞུ་བའི་སྐབས་མི་སེར་ཚུ་གི་སེམས་ཁ་ལུ་ནམ་ཡང་བརྗེད་པར་ཕངས་པའི་གི་རྟགས་དང་རྟེན་འབྲེལ་ཕུན་སུམ་ཚོགས་པའི་གི་དགའ་ཉམས་སུ་ཤར་ཡོདཔ་ཨིན། ཏེ་རྟེན་འབྲེལ་དེ་ཡང་སྤུངས་ཐང་བདེ་བ་ཅན་པའི་ཕོ་བྲང་གི་མ་བྱོན་སྐུ་མདུན་ལས་དར་སྣ་ལྔ་ཚུ་ཞུ་ཞིནམ་ལས་ཀུན་རའི་ནང་ལུ་བྱོན་ཞིནམ་ལས་མི་དབང་རྒྱལ་བཙུན་མཆོག་གིས་འབྲུག་རྒྱལ་ཁབ་འདི་ནང་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་དབང་ཕྱུག་རྗེ་བཙུན་གྱི་གདུང་རྒྱུད་མི་ཉམས་སྤེལ་ཐབས་ཀྱི་རྟེན་འབྲེལ་ལུ་འཆི་མེད་བདུད་རྩིའི་ཞོ་གིས་བཀང་ཡོད་པའི་གི་རིན་ཆེན་གསེར་གྱི་བུམ་པ་དེ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡི། རྟེན་འབྲེལ་གྱི་ཉིནམ་དེ་ཡང་འབྲུག་མི་ཡོངས་ཀྱིས་དགའ་ཞིང་སྤྲོ་ཞིང་གི་སྒོ་ལས་སྦེ་རྒྱལ་བཙུན་རྗེ་བཙུན་པདྨ་མཆོག་འབྲུག་མི་ཡོངས་ཀྱི་དྲིན་ཅན་གྱི་མ་དང་དབྱེ་བ་མེད་པའི་རྒྱལ་བརྒྱུད་སྤེལ་བའི་གི་རྒྱལ་བཙུན་གྱི་ཁྲི་ཐོག་ཁར་ཕེབས་གནང་ཡི། དུས་ནམ་ར་འབད་རུང་དེ་བཟུམ་མའི་གི་དུས་སྟོན་ཚུ་གི་ནང་ལུ་ང་བཅས་ར་ཁ་རྗེ་དང་བསོད་ནམས་ཅན་གྱི་འབྲུག་པའི་མི་སེར་ཚུ་གྲལ་ཁར་གཏོགས་ནི་གི་གོ་སྐབས་ཚུ་གནང་དང་གནང་ཡོདཔ་བཞིན་དུ་སྦེ་དུས་སྟོན་འདི་གི་སྐབས་ལུ་ཡང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤུངས་ཐང་བདེ་བ་ཅན་པའི་ཕོ་བྲང་ནང་ལུ་འཛོམས་མི་མི་སེར་ཚུ་དང་གཅིག་ཁར་བཞུགས་གནང་སྟེ་མི་སེར་ཚུ་གིས་ཕུལ་མི་གི་དམ་ཚིག་གཙང་མའི་གི་ཁ་དར་ཚུ་བཞེས་གནང་ཡོདཔ་ཨིན། དེ་ལས་རིམ་གྱིས་སྦེ་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤུ་ན་ཁ་ལས་རྒྱལ་ས་ཐིམ་ཕུག་ལུ་བྱོན་པའི་གི་བྱོན་ལམ་བདའ་སྟེ་ཡང་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་སྟེ་བཀྲ་ཤིས་ལེགས་དར་ཚུ་བཞེས་གནང་ཡོདཔ་མ་ཚད་རྒྱལ་ཁབ་ཀྱི་ས་གནས་ཁག་ལུ་བྱོན་པའི་སྐབས་ལུ་ཡང་མི་སེར་ཚུ་ལུ་མཇལ་འཕྲད་ཚུ་གནང་ཡི། ཏེ་ང་ར་ཁ་ཐུག་ལས་ཏེ་ད་རྗེ་བཙུན་གཅིག་ཁར་གཉེན་རྐྱབ། ཏེ་ང་བཅས་ར་གཉིས་ཆ་ར་ཏེ་ལོ་གཞོནམ་ཨིན་ལགས། ཏེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་འཛམ་བུ་གླིང་གི་ནོར་བུ་ཅིག་སྦེ་ང་བཅས་ར་མི་སེར་ཚུ་ཡང་ གཞན་དང་མ་འདྲཝ་ཡོད་ལགས། ངལ་རངས་ཏོག་ཏོ་ཙང་ཙང་ཨིན་ལགས། ང་བཅས་ར་གཉིས་དམ་ཚིག་དཔང་བཙུགས་ཏེ་སྦེ་ང་བཅས་ར་རྒྱལ་ཁབ་དང་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ངལ་མ་འཚོ་བར་སྦེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཕྱིད་ཞུ་འོང་ལགས། ཏེ་དེ་གི་ཁས་བླངས་དམ་བཅའ་ཚུ་ཕུལཝ་ཨིན་ལགས། རྒྱལ་ཁབ་ནང་ལུ་དུས་སྟོན་དང་རྟེན་འབྲེལ་ལེ་ཤ་ར་བརྩི་སྲུང་ཞུ་དོ་ཡོད་དོ་བཟུམ་སྦེ་ར་རྒྱལ་བཙུན་ཁ་ཐུག་བཞེས་པའི་གི་རྟེན་འབྲེལ་དེ་ང་བཅས་ར་འབྲུག་མི་ཡོངས་ཀྱི་ཁྱིམ་གཅིག་ནང་གི་མི་བཟུམ་སྦེ་ཕུན་སུམ་ཚོགས་པའི་གི་སྒོ་ལས་བརྩི་སྲུང་ཞུ་ཡོདཔ་ཨིན། ད་འབྲུག་གི་ཡབ་རྗེ་དམ་པ་གི་འཁྲུངས་སྐར་དུས་ཆེན་ཁར་ལུ་ང་རའི་ཁ་ཐུག་ལས་ད་རེས་གོ་སྐབས་བཟུང་སྟེ་སྦེ་འབད་ཞིནམ་ད་ང་བཅས་ར་མི་སེར་ལུ་གནས་ཚུལ་ཅིག་སླབ་ནི་ཡོད། ད་ག་དེ་སྦེ་སླབ་དྲག་ག་སྨོ་ལགས། ག་ལས་མགྱོགས་སུ་ཅིག་སྦེ་ང་སླབ་ད་གེ། ཟླཝ་དང་པའི་གི་ལོ་གསར་དང་སྦྲགས་ཏེ་རྗེ་བཙུན་དང་ང་གི་བར་ན་ལུ་བུ་ཅིག་སྐྱེ་ནི་སྦེ་ཨིན་ལགས། ཏེ་ཨ་ནི་མི་སེར་ལུ་སླབ་དགོ་པས་ལགས། མ་པ་བུ་འདི་སྐྱེཝ་ད་རྒྱལ་པོའི་སྲས་འབྲུག་པའི་གདུང་ཟེར་སླབ་དོ་བཟུམ་སྦེ་ང་ར་གི་བུ་ཨིན་ཏེ་ར་འབད་རུང་ཁོ་སྐྱེས་སྒང་ལས་ང་བཅས་ར་འབྲུག་པའི་མི་སེར་གྱི་བུ་ཨིན་ལགས། ད་ཨ་ནི་ཁྱེད་ཀྱིས་སེམས་ཁར་བཞག་གནང་ལགས། ང་བཅས་ར་འབྲུག་མི་ཚུ་གངས་པ་ནང་གི་ཆུ་དང་སྤྲིན་པ་ནང་གི་ཉིམ་སོགས་ཏེ་དགའ་མཉམ་སྐྱིད་མཉམ་སྐྱོང་སྟེ་སྡོད་པའི་གི་དུས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲས་དམ་པ་འཇིགས་མེད་རྣམ་རྒྱལ་མཆོག་སྐུ་འཁྲུངས་ནི་ཡོད་པའི་གི་སྐོར་ལས་གསུང་གནངམ་ཅིག་འབྲུག་མི་ཡོངས་ཀྱི་སེམས་ཁ་ལུ་དུས་ནམ་ར་འབད་རུང་རྩ་བ་གསུམ་ལུ་ཕྱག་ཕྱིད་ཞུ་ནི་གི་བློ་སྟོབས་སྦོམ་སྦེ་ར་བྱུང་ཡོདཔ་ཨིན། ང་བཅས་ར་གི་བུ་ཏེ་འདི་ངེའི་བུ་རྐྱངམ་ཅིག་མེན་ལགས། རྗེ་བཙུན་གྱི་བུ་རྐྱངམ་ཅིག་མེན། གོང་ལས་ཞུ་དོ་བཟུམ་སྦེ་ང་བཅས་རྫོང་ཁག་20གི་མི་སེར་གྱི་བུ་ཨིན་པས་ལགས། ཏེ་ཁོ་མིང་བཏགསཔ་ད་ལུ་ཏེ་ད་རིས་མ་གཞི་ཀུན་བདེ་ལེགས་སྦེ་བཞུགས་ཏེ་ཏེ་ང་བཅས་མནོ་བསམ་ལེགས་ཤོམ་སྦེ་བཏང་། ཏེ་ད་ལས་ཕར་འགོ་བཟུང་ཁོ་གི་མིང་འདི་འཇིགས་མེད་རྣམ་རྒྱལ་དབང་ཕྱུག་ཟེར་དེ་སྦེ་བཏགས་ཡི་ལགས། ཏེ་ད་ལས་ཕར་འགོ་བཟུང་འཇིགས་མེད་རྣམ་རྒྱལ་དབང་ཕྱུག་ཏེ་ཁོ་ར་སྦོམ་ཐལ་ཏེ་སྦེ་རྒྱལ་ཁབ་ལུ་ཕྱག་ཞུཝ་ད་ལུ་ང་བཅས་ར་རྒྱལ་ཁབ་འདི་ཁོ་གི་སེམས་ཁར་འབག་སྟེ་དམ་ཚིག་དཔང་བཙུགས་ཏེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་དགོ་ལགས། མི་སེར་གྱི་མཐའ་དོན་དེ་ཆགས་སྡང་ཕྱོགས་རིས་མེད་པར་ཐུགས་མཐུན་ཁྲིམས་གཙང་གི་ཐོག་ལས་སྦེ་དམ་ཚིག་དཔང་བཙུགས་ཏེ་འཐུས་མ་ཤོར་བར་སྦེ་ང་བཅས་ར་མི་སེར་གྱི་མཐའ་དོན་ཚུ་ཁོ་གིས་བདག་འཛིན་འཐབ་དགོ་ལགས། ད་ཁོ་ར་གི་ཚེ་འདི་ནང་ལུ་ཁོ་བྱ་བ་སྤྱོད་ལམ་འདི་བདག་འཛིན་འཐབ་སྟེ་སྦེ་ལོག་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཆ་བཞག་ཚུགསཔ་དང་དཔྱེ་བལྟ་ཚུགསཔ་སྦེ་ཁོ་གིས་ཕྱག་ཕྱིད་ཞུ་དགོ་ལགས། རྒྱལ་ཁབ་འདི་ནང་མི་དབང་རིམ་བྱོན་ཚུ་གི་བཀའ་སློབ་དང་ལམ་སྟོན་ལས་བརྟེན་བྱ་བར་ཕངས་པའི་གི་དུས་ཚོད་ནམ་ར་འབད་རུང་ང་བཅས་ར་འབྲུག་མི་ཡོངས་ཀྱིས་དགའ་ན་དགའ་བའི་དགའ་རོགས་དང་སྐྱོ་ན་སྐྱོ་བའི་ཆ་རོགས་ཅིག་སྦེ་ར་ གཅིག་མཐུན་དང་གཅིག་སྒྲིལ་གྱི་ངང་ལུ་ར་གནས་ཏེ་ཡོདཔ་ཨིན། ཨ་པ། ཡ་ད་ཨ་པ་མའིཀ་འབག་ཤོག། མི་དབང་རིམ་བྱོན་ཚུ་ང་བཅས་ར་འབྲུག་མི་ཡོངས་ཀྱིས་དུས་རྟག་པ་རྒྱུན་དུ་སྐྱིད་སྡུག་ཕམ་དང་སྐྱབས་འཚོལ་སའི་རྟེན་ཅིག་ཨིནམ་ལས་མི་དབང་རིམ་བྱོན་ཚུ་དང་ལྷག་པར་མི་དབང་མངའ་བདག་རིན་པོ་ཆེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་སྐུ་རིང་ལུ་འབྲུག་པའི་མི་སེར་སྦེ་སྐྱེ་ཚུགས་མི་འདི་ལུ་ང་བཅས་ར་འབྲུག་མི་ཡོངས་ལས་དུས་ནམ་ཡང་བརྗེད་པར་ཕངས་པའི་གི་བཀའ་དྲིན་དགའ་སོ་སོ་ཕུལ་དོ་ཡོདཔ་ད་དེ་བཟུམ་སྦེ་མི་དབང་སྒེར་བཙུན་མཆོག་ཡང་ང་བཅས་ར་འབྲུག་མི་ཡོངས་ཀྱི་དྲིན་ཅན་གྱི་མ་མ་འོངས་འབྲུག་ཡུལ་འདི་ནང་གདུང་རྒྱུད་འཛིན་པའི་གི་རྒྱལ་བརྒྱུད་ཀྱི་རིང་ལུགས་སྤེལ་མི་གི་བཀའ་དྲིན་ཅན་གྱི་ཡུམ་ཅིག་ཨིནམ་ལས་བྱམས་པ་དང་བརྩེ་བའི་ཐུགས་བསྐྱེད་བཟང་པོ་བཞེས་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་ཁབ་འདི་ནང་དགའ་བའི་ཉིམ་ཤར་སྐྱིད་པའི་གླུ་ལེན་ཏེ་སྡོད་པའི་གི་དུས་ཚོད་འདི་ནང་མི་དབང་སྒེར་བཙུན་མཆོག་གིས་འབྲུག་པའི་གི་གདུང་སྲས་སྐུ་མཆེད་གཉིས་སྐུ་འཁྲུངས་གནང་ཡོདཔ་ཨིན། མི་དབང་རྒྱལ་སྲས་སྐུ་མཆེད་གཉིས་ཀྱིས་འབྲུག་ཡུལ་འདི་ནང་འཁྲུངས་གནང་མི་དེ་གིས་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་བསམ་པའི་རེ་བ་ཚུ་འགྲུབ་ཚུགས་པའི་གི་ནོར་བུ་དགེ་འདུན་དཔུང་འཇོམས་དང་འདྲ་བའི་དད་པ་དང་དག་སྣང་སྦོམ་སྐྱེ་ཚུགས་པའི་གི་བློ་སྟོབས་བྱུང་སྟེ་སྦེ་རྒྱལ་ཁབ་འདི་ནང་དུས་ནམ་ར་འབད་རུང་དགའ་སྐྱིད་ཀྱི་ཉིམ་དགུང་ལས་མ་ཡལ་བར་བསྐལ་པ་ནས་བསྐལ་པའི་གི་བར་ན་ཤར་ཏེ་བཅུག་ཟེར་བའི་གི་བཀྲ་ཤིས་སྨོན་ལམ་ཞུ་ནི། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡིག་འབྲི་མཁོ་ཆས་དང་བརྡ་དོན་འཕྲུལ་རིག་མཁོ་ཆས་གསར་ཆས་དང་གློག་དང་འབྲེལ་བའི་མཁོ་ཆས་དེ་ལས་སློབ་ཕྲུག་ཚུ་གི་དོན་ལུ་བཟའ་ཆས་དང་ཤ་དེ་ལས་ཚོད་བསྲེ་གི་རིགས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་པས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཀླད་ཀོར་8272263ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའེ། ཉེས་ཆད་བཅད་ད་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནིའི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནིའི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. AS བྷུ་ཊཱན་ཊེ་ཝལ་གྱིས་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་བདུན་པའི་སྤྱི་ཚེས་1ལས་ཉིན་གྲངས་21གི་རིང་ལུ་འཐུས་དངུལ་ཀྲམ་190,000སྦེ་ལྷ་ས་པོ་ཏོ་ལ་དང་ལྷ་ས་ཇོ་བོ་ནོར་བུ་གླིང་ག་དགའ་ལྡན་དང་སེ་ར་བྲག་ཡེར་པ་བསམ་ཡས་མཆིམས་ཕུ་གནས་གཞིས་ཀ་རྩེ་བྱང་རྩེ་རྩེད་ཐང་རྗེ་བཙུན་མི་ལ་རས་པའི་གནས་དང་གཞན་མི་གནས་ཁྱད་པར་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་གནམ་གྲུའི་ཤོག་འཛིན་བི་ཟ་གི་འཐུས་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་17181111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་བཀྲམ་སྤེལ་བ་ཚུ་གིས་རྩིས་ལོ་2023དང་24ལོའི་དོན་ལུ་སྦྱོང་བརྡར་གྱི་ཅ་ཆས་དང་ལག་ཆས་བཀྲམ་སྤེལ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikhuruthang.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་5གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་584514དང་584124ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་གིས་ད་རིས་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་གཟའ་སྤེནམ་གྱི་ཚེ་རྒྱ་གར་ཨོ་ཌི་ཤ་ལུ་ལས་ལས་ཐུགས་རྐྱེན་བྱུང་མི་ནང་ཚེ་འདས་སོང་མི་ཚུ་དང་ནདཔ་བསྟེན་ཏེ་ཡོད་མི་ཚུ་གི་དོན་ལུ་དཀར་མེ་དང་སྨོན་ལམ་ཚུ་འབུལ་གནང་ཡི། སྐྱབས་རྗེ་རིན་པོ་ཆེ་གིས་ད་རིས་མཁན་པོ་ཀརྨ་དབང་ཕྱུག་འདི་དབང་འདུས་ཕོ་བྲང་ཕ་ཡུལ་བསམ་གཏན་ཆོས་གླིང་དགོན་པའི་གི་བླམ་གསརཔ་སྦེ་བསྐོ་བཞག་གནང་ཡི། ཐིམ་ཕུག་རྒྱ་སྐོར་སོ་ནམ་ཚོང་ཁྲོམ་ཁ་ལུ་རུཕ་ཊོཔ་སོ་ལར་ཟེར་མི་ཉི་དྲོད་ལས་བརྟེན་པའི་གི་གློག་ཤུགས་བཏོན་ནི་གི་ལས་འགུལ་ཅིག་བཙུགས་ཏེ་ཡོད་མི་འདི་ད་རིས་སྒོ་འབྱེད་འབད་ཡི། ད་གནས་ཚུལ་ཁ་གསལ། གཟའ་སྤེནམ་གྱི་ཚེ་རྒྱ་གར་ཨོ་ཌི་ཤ་ལུ་རེ་ལི་ཐུགས་རྐྱེན་བྱུང་མི་གི་ནང་ལུ་ཚེ་འདས་སོང་མི་ཚུ་དང་ནདཔ་བསྟེན་ཏེ་ཡོད་མི་ཚུ་གི་དོན་ལུ་ད་རིས་དྲོ་པ་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་སྨོན་ལམ་ཚུ་གནང་སྟེ་ཡོདཔ་ཨིན། སྨོན་ལམ་གནང་ས་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་བྱོན་ཏེ་དཀར་མེ་སྟོང་མཆོད་ཕུལ་གནང་ཡི། ཏེ་དེ་ཁར་ལུ་བློན་ཆེན་དང་གཞུང་གི་ཆེ་མཐོའི་དཔོན་ཁག་ཚུ་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་དང་ཨིམ་ཊེཀ་དང་ཌན་ཊེཀ་གི་ལས་འགུལ་ཚུ་ལས་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ཏེ་ཡོདཔ་ཨིན། ཏེ་རེ་ལི་ཐུགས་རྐྱེན་བྱུང་མི་ནང་ལུ་མི་280ལྷགཔ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་གཞན་མི་སྟོང་ཕྲག་ལས་བཅད་དེ་ནདཔ་བསྟེན་དོཔ་ཨིན་མས། རྐྱེན་ངན་འདི་བྱུང་བའི་གི་ཤུལ་ལུ་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་གིས་རྒྱ་གར་གཞུང་དང་མི་སེར་ཚུ་ལུ་མྱ་ངན་གྱི་སེམས་གསོ་ཚུ་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་མཁན་པོ་ཀརྨ་དབང་ཕྱུག་འདི་དབང་འདུས་ཕོ་བྲང་ཕ་ཡུལ་བསམ་གཏན་ཆོས་གླིང་དགོན་པའི་གི་བླམ་གསརཔ་སྦེ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ཡི། ཏེ་དབང་འདུས་ཕོ་བྲང་ཕ་ཡུལ་རྒེད་འོག་ལས་སྐྱེས་ལོ་44ལང་མི་མཁན་པོ་ཀརྨ་དབང་ཕྱུག་གིས་སྐྱེས་ལོ་11ལས་ར་སྤུངས་ཐིམ་གྲྭ་ཚང་ནང་ལུ་འཛུལ་ཏེ་ཤེས་ཡོན་ཚུ་སྦྱང་བརྩོན་འབད་དེ་ཡོདཔ་ད་དེ་ཡང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལས་སྦེ་འགོ་བཙུགས་ནུག། ཏེ་ཁོ་གི་ཤེས་ཡོན་ཚུ་ཡང་མདོ་སྡེ་གྲྭ་དང་ཆུང་ནས་དགོན་པ་དེ་ལས་རྒྱ་གར་མའི་སོར་ལས་འཛིན་གྲྭ་དགུ་པ་མཐར་འཁྱོལ་བའི་ཤུལ་ལུ་མཁན་པོ་གི་བདག་འགན་ཡང་ཞུ་ནུག། ཁོ་གིས་ལོ་དགུ་གི་རིང་ལུ་སྤ་རོ་གསང་ཆོས་སྐོར་ལུ་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ད་ད་རེས་བླམ་སྦེ་མ་བསྐོ་བའི་ཧེ་མ་ལོ་བདུན་གྱི་རིང་ལུ་སྤ་རོ་ལ་སྟེང་དགོན་པ་ལུ་དབུ་འཛིན་སྦེ་ཕྱག་ཞུ་ནུག། ཏེ་དེ་དང་གཅིག་ཁར་སྐྱབས་རྗེ་རིན་པོ་ཆེ་གིས་ཕ་ཡུལ་བསམ་གཏན་ཆོས་གླིང་དགོན་པ་ལུ་དགེ་འདུན་སློབ་གྲྭ་གསརཔ་བཙུགསཔ་དང་འབྲེལ་ཏེ་གིས་སྦེ་དགེ་སློང་10ལུ་ཡང་དར་ཚུ་གནང་ཡི། ད་རེས་དུས་ཆེན་ལྔ་འཛོམས་དང་འབྲེལ་ཏེ་རྟ་མགོ་རྡོར་གདན་བཀྲ་ཤིས་ཐང་གཙུག་ལག་སློབ་གྲྭ་གིས་ཀུན་གསལ་ཕོ་བྲང་ལུ་སྦེ་སྟོན་པ་རྡོར་གདན་མའི་སྐུ་མདུན་ལུ་མཆོད་པ་སྟོང་མཆོད་ཕུལ་ཡོདཔ་ཨིན། ཏེ་ལས་རིམ་འདི་ཡང་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་དབུ་བཞུགས་གནང་ཡོདཔ་ཨིན། མེ་ཏོག་ཚུ་ལ་ལུ་ཅིག་ཕོརཔ་ནང་བཙུགས་ལ་ལུ་དམ་སྦྱིས་ནང་བཙུགས་ཞིནམ་ལས་མཆོདཔ་བཞེས་མི་ཚུ་དང་གཅིག་ཁར་སྟོན་པ་རྡོར་གདན་མའི་སྐུ་མདུན་ལུ་ཕུལ་ཡོདཔ་ཨིན། མེ་ཏོག་ཚུ་ཡང་རྒྱ་གར་བེང་ག་ལོར་ལས་འབག་འོང་ཡོདཔ་ད་ལས་རིམ་འདི་ལུ་ཐིམ་ཕུག་གི་སྨོན་ལམ་ཆེན་མོ་ཚོགས་པ་དང་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་ནུག། རང་ཟླ་4པའི་ཚེས་15འདི་ང་བཅས་སྟོན་པའི་གི་དུས་ཆེན་ནང་ལས་དུས་ཆེན་ཁྱད་པར་ཅན་དུས་ཆེན་ལྔ་འཛོམས་ཟེར། ད་ཨ་ནི་ཁར་ང་བཅས་ཀྱི་གྲྭ་ཚང་ཡོད་ཚད་ཅིག་བཤད་གྲྭ་དགེ་འདུན་ཡོད་ཚད་ཅིག་ནང་ལུ་མ་གཞི་ཆོ་ག་འདི་བཏང་འོང་པ་ལགས། ཨིན་དེ་འབད་རུང་ང་བཅས་དུས་ཆེན་ལྔ་འཛོམས་ཟེར་གྱི་བརྩི་སྲུང་ཅིག་ཨ་ནི་བཟུམ་སྦེ་ཞུ་ནི་གི་ལམ་སྲོལ་ང་བཅས་ནང་ད་ལྟོ་མིན་འདུག་པ། ད་ཨ་ནི་འབད་ནི་འདི་དུས་ཆེན་ང་བཅས་ཀྱི་སངས་རྒྱས་ཀྱི་དུས་ཆེན་ལྔ་འཛོམས་ཟེར་མི་གི་འདི་གི་བརྩི་གཞི་བཞག་སྟེ་སྦེ་ཨ་ནི་བརྩི་སྲུང་ཅིག་ཞུ་ཚུགས་པ་ཅིན་མ་འོངས་པ་ནང་ག་ར་ལུ་ཏེ་ཕན་ཐོགས་པའི་དཔེ་བཟང་པོ་ཅིག་ཨིན་མས་ཟེར། མཆོདཔ་སྟོང་མཆོད་ཕུལ་ས་ལུ་དད་ཅན་གྱི་མི་སེར་བརྒྱ་ལས་བཅད་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན། སྤྲོ་བ་ར་ཨིན་མས་ཏེ་ལགས། ག་ཅི་ར་འབད་རུང་ཆོས་ཀྱི་སྐོར་ལས་འབད་རུང་ང་བཅས་ར་གི་ལམ་ལུགས་སྲོལ་ལས་འབད་རུང་ག་ར་ཏེ་ད་རོགས་གཞན་ཁར་མནོ་བསམ་བཏང་མ་ཤེས། ང་བཅས་ར་ནཱ་འདི་ཏེ་དགའ་ལྡན་ལྷ་ཡི་ཧོད་ཧོདཔ་བཟུམ་མས་ཏེ་སྨོ་ཤིག་ལགས། དང་པ་ཅིག་གོངམ་སྐུ་བསོད་ཅན་བསོད་ནམས་ཅན། གཉིས་པ་ཅིག་ང་བཅས་ར་གི་བླམ་ཆོསཔ་གནམ་མེད་ས་མེད་ཀྱི་ཏེ་འབད་ནི་འདི་ཏེ་དགའ་ཡི་ཏེ་ལགས། ད་ལས་ཕར་ལས་རིམ་འདི་ལོ་ལྟར་བཞིན་དུ་བརྩི་སྲུང་ཞུ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་སྐྱེས་ལོ་31ལང་མི་དོན་གྲུབ་དེ་མགར་ས་རྫོང་ཁག་ཁ་སྨད་ལུ་ན་ན་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡི། ཏེ་འདེམས་ངོ་དོན་གྲུབ་ཀྱིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལས་དཔལ་འབྱོར་དང་མཐའ་འཁོར་གྱི་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ཚོང་ལཱ་འབད་དེ་སྡོད་ཡོདཔ་མ་ཚད་སྤྱི་ལོ་2018ཀྱི་བཙག་འཐུ་ནང་ལུ་ཡང་གྲལ་ཁར་གཏོགས་ནུག། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་33གསལ་བསྒྲགས་འབད་ཚར་ཏེ་ཡོདཔ་ཨིན། འབྲུག་ཕུན་སུམ་ཚོགས་པ་གིས་ད་རེས་ཐིམ་ཕུག་ལུ་སྦེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་འདེམས་ངོ་གསརཔ་གསུམ་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་དར་དཀར་ན་དང་བསམ་རྩེ་དེ་ལས་བཀྲ་ཤིས་སྒང་གི་འདེམས་ཁོངས་ཚུ་ལས་ཨིན་མས། ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་ལྔ་གསལ་བསྒྲགས་འབད་དེ་ཡོདཔ་ཨིན། དར་དཀར་ན་འབྲུག་རྗེ་སྒང་རྩེ་བཟའ་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་དེ་སྐྱེས་ལོ་37ལང་མི་ཕྱག་རྡོར་དབང་མོ་ཨིན་མས། མོ་གིས་རྒྱ་གར་North East Hill University ལས་ཚོང་འབྲེལ་བདག་སྐྱོང་ནང་ལུ་མཐོ་རིམ་ཤེས་ཚད་སྦྱངས་ཡོདཔ་ཨིན་མས། སྲིད་ཚོགས་ནང་མ་འཛུལ་བའི་ཧེ་མ་མོ་གིས་སྒེར་སྡེ་ནང་ལཱ་འབད་ཡོདཔ་མ་ཚད་བརྡ་བརྒྱུདཔ་ཅིག་སྦེ་ཡང་ལཱ་འབད་ནུག། དེ་ལས་སྐྱེས་ལོ་36ལང་མི་ཇ་གད་བ་ཧ་དུར་ག་ལེ་དེ་བསམ་རྩེ་ཨུ་རྒྱན་རྩེ་འོད་གསལ་རྩེ་འདེམས་ཁོངས་ཀྱི་འདེམས་ངོ་ཨིན་མས། ཁོ་གིས་རྒྱ་གར་གྱི་སེནཊ་ཇོ་སེཕ་མཐོ་རིམ་སློབ་གྲྭ་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། འདེམས་ངོ་ཇ་གད་ཀྱིས་ལོ་གཉིས་ཀྱི་རིང་བཀྲ་ཤིས་ཚོང་འབྲེལ་ལས་འཛིན་གྱི་ས་སྣུམ་ལས་ཚན་ནང་འཛིན་སྐྱོང་པ་ལས་རོགསཔ་སྦེ་ཕྱག་ཞུ་ཡོདཔ་མ་ཚད་སྲིད་ཚོགས་ནང་མ་འཛུལ་བའི་ཧེ་མ་གླ་འཁོར་བཏང་སྟེ་སྡོད་ནུག། བཀྲ་ཤིས་སྒང་གི་ཝམ་རོང་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་དེ་སྐྱེས་ལོ་46ལང་མི་བསོད་ནམས་ཚེ་རིང་ཨིན་མས། ཁོ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཤེས་རིག་ནང་མཐོ་རིམ་ཤེས་ཚད་སྦྱངས་ནུག། ཏེ་སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ངན་ལྷད་བཀག་དམ་ལྷན་ཚོགས་ནང་ཞིབ་དཔྱད་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། འབྲུག་ཕུན་སུམ་ཚོགས་པ་དང་འཁྲིལ་བ་ཅིན་ཁོང་གིས་སྤྱི་ཚོགས་བཞི་པའི་བཙག་འཐུ་གི་དོན་ལུ་འདེམས་ངོ་90%ཏན་ཏན་བཟོ་ཚར་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། འབྲུག་མཐུན་འབྲེལ་ཚོགས་པ་གིས་ད་རེས་བཀྲ་ཤིས་སྒང་ལུ་སྦེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་འདེམས་ངོ་གསརཔ་གསུམ་གསལ་བསྒྲགས་འབད་ནུག། ཏེ་འདེམས་ངོ་ཚུ་ཡང་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་གྱི་འདེམས་ཁོངས་ཚུ་ནང་ལས་ཨིན་མས། བསམ་གྲུབ་ལྗོངས་མཁར་ལུ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ནང་ལས་འབྲུག་མཐུན་འབྲེལ་ཚོགས་པའི་འདེམས་ངོ་དེ་སྐྱེས་ལོ་49ལང་མི་ཚེ་རིང་ནོར་བུ་ཨིན་མས། ཁོ་གིས་ཐའི་ལེནཌ་ལས་གྲོང་གསེབ་གོང་འཕེལ་ནང་ལུ་མཐོ་རིམ་གོང་མ་ཌིཔ་ལོ་མ་གི་ཤེས་ཚད་སྦྱངས་ནུག། འདེམས་ངོ་དེ་གིས་རྫོང་ཁག་ཚུ་ནང་ལས་ཕར་ལོ་19གི་རིང་སོ་ནམ་རྒྱ་སྐྱེད་འགོ་དཔོན་སྦེ་ཕྱག་ཞུ་ཡོདཔ་མ་ཚད་དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ཡང་དོ་འགྲན་འབད་ཡོདཔ་ཨིན། དེ་ལས་སྐྱེས་ལོ་33ལང་མི་བསོད་ནམས་ཕུན་ཚོགས་ཀྱིས་བཀྲ་ཤིས་སྒང་བར་མཚམས་གཤོང་ཕུག་འདེམས་ཁོངས་ལས་འབྲུག་མཐུན་འབྲེལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་ཤར་དཱ་ཡུ་ནི་ཝར་སི་ཊི་ལས་ཞི་བའི་བཟོ་རིག་ནང་མཐོ་རིམ་ཤེས་ཚད་སྦྱངས་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་རའི་ལྟ་བཤལ་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་ཝམ་རོང་འདེམས་ཁོངས་ནང་ལས་འབྲུག་མཐུན་འབྲེལ་ཚོགས་པའི་འདེམས་ངོ་དེ་སྐྱེས་ལོ་56ལང་མི་ལྷ་ཕྲུག་ཨིན་མས། ཁོ་གིས་རྒྱ་གར་གྱི་བྷ་ར་ཏི་ཡ་ཡུ་ནི་ཝར་སི་ཊི་ནང་ལས་ཚོང་འབྲེལ་བདག་སྐྱོང་ནང་མཐོ་རིམ་གོང་མའི་ཤེས་ཚད་སྦྱངས་ནུག། འདེམས་ངོ་ལྷ་འབྲུག་གིས་ལས་སྡེ་ཁག་ཚུ་ནང་ལོ་30ལྷགཔ་ཅིག་གི་རིང་ཕྱག་ཞུ་ཡོདཔ་ད་ད་རེས་ཚོགས་པའི་འདེམས་ངོ་སྦེ་མ་ཐོན་མི་ཧེ་མ་བཀྲ་ཤིས་སྒང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ནུག། འབྲུག་མཐུན་སྒྲིལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་35གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ན་གཞོན་ཚོང་ལཱ་རྒྱ་སྐྱེད་ཀྱི་རྒྱབ་སྐྱོར་ལས་འགུལ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚོང་ལཱ་འབད་མི་ན་གཞོན་10གྱིས་ཁ་ཙ་ཐིམ་ཕུག་ལུ་སྦེ་ཁོང་རའི་ཚོང་ལཱ་རྒྱ་སྐྱེད་འབད་ནི་གི་དོན་ལས་མ་དངུལ་རྒྱབ་སྐྱོར་དངུལ་ཀྲམ་འབུམ་གཉིས་ལས་གསུམ་གྱི་བར་ན་ཐོབ་ནུག། ཏེ་ཁོང་ཆ་ཁྱབ་ཡང་གཟའ་ཕུརཔ་གི་ཚེ་ཚོང་ལཱ་གི་གནས་སྐབས་སེལ་ཞུ་འབད་མི་མི་ངོམ་18ཀྱི་གྲས་ལས་གདམ་ཁ་རྐྱབ་རྐྱབཔ་ཨིན་མས། ལས་འགུལ་དེ་ཡང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་བློ་ལྡན་གཞི་ཚོགས་དང་ཆ་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། ཡོངས་འབྲེལ་བརྒྱུད་དེ་སྦེ་རྩིས་ཀྱི་ཆོས་རྒྱུགས་ཅིག་འགོ་འདྲེན་འཐབ་མི་གི་ནང་ལུ་དྲག་ཤོས་ཐོན་མི་སློབ་ཕྲུག་དྲུག་ལུ་ད་རེས་ཐིམ་ཕུག་ལུ་སྦེ་མི་དབང་རྒྱལ་སྲས་ལོ་ལྟར་རྩིས་ཀྱི་གསོལ་རས་འགོ་དང་པ་དེ་བྱིན་ནུག། ཏེ་རྩིས་ཀྱི་ཆོས་རྒྱུགས་དེ་ཡང་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་དང་འབྲིང་རིམ་སློབ་གྲྭ་བར་མ་ནང་ལས་དང་འདོད་ཡོད་མི་སློབ་ཕྲུག་ཚུ་གི་ནང་འཁོད་ལུ་ན་ཧིང་སྤྱི་ཟླ་11པའི་གི་སྤྱི་ཚེས་1ལུ་འགོ་འདྲེན་འཐབ་སྟེ་ཡོདཔ་ཨིན། ཏེ་གསོལ་རས་དེ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འབྲུག་རྒྱལ་པོའི་གཙུག་སྡེ་དང་མཉམ་འབྲེལ་འབད་དེ་སྦེ་ན་ཧིང་གསལ་བསྒྲགས་འབད་དེ་ཡོདཔ་ཨིན། རྒྱལ་ཁ་ཐོབ་མི་ཚུ་ལུ་གསོལ་རས་དེ་ཡང་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཇའི་བིར་རའི་གིས་གནང་ནུག། ཏེ་སློབ་རིམ་དགུ་པ་དང་10པའི་སློབ་ཕྲུག་ཚུ་ཚུད་མི་འབྲིང་རིམ་སློབ་གྲྭ་བར་མའི་དབྱེ་ཁག་ནང་ཐིམ་ཕུག་བློ་གསལ་གླིང་འབྲིང་རིམ་སློབ་གྲྭ་བར་མའི་ནང་ལས་བི་དཱནྟ་བན་དཱ་རི་གིས་ཨང་དང་པ་ཐོན་ནུག། དེ་བཟུམ་སྦེ་སྤ་རོ་ལུ་ཡོད་མི་རྒྱལ་འཛིན་སློབ་རིག་སྤེལ་ཁང་ནང་ལས་སངས་རྒྱས་དབང་འདུས་ཀྱིས་ཨང་གཉིས་པ་དང་ཨོ་རྒྱན་སྦྱིན་པ་གིས་ཨང་གསུམ་པ་ཐོན་ཏེ་འདུག། Well, I want to take up, like, a degree in data science. ང་ར་མཐོ་རིམ་ཤེས་ཚད་སྦྱང་མི་སྐབས་གནས་སྡུད་ཚན་རིག་གི་ཆོས་ཚན་ལྷབ་ནི་སྦེ་ཡོདཔ་ལས་འདི་ནང་རྩིས་འདི་མེད་ཐབས་མེདཔ་ཅིག་ཨིན་མས། དེ་བཟུམ་སྦེ་ཀོ་ཌིང་དང་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་སྐོར་ལས་ལྷབ་ནི་སྦེ་ཡོདཔ་ལས་འདི་ནང་ཡང་རྩིས་འདི་ཁག་ཆེ་ཤོས་ཅིག་ཨིན་མས། ཏེ་མཇུག་ལས་མཇུག་སུ་འཕྲུལ་རིག་དང་སི་ཊེམ་གྱི་ཆོས་ཚན་ཚུ་མེད་ཐབས་མེདཔ་ཅིག་ལུ་འགྱུར་ནི་ཨིནམ་ལས་མི་མང་ཤོས་ཅིག་གིས་ར་རྩིས་ལུ་དང་དོད་བསྐྱེད་ས་མཐོངམ་མས། རྩིས་ཀྱི་ཆོས་ཚན་འདི་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་མཐོངམ་མས། Extremely important that, and many youths are focusing on that. དེ་ལས་སློབ་རིམ་11པ་དང་12པའི་སློབ་ཕྲུག་ཚུ་ཚུད་མི་འབྲིང་རིམ་སློབ་གྲྭ་གོང་མའི་དབྱེ་ཁག་ནང་གསར་སྤང་འབྲིང་རིམ་སློབ་གྲྭ་གོང་མའི་ནང་ལས་པྲ་ཀཱཤ་སུན་དཱས་ཀྱིས་ཨང་དང་པ་ཐོན་ནུག། དེ་བཟུམ་སྦེ་སྤུ་ན་ཁ་ཨོ་རྒྱན་རིག་པའི་འབྱུང་གནས་ནང་ལས་རོ་ཧན་རའི་གིས་ཨང་གཉིས་པ་ཐོན་ཡོདཔ་ད་རྒྱལ་འཛིན་སློབ་རིག་སྤེལ་ཁང་ནང་ལས་ཐུབ་བསྟན་ཆོས་གྲགས་ཀྱིས་ཨང་གསུམ་པ་ཐོན་ཡོདཔ་ཨིན་མས། I think this kind of recognition is really important. དེ་བཟུམ་གྱི་གསོལ་རས་འདི་ང་དང་གཞན་མི་ཚུ་གི་དོན་ལས་ཁག་ཆེ་ཤོས་ཅིག་ཨིན། དེ་ཡང་གཞན་མི་ཚུ་ལུ་དེ་བཟུམ་གྱི་འགྲན་བསྡུར་ཚུ་ནང་ལུ་གྲལ་ཁར་གཏོགས་བཅུག་ནི་ལུ་སེམས་ཤུགས་བྱིན་ཚུགསཔ་མ་ཚད་ང་ར་འབད་རུང་ཧེ་མ་བ་དྲགཔ་སྦེ་ལེགས་ཤོམ་སྦེ་འབད་ནི་གི་ནང་ལུ་སེམས་ཤུགས་ཐོབ་པས། I need to challenge myself to do better in this kind of competition. Mathematics actually is the fundamental. སི་ཊེམ་དང་འབྲེལ་བའི་ཁྱད་རིག་ནང་རྩིས་ཀྱི་ཆོས་ཚན་འདི་གཞི་རྟེན་གཙོ་བོ་ཅིག་ཨིན་རུང་སློབ་ཕྲུག་ཚུ་གིས་ཆོས་ཚན་འདི་ལུ་དང་དོད་བསྐྱེད་ས་མི་མཐོང་པས། དེ་གིས་སྦེ་དེ་བཟུམ་གྱི་ལས་རིམ་ཚུ་བརྒྱུད་དེ་རིག་རྩལ་ཚུ་ངོས་འཛིན་འབད་ནི་ཨིནམ་མ་ཚད་སློབ་ཕྲུག་ཚུ་ལུ་རྩིས་ཀྱི་ཆོས་ཚན་ཚུ་ལྷབ་ནི་ནང་སེམས་ཤུགས་བྱིན་ནི་ཨིན། To encourage students to take up mathematics. ཏེ་ཨང་དང་པ་ཐོན་མི་ཚུ་ལུ་དངུལ་རྐྱང་གི་གསོལ་རས་འབུམ་ཕྱེད་དང་གཉིས་དང་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་འབུམ་གཅིག། དེ་ལས་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་སྟོང་ཕྲག་75བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ལུ་གཙང་སྦྲ་དང་ལྡན་པའི་ཁར་གླ་རྒྱུག་ནུས་ཤུགས་ཚུ་དགོཔ་ཡོད་མི་དང་བསྟུན་ཐིམ་ཕུག་རྒྱ་གར་སོ་ནམ་ཚོང་ཁྲོམ་ཁ་ལུ་རུཕ་ཊོབ་སོ་ལར་ཟེར་མི་ཉི་དྲོད་ལས་བརྟེན་པའི་གི་གློག་ཤུགས་བཏོན་ནི་གི་ལས་འགུལ་ཅིག་བཙུགས་ནུག། ཏེ་མཐུན་རྐྱེན་དེ་སྦེ་བཙུགས་མི་འདི་རྒྱལ་ཁབ་ནང་ལུ་ལས་འགུལ་སྦོམ་ཤོས་ཅིག་ཨིནམ་ད་དེ་ནང་ལས་གློག་ཤུགས་ཀི་ལོ་ཝཊ་250བཏོན་ཚུགས་ནི་ཨིན་མས། ཏེ་རྒྱལ་པོའི་གཟིམ་དཔོན་ཡིག་ཚང་གིས་སྦེ་བསྟར་སྤྱོད་འབད་མི་ལས་འགུལ་དེ་ཡང་ད་རེས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྒོ་འབྱེད་འབད་ནུག། ཏེ་ལས་འགུལ་དེ་གིས་ལོ་ལྟར་བཞིན་དུ་གློག་ཤུགས་ཡུ་ནིཊ་360,000ལྷགཔ་ཅིག་བཏོན་ཚུགས་པའི་རེ་བ་བསྐྱེདཔ་ཨིན་མས། We are not able to at least come ད་རེས་ལས་འགུལ་སྒོ་འབྱེད་འབད་ས་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལོཀ་ནཱཐ་ཤར་མ་གིས་གསུངས་མི་ནང་ལས་འགུལ་དེ་གིས་གནམ་དགུན་ལུ་གློག་མེ་འཕྲུལ་ཁང་ཚུ་ནང་ལས་གློག་ཤུགས་ལངམ་སྦེ་བཏོན་མ་ཚུགས་པའི་དུས་ཚོད་ཁར་ཕན་སྦོམ་སྦེ་ར་ཐོགས་འོང་ཟེར་ཨིན་མས། མ་གཞི་མཐུན་རྐྱེན་ཚུ་རྒྱ་གར་སོ་ནམ་ཚོང་ཁྲོམ་ཁར་བཙུགས་ཏེ་ཡོད་རུང་དེ་ནང་ལས་ཐོན་པའི་གློག་ཤུགས་ཚུ་འབྲུག་གློག་མེ་ལས་འཛིན་གྱི་གློག་རྒྱུན་ནང་བཏང་བའི་ཤུལ་མ་མི་ཚུ་ལུ་བཀྲམ་ནི་ཨིན་མས། ལས་འགུལ་ལྟ་རྟོག་དང་ཞིབ་དཔྱད་འབད་ནི་དེ་ལས་སྤུས་ཚད་ཚུ་གི་ཐད་ཁར་ཕྱིའི་མཁས་མཆོག་ཚུ་གིས་འབད་ཡོད་རུང་ལས་འགུལ་དེ་གིས་ལཱ་མང་ཤོས་ཅིག་ར་བདེ་སྲུང་རིག་རྩལ་ལས་རིམ་ནང་ལས་བདེ་སྲུངཔ་བཅུ་གསུམ་དང་འབྲུག་པའི་བཟོ་རིག་འགོ་དཔོན་ཚུ་གིས་འགོ་འདྲེན་འཐབ་ནུག། ཏེ་CFM སོ་ལར་རུཕ་ཊོབ་ཟེར་མི་ལས་འགུལ་འདི་ཡང་ན་ཧིང་སྤྱི་ཟླ་12པའི་ནང་ལས་འགོ་བཙུགས་མི་དང་བསྟུན་ཟླཝ་དྲུག་ནང་མཇུག་བསྡུ་ཡོདཔ་ཨིན་མས། ལས་འགུལ་འདི་གི་དོན་ལས་འབྲུག་རང་བཞིན་གནས་སྟངས་ཉམས་གསོ་བློ་གཏད་མ་དངུལ་གྱིས་དངུལ་ཀྲམ་ས་ཡ་16ལྷགཔ་ཅིག་གནང་སྦྱིན་སྦེ་བྱིན་ནུག། ཨིན་རུང་ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་13ལྷགཔ་ཅིག་ལས་བརྒལ་མ་གནསཔ་ཨིན་མས། ལས་འགུལ་འདི་ཡང་རྒྱལ་ཁབ་ནང་གློག་ཤུགས་ཉེན་སྲུང་གི་དོན་ལས་འགོ་འདྲེན་འཐབ་ཡོདཔ་མ་ཚད་སྒེར་སྡེ་དང་མི་མང་གཙུག་སྡེ་ཚུ་ལུ་ཁྱད་རིག་དང་དཔལ་འབྱོར་གྱི་གོ་སྐབས་ཚུ་བཟོ་ནི་ནང་ལྷན་ཐབས་འབད་ནི་གི་དོན་ལུ་ཡང་ཨིན་མས། ཏེ་འབྲུག་ཉིན་དྲོད་གློག་མེ་ལས་འགུལ་འདི་ཡང་རྒྱལ་ཁབ་ནང་ཉིན་དྲོད་ལས་བརྟེན་པའི་གློག་ཤུགས་ཡར་དྲག་གཏང་ཐབས་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནངམ་བཞིན་དུ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དུས་ཅི་གི་རྒྱལ་ཡོངས་སློབ་གྲྭ་ཁག་གི་བར་ན་སྐྱེས་ལོ་18མན་ཆད་ཀྱི་ཅེསི་འགྲན་བསྡུར་ནང་ལས་ཌོག་ཊར་སྟོབས་རྒྱལ་སློབ་གྲྭ་ནང་ལས་The DTS Ultimate Five ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་འབྲུག་ཅེསི་ཚོགས་པ་གིས་འགོ་འདྲེན་འཐབ་མི་ད་རིས་མཇུག་བསྡུ་ཡོད་མི་འགྲན་བསྡུར་དེ་ནང་ལུ་སྤ་རོ་དང་ཐིམ་ཕུག་དེ་ལས་དབང་འདུས་ཕོ་བྲང་ལས་སྡེ་ཚན་བརྒྱད་ཀྱིས་གྲལ་ཁར་གཏོགས་ནུག། འགྲན་བསྡུར་ནང་རྒྱལ་འཛིན་སློབ་རིག་སྤེལ་ཁང་ནང་ལས་TRA2ཟེར་མི་སྡེ་ཚན་གྱིས་ཨང་གཉིས་པ་དང་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་ལས་མུ་ཏིག་ཐང་2ཟེར་མི་སྡེ་ཚན་གྱིས་ཨང་གསུམ་པ་ཐོན་ནུག། སློབ་ཕྲུག་ཚུ་དང་འཁྲིལ་བ་ཅིན་ཁོང་ཆ་ཁྱབ་རྩེདམོ་འདི་རྩེ་ནི་དང་འདོད་ཡོད་དེ་ར་འབད་རུང་དཔེ་ཆ་ཡང་ལྟ་དགོཔ་ལས་དུས་ཚོད་འཛིན་སྐྱོང་འཐབ་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། At school, because we don't have much time as the exams are སློབ་གྲྭ་ནང་ལུ་ཆོས་རྒྱུགས་རན་དོ་ཡོདཔ་ལས་དུས་ཚོད་གང་མི་ཐོབ་པས། ཏེ་ཉི་མ་ལྟོ་ཟ་ནི་དང་ཆབ་གསང་གི་དུས་ཚོད་ཁར་ལུ་ང་བཅས་ག་ར་འཛོམས་ཞིནམ་ལས་ཨ་ཙི་རེ་རྩེཝ་ཨིན། དུས་ཅི་འགྲན་བསྡུར་ནང་ལས་རྒྱལ་ཁ་ཐོབ་སྟེ་ཡོདཔ་ལས་སེམས་དགའ་ཡི། And I feel very happy that we won this tournament. It is my first experience like this occasion. དེ་བཟུམ་མའི་ལས་རིམ་ནང་ཉམས་མྱོང་ཐོབ་མི་འདི་འགོ་དང་པ་ཨིན། རྩེདམོ་འདི་རྩེ་ནིའི་དོན་ལུ་དུས་ཚོད་མ་ཐོབ་པའི་དཀའ་ངལ་འདུག། ཨིན་རུང་འགྲན་བསྡུར་ནང་གྲལ་ཁར་གཏོགས་མི་འདི་གོ་སྐབས་བཟངམ་ཅིག་ཨིན་མས། During playing the chess. འབྲུག་ཅེསི་ཚོགས་པ་དང་འཁྲིལཝ་ད་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་འདི་གིས་དུས་ཅི་སྤྱི་ཟླ་8པའི་ནང་ཀ་ཛག་སི་ཐན་ལུ་སྦེ་འགོ་འདྲེན་འཐབ་ནི་ཨིན་མི་འཛམ་གླིང་སློབ་གྲྭའི་ཅེསི་འགྲན་བསྡུར་ཐེངས་དང་པའི་ནང་དོ་འགྲན་འབད་འོང་ཟེར་ཨིན་མས། འགྲན་བསྡུར་མདོ་ཆེན་བདེ་ཆེན་རྡོ་རྗེ་གིས་སླབ་མི་ནང་འགྲན་བསྡུར་འདི་ནང་རྒྱལ་ཁབ་50གིས་གྲལ་ཁར་གཏོགས་ནིའི་གོ་སྐབས་ཐོབ་ཟེར་ཨིནམ་ད་འདི་ཡང་ཁྱད་ཚད་གསུམ་གུ་གཞི་བཞག་སྟེ་ཨིན་མས། ཨིན་རུང་ཁོ་གིས་སླབ་མི་ནང་འབྲུག་རྒྱལ་ཁབ་ཀྱིས་འགྲན་བསྡུར་འདི་ནང་གོ་སྐབས་མ་ཐོབ་སྟེ་ར་འབད་རུང་ཚོགས་པ་གིས་འགྲན་བསྡུར་འདི་ལོག་འགོ་འདྲེན་འཐབ་ཞིནམ་ལས་རྩེད་འགྲན་པ་དྲག་ཤོས་10གདམ་ཁ་རྐྱབ་ཞིནམ་ལས་དུས་ཅི་སྤྱི་ཟླ་8པའི་ནང་ར་འགོ་འདྲེན་འཐབ་ནི་ཨིན་མི་Bhutan US Friendship Bridge ཟེར་མི་འགྲན་བསྡུར་ནང་གྲལ་ཁར་གཏོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་སྒང་ཡོད་མི་Women's National League གི་གོ་སྐབས་ཀྱི་རྩེད་འགྲན་ནང་ལུ་ད་རེས་དགེ་ལེགས་ཕུག་Women's FC དང་ཐིམ་ཕུག་Women's FC གི་བར་ན་ལུ་རྩེད་འགྲན་འབད་ནུག། ཏེ་དེ་ཁར་གོལ་13དང་ཀླད་ཀོར་སྦེ་ཐིམ་ཕུག་Women's FC གིས་དགེ་ལེགས་ཕུག་Women's FC གི་སྡེ་ཚན་འདི་ཕམ་བཏང་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཐིམ་ཕུག་Women's FC གིས་རྩེད་འགྲན་ཁག་ག་ར་གི་ནང་ལས་རྒྱལ་ཁ་ཐོབ་མི་དང་བསྟུན་ད་རེས་གནས་རིམ་དང་པའི་ནང་ལུ་ཚུད་དེ་འདུག། ཏེ་ཨིན་རུང་དགེ་ལེགས་ཕུག་Women's FC གིས་རྩེད་འགྲན་ཁག་གསུམ་འབད་དེ་ཡོད་རུང་ད་ལྟོ་ཚུན་ཚོད་ཚར་གཅིག་ར་རྒྱལ་ཁ་ཐོབ་མ་ཚུགས་པས། དེ་དང་གཅིག་ཁར་ཤུལ་མའི་རྩེད་འགྲན་འདི་སྤྱི་ཟླ་འདི་གི་སྤྱི་ཚེས་10གི་ཚེ་དགེ་ལེགས་ཕུག་ལུ་སྦེ་དགེ་ལེགས་ཕུག་ཨེ་ཀ་ཌེ་མི་FC དང་བསམ་རྩེ་Women's FC གི་བར་ན་ལུ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་ཨམ་སྲུའི་རྐང་རྩེད་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་སྡེ་ཚན་དྲག་ཤོས་དྲུག་གིས་Women's National League གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་སྐུ་འཁོར་ཚུ་གིས་ད་རིས་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་གཟའ་སྤེནམ་གི་ཚེ་རྒྱ་གར་ཨོ་ཌི་ཤ་ལུ་ལས་ལས་ཐུགས་རྐྱེན་བྱུང་མི་ནང་ཚེ་འདས་སོང་མི་ཚུ་དང་ནདཔ་བསྟེན་ཏེ་ཡོད་མི་ཚུ་གི་དོན་ལུ་དཀར་མེ་དང་སྨོན་ལམ་ཚུ་ཕུལ་གནང་། སྐྱབས་རྗེ་རིན་པོ་ཆེ་གིས་ད་རིས་མཁན་པོ་ཀརྨ་དབང་ཕྱུག་འདི་དབང་འདུས་ཕོ་བྲང་ཕངས་ཡུལ་བསམ་གཏན་ཆོས་གླིང་དགོན་པའི་གི་བླམ་གསརཔ་སྦེ་བསྐོ་བཞག་གནང་ཡི། ཐིམ་ཕུག་བརྒྱ་འཁོར་སོ་ནམ་ཚོང་ཁྲོམ་ཁ་ལུ་རུཕ་ཊོབ་སོ་ལར་ཟེར་མི་ཉིན་དྲོད་ལས་བརྟེན་པའི་གློག་ཤུགས་བཏོན་ནི་གི་ལས་འགུལ་ཅིག་བཙུགས་ཏེ་ཡོད་མི་འདི་ད་རིས་སྒོ་འབྱེད་འབད་ཡི། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ནངས་པ་དང་གནངས་ཚེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བཞི་པའི་གི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་གཉེན་རྐྱབ་ནི་དེ་ལས་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་6:01ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་4པའི་གི་ཚེས་17གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གོང་མའི་ཞབས་སར་བཅར་ནི། ལེགས་པའི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་བཟང་མས། ཨིན་རུང་ལྷ་གསོལ་གསོལ་ནི་དང་མནའམ་གཏོང་ལེན་འབད་ནི་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡིག་འབྲི་མཁོ་ཆས་དང་བརྡ་དོན་འཕྲུལ་རིག་མཁོ་ཆས་གསར་ཆས་དང་གློག་དང་འབྲེལ་བའི་མཁོ་ཆས་དེ་ལས་སློབ་ཕྲུག་ཚུ་གི་དོན་ལུ་བཟའ་ཆས་དང་ཤ་དེ་ལས་ཚོད་བསྲེ་གི་རིགས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་08272263ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའེ། ཉེས་ཆད་བཅད་ད་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནིའི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནིའི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཧོབ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. ཨེ་ཨེསི་བྷུ་ཊཱན་ཊེ་ཝེལ་གྱིས་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་7པའི་སྤྱི་ཚེས་1ལས་ཉིན་གྲངས་21གི་རིང་ལུ་འཐུས་དངུལ་ཀྲམ་1090,000སྦེ་ལྷ་ས་པོ་ཏོ་ལ་དང་ལྷ་ས་ཇོ་བོ་ནོར་བུ་གླིང་ག་དགའ་ལྡན་དང་སེ་ར་བྲག་ཡེར་པ་བསམ་ཡས་མཆིམས་ཕུ་གནས་གཞིས་ཀ་རྩེ་བྱང་རྩེ་རྩེ་ཐང་རྗེ་བཙུན་མི་ལ་རས་པའི་གནས་དང་གཞན་མི་གནས་ཁྱད་པར་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་གནམ་གྲུའི་ཞོགས་འཛིན་བི་ཟ་གི་ ཚེས་17 སྤྱི་ཚེས་ཡོད་མི་ཚུ་གིས་17181111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་སྦྱོང་བརྡར་གྱི་ཅ་ཆས་དང་ལག་ཆས་བཀྲམ་སྤེལ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikhuruthang.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་5གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་584514དང་584124ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་འདི་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་ཐེངས་གཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་སྟེ་འགོ་བཙུགས་ཡི་ལགས། ད་རེས་ལས་ཐ་དམ་ཚིག་གཙོ་བོ་བཏོན་ཏེ་ཤ་ཚ་ཧིང་ཚ་གི་སྒོ་ལས་རྒྱལ་ཁབ་ལུ་ཞབས་ཏོག་ཞུ་དགོ། ཏེ་ད་ལོ་ཚད་ལས་འབད་རུང་འགན་ཁུར་ལས་འབད་རུང་ཏེ་སྙན་ཆབ་རེ་རེ་རེ་ཅིག་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། བཀྲ་ཤིས་བདེ་ལེགས་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་བུ་ཤུ། བཀྲ་ཤིས་བདེ་ལེགས། ང་བཅས་ཀྱི་ཏེ་ཞབས་རིན་པོ་ཆེ་གི་བཙུནམོ་འདི་ང་བཅས་ནཱ་ལས་བཞེས་ནི་འདི་གིས་ཏེ་ང་བཅས་སེམས་དགའ་ཡི་ལགས། ཐུགས་ངལ་རངས་ཡི་ལགས། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། མོ་དང་པ་ཉམ་ཆུང་ཨིན་ལགས། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད་ལགས། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་ར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། ཏེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས་ལགས། ལྡན་པའི་རྒྱལ་བཙུན་རྗེ་བཙུན་པདྨ། རྣམ་འགྱུར་སྟོང་དང་ལྡན་པའི་རྒྱལ་བཙུན་རྗེ་བཙུན་པདྨ། འོད་ཟེར་འཛུམ་དང་ལྡན་པ་མཉམ་དུ་བཞུགས་པ་ལེགས་སོ། འོད་ཟེར་འཛུམ་དང་ལྡན་པ་མཉམ་དུ་བཞུགས་པ་ལེགས་སོ། ད་རིས་བཀྲ་ཤིས་ཉི་མ་མི་དབང་རྒྱལ་བཙུན་མཆོག་ནི་སྐུ་ཚེ་མཉམ་དུ་བཞུགས་པའི་རྟེན་འབྲེལ་ཀུན་ལས་ལྷག་སོང་། ང་བཅས་ར་འབྲུག་མི་ག་ར་གི་སེམས་ཁ་ལུ་རྒན་རབས་ཅན་གྱི་དུས་ཚོད་ལེ་ཤ་ཅིག་ར་དྲན་དོ་ཡོད་པའི་གི་ནང་ལས་སྤྱི་ལོ་2011འདི་ཡང་ནམ་ཡང་བརྗེད་པར་ཕངས་པའི་གི་རྒན་རབས་དང་བསྟུན་པའི་དགའ་སྤྲོ་བྱུང་ཡོད་པའི་གི་དུས་ཚོད་ཁྱད་པར་ཅན་ཅིག་སྦེ་རང་གི་སེམས་ཁ་ལུ་ལྷང་ལྷང་སྦེ་དྲན་དྲན་ས་ར་ཡོདཔ་ཨིན། འབྲུག་རྒྱལ་ཁབ་འདི་སྤྱི་ལོ་2008ལུ་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་སྤྱིའི་གི་རྒྱལ་ཁབ་སྦེ་གཞི་བཙུགས་གནང་མི་འདི་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་མི་འདི་འབྲུག་མི་ཡོངས་ཀྱི་དྲིན་ཅན་གྱི་ཕམ་མ་འོངས་གཉེན་བརྩེ་ཅན་གྱི་རྒྱལཔོ་བྱང་ཆུབ་སེམས་དཔའི་གི་རྣམ་སྤྲུལ་མི་དབང་འབྲུག་རྒྱལ་བཞི་པ་མཆོག་གིས་གཞི་བཙུགས་གནང་ཡོད་པའི་ཁར་ལུ་མི་དབང་མངའ་བདག་རིན་པོ་ཆེ་མཆོག་འབྲུག་རྒྱལ་པོའི་གི་གསེར་ཁྲི་ཁར་བྱོན་ཡོད་མི་འདི་ལུ་འབྲུག་མི་ཡོངས་ཀྱི་སེམས་ཁར་ནམ་ཡང་བརྗེད་པར་ཕངས་པའི་གི་ཚོར་སྣང་བྱུང་ཡོདཔ་ལས་བརྟེན་ཏེ་ཨིན་མས། ཏེ་འབྲུག་མི་ཡོངས་ཀྱིས་ར་འབད་རུང་སྤྱི་ལོ་2008ལུ་མི་དབང་མཆོག་གསེར་ཁྲི་མངའ་གསོལ་གྱི་དུས་སྟོན་རྟེན་འབྲེལ་འདི་ཡང་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་དགའ་སྤྲོའི་ངང་ལུ་བརྩི་སྲུང་ཞུ་མི་འདི་སེམས་ལས་མ་གཡོ་ལས་ར་དོ་རུང་སྤྱི་ལོ་2011སྤྱི་ཟླ་ལྔ་པའི་གི་སྤྱི་ཚེས་20ལུ་མི་དབང་མཆོག་གིས་རྒྱལ་བཙུན་ཁབ་ཏུ་བཞེས་ནི་ཨིན་པའི་གི་གསུང་བཤད་གནང་མི་དེ་གིས་འབྲུག་མི་ཡོངས་ཀྱི་སེམས་ཁར་ཧེང་སྐལ་ར་དགའ་སྤྲོ་ཚད་མེད་ཅིག་མྱོང་ཡོདཔ་ཨིན། མནོ་བསམ་ཡུན་རིངམོ་སྦེ་བཏང་སྟེ་ད་ང་ར་མི་ཚེ་ལུ་སླབ་དགོ་པས་ལགས། ད་དུས་ཅི་གཉེན་རྐྱབ་ནི་སྦེ་ཐག་བཅད་ཅི་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་། ཏེ་རྗེ་བཙུན་པདྨ་ཟེར་བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། ད་མི་ལ་ལུ་ཅིག་གིས་མནོ་སྟེ་སྦེ་སྡོད་འོང་ལགས། རྒྱལ་པོའི་གི་བཙུནམོ་ཟེརཝ་ད་ད་བཙུནམོ་འདི་བྱད་ངོ་རིས་ལས་འབད་རུང་ཡོན་ཏན་ལས་འབད་རུང་འབད་བཞག་བཅའ་བཞག་བལྟ་བཞག་མཐོང་བཞག་བསམ་པ་དང་སེམས་བསྐྱེད་ག་ར་ཏེ་དྲག་པའི་ནང་ལས་དྲགཔ་མཁས་པའི་ནང་ལས་མཁསཔ་ལེགས་པའི་ནང་ལས་ལེགསཔ། ཏེ་ག་ར་ཏེ་གཞན་དང་མ་འདྲཝ་སྦེ་ཡ་མཚན་ཆེ་ཏོག་ཏོ་ཅིག་དགོ་པའི་གི་རེ་ཆེ་བསྐྱེད་འོང་། ད་ང་བཅས་ག་ར་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟ་བ་ཅིན་ད་དེ་བཟུམ་མའི་གི་ཁྱད་ཆོས་བཟངམ་ཚུ་ཤེས་རབ་ཡོན་ཏན་ཉམས་མྱོང་འདི་ལས་ཀྱིས་ར་ཐོབ་ལགས། ཁག་ཆེ་ཤོས་ཆེ་ཤོས་འདི་རང་གི་སེམས་དང་མནོ་བསམ་བཏང་ཐངས་ཨིན་པས་ལགས། བསམ་པ་བཟང་ཏོག་ཏོ་དགོ་ལགས། དེ་ནང་དེ་གཉིས་ལས་དེ་བཟུམ་མའི་འགན་ཁག་ཅིག་ཕོགཔ་ད་ལུ་རྒྱལ་ཁབ་དང་མི་སེར་ལུ་ཧིང་དྭངས་པའི་གྲལ་ལས་ར་དམ་ཚིག་དཔང་བཙུགས་ཏེ་སྦེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་ཤེས་དགོ་ལགས། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་ཐེངས་གཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་སྟེ་འགོ་བཙུགས་ཡི་ལགས། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། ཏེ་ལེགས་དགོ་པས་ཟེར་སླབ་མི་འདི་མོ་དང་པ་ཉམ་ཆུང་ཨིན་ལགས། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད་ལགས། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། དེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས་ལགས། མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་འབྲུག་མི་ཡོངས་ལུ་མ་འོངས་རྒྱལ་གཅེས་འཛིན་པའི་གི་གདུང་རྒྱུད་སྤེལ་གནང་ཐབས་ཀྱི་དོན་ལུ་བཙུནམོ་བཞེས་གནང་ནི་གི་གསུང་བཤད་དང་། གཞན་ཡང་མི་དབང་མཆོག་གིས་ཁྲི་མངའ་གསོལ་སྐབས་ལུ་མི་མང་ལུ་གནང་མི་གསུང་བཤད་དེ་ང་བཅས་ར་ག་ར་གི་སེམས་ལས་བརྗེད་མ་ཚུགས་པའི་གི་གསུང་བཤད་ཅིག་སྦེ་ར་ལུས་ཡོདཔ་ཨིན། ང་ར་གིས་ཚེ་འདི་ཅིག་ང་རྒྱལཔོ་ཨིན་ཟེར་མནོ་བསམ་བཏང་སྟེ་སྦེ་ཉིནམ་གཅིག་ར་ལཱ་མ་བཏུབ་ལས་ར་མེད་པས། ང་བཅས་མི་སེར་ཚུ་ག་ར་ལུ་ཕམ་ཅིག་བཟུམ་སྦེ་བདག་འཛིན་འཐབ། སྤུན་ཆ་ཅིག་བཟུམ་སྦེ་ཕྱག་རྒྱ་བཀལ། བུ་ཅིག་བཟུམ་སྦེ་ཕྱག་ཞུ་འོང་། ད་ང་ར་ལུ་ཡང་དགོཔ་ཟེར་ག་ནི་ཡང་མེད། ང་ར་གི་ཡོད་ཚད་ཅིག་ཁྱེད་མི་སེར་ཚུ་གི་དོན་ལུ་ཨིན། ང་ར་མནོ་བསམ་ག་དེ་སྦེ་བཏང་རུང་ཁ་ག་དེ་སྦེ་སླབ་རུང་ལཱ་ག་དེ་སྦེ་འབད་རུང་ཁྱེད་ཀྱི་བུཚ་དང་བུམོ་གི་དཔྱེ་སྟོན་བཏུབ་སྦེ་ལཱ་འབད་འོང་། ང་ར་རོགས་སྡེ་ཟེར་མེད། དམིགས་ཡུལ་ཟེར་མེད། ངེ་གི་འགན་ཁུར་སྦོམ་ཤོས་འདི་དུས་ནམ་ར་འབད་རུང་ཁྱེད་མི་སེར་གྱི་རེ་འདོད་དང་དམིགས་ཡུལ་ཚུ་གཙོ་བོ་བཏོན་ཏེ་སྦེ་ལེགས་ཤོམ་སྦེ་དོན་འགྲུབ་ཚུགསཔ་བཟོ་ནི་འདི་ཨིན། ང་བཅས་ར་འབྲུག་མི་ཚུ་ལས་ར་འབད་རུང་མི་དབང་མཆོག་གིས་རྒྱལ་བཙུན་བཞེས་གནང་མི་དེ་གིས་འབྲུག་རྒྱལ་ཁབ་ནང་ལུ་དབང་ཕྱུག་རྗེ་བཙུན་གྱི་གདུང་རྒྱུད་ཆུ་ལས་རིང་སྟེ་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རྒྱལ་བརྒྱུད་ཀྱི་རིང་ལུགས་ཡུན་དུ་གནས་ཚུགས་པའི་གི་རེ་བ་དང་བསམ་དོན་ཚུ་ཡང་འགྲུབ་ཚུགས་པའི་གི་བློ་སྟོབས་ཚུ་ཡང་བྱུང་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་ཡང་མི་དབང་མཆོག་གི་ཕྱག་ཞུ་སྟེ་ཤར་ཕྱོགས་རྫོང་ཁག་འདི་ཚུ་ནང་ལུ་ཆིབས་བསྒྱུར་གནང་སྟེ་སློབ་ཕྲུག་དང་སློབ་དཔོན་མཐོ་རིམ་ཤེས་ཡོན་སྦྱང་མི་དང་གཞན་ཡང་མི་སེར་ཚུ་ལུ་ཏེ་མཇལ་ཁ་གནང་བའི་གི་སྐབས་མི་དབང་རྒྱལ་བཙུན་མཆོག་སྐུ་ན་གཞོནམ་འབད་རུང་སྐུ་ཚེའི་དབང་ཐང་དང་གཟི་བརྗིད་སོགས་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་མཇལ་དོ་ཡོདཔ་ཨིན། རྒྱལ་བཙུན་ཁབ་ཏུ་བཞེས་པའི་གི་རྟེན་འབྲེལ་དེ་སྤུངས་ཐང་བདེ་བ་ཅན་པའི་ཕོ་བྲང་ནང་ལུ་སྦེ་བརྩི་སྲུང་ཞུ་བའི་སྐབས་མི་སེར་ཚུ་གི་སེམས་ཁ་ལུ་ནམ་ཡང་བརྗེད་པར་ཕངས་པའི་གི་རྟགས་དང་རྟེན་འབྲེལ་ཕུན་སུམ་ཚོགས་པའི་གི་དགའ་ཉམས་ཚུ་ཤར་ཡོདཔ་ཨིན། ཏེ་རྟེན་འབྲེལ་དེ་ཡང་སྤུངས་ཐང་བདེ་བ་ཅན་པའི་ཕོ་བྲང་གི་མ་བྱོན་སྐུ་མདུན་ལས་དར་སྣ་ལྔ་ཚུ་ཞུ་ཞིནམ་ལས་ཀུན་རའི་ནང་ལུ་བྱོན་ཞིནམ་ལས་མི་དབང་རྒྱལ་བཙུན་མཆོག་གིས་འབྲུག་རྒྱལ་ཁབ་འདི་ནང་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་དབང་ཕྱུག་རྗེ་བཙུན་གྱི་གདུང་རྒྱུད་མི་ཉམས་སྤེལ་ཐབས་ཀྱི་རྟེན་འབྲེལ་ལུ་འཆི་མེད་བདུད་རྩིའི་ཞོ་གིས་བཀང་ཡོད་པའི་གི་རིན་ཆེན་གསེར་གྱི་བུམ་པ་དེ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡི། རྟེན་འབྲེལ་གྱི་ཉིནམ་དེ་ཡང་འབྲུག་མི་ཡོངས་ཀྱིས་དགའ་ཞིང་སྤྲོ་ཞིང་གི་སྒོ་ལས་སྦེ་རྒྱལ་བཙུན་རྗེ་བཙུན་པདྨ་མཆོག་འབྲུག་མི་ཡོངས་ཀྱི་དྲིན་ཅན་གྱི་མ་དང་དབྱེ་བ་མེད་པའི་རྒྱལ་བརྒྱུད་སྤེལ་བའི་གི་རྒྱལ་བཙུན་གྱི་ཁྲི་ཐོག་ཁར་ཕེབས་གནང་ཡི། དུས་ནམ་ར་འབད་རུང་དེ་བཟུམ་མའི་གི་དུས་སྟོན་ཚུ་གི་ནང་ལུ་ང་བཅས་ར་ཁ་རྗེ་དང་བསོད་ནམས་ཅན་གྱི་འབྲུག་པའི་མི་སེར་ཚུ་གྲལ་ཁར་གཏོགས་ནི་གི་གོ་སྐབས་ཚུ་གནང་དང་གནང་ཡོདཔ་བཞིན་དུ་སྦེ་དུས་སྟོན་འདི་གི་སྐབས་ལུ་ཡང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤུངས་ཐང་བདེ་བ་ཅན་པའི་ཕོ་བྲང་ནང་ལུ་འཛོམས་མི་མི་སེར་ཚུ་དང་གཅིག་ཁར་བཞུགས་གནང་སྟེ་མི་སེར་ཚུ་གིས་ཕུལ་མི་གི་དམ་ཚིག་གཙང་མའི་གི་ཁ་དར་ཚུ་བཞེས་གནང་ཡོདཔ་ཨིན། དེ་ལས་རིམ་གྱིས་སྦེ་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤུ་ན་ཁ་ལས་རྒྱལ་ས་ཐིམ་ཕུག་ལུ་བྱོན་པའི་གི་བྱོན་ལམ་བདའ་སྟེ་ཡང་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་སྟེ་བཀྲ་ཤིས་ལེགས་དར་ཚུ་བཞེས་གནང་ཡོདཔ་མ་ཚད་རྒྱལ་ཁབ་ཀྱི་ས་གནས་ཁག་ལུ་བྱོན་པའི་སྐབས་ལུ་ཡང་མི་སེར་ཚུ་ལུ་མཇལ་འཕྲད་ཚུ་གནང་ཡི། ཏེ་ང་ར་ཁ་ཐུག་ལས་ཏེ་ད་རྗེ་བཙུན་གཅིག་ཁར་གཉེན་རྐྱབ། ཏེ་ང་བཅས་ར་གཉིས་ཆ་ར་ཏེ་ལོ་གཞོནམ་ཨིན་ལགས། ཏེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་འཛམ་བུ་གླིང་གི་ནོར་བུ་ཅིག་སྦེ་ང་བཅས་ར་མི་སེར་ཚུ་ཡང་གཞན་དང་མ་འདྲཝ་ཡོད་ལགས། ངལ་རངས་ཏོག་ཏོ་ཙང་ཙང་ཨིན་ལགས། ཏེ་ང་བཅས་ར་གཉིས་དམ་ཚིག་དཔང་བཙུགས་ཏེ་སྦེ་ང་བཅས་ར་རྒྱལ་ཁབ་དང་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ངལ་མ་འཚོ་བར་སྦེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཕྱིད་ཞུ་འོང་ལགས། ཏེ་དེ་གི་ཁས་བླངས་དམ་བཅའ་ཚུ་ཕུལཝ་ཨིན་ལགས། རྒྱལ་ཁབ་ནང་ལུ་དུས་སྟོན་དང་རྟེན་འབྲེལ་ལེ་ཤ་ར་བརྩི་སྲུང་ཞུ་དོ་ཡོད་དོ་བཟུམ་སྦེ་ར་རྒྱལ་བཙུན་ཁབ་ཏུ་བཞེས་པའི་གི་རྟེན་འབྲེལ་དེ་ང་བཅས་ར་འབྲུག་མི་ཡོངས་ཀྱི་ཁྱིམ་གཅིག་ནང་གི་མི་བཟུམ་སྦེ་ཕུན་སུམ་ཚོགས་པའི་གི་སྒོ་ལས་བརྩི་སྲུང་ཞུ་ཡོདཔ་ཨིན། ད་འབྲུག་གི་ཡབ་རྗེ་དམ་པ་གི་འཁྲུངས་སྐར་དུས་ཆེན་ཁར་ལུ་ང་ར་ཁ་ཐུག་ལས་ད་རེས་གོ་སྐབས་བཟུང་སྟེ་སྦེ་འབད་ཞིནམ་ད་ང་བཅས་ར་མི་སེར་ལུ་གནས་ཚུལ་ཅིག་སླབ་ནི་ཡོད། ད་ག་དེ་སྦེ་སླབ་དྲག་ག་སྨོ་ལགས། ག་ལས་མགྱོགས་སུ་ཅིག་སྦེ་ང་སླབ་ད་གེ། ཟླཝ་དང་པའི་གི་ལོ་གསར་དང་སྦྲགས་ཏེ་རྗེ་བཙུན་དང་ང་གི་བར་ན་ལུ་བུ་ཅིག་སྐྱེ་ནི་སྦེ་ཨིན་ལགས། ཏེ་ཨ་ནི་མི་སེར་ལུ་སླབ་དགོ་པས་ལགས། མ་པ་བུ་འདི་སྐྱེཝ་ད་རྒྱལ་པོའི་སྲས་ འབྲུག་པའི་གདུང་ཟེར་སླབ་དོ་བཟུམ་སྦེ་ང་ར་གི་བུ་ཨིན་ཏེ་ར་འབད་རུང་ཁོ་སྐྱེས་སྒང་ལས་ང་བཅས་ར་འབྲུག་པའི་མི་སེར་གྱི་བུ་ཨིན་ལགས། ད་ཨ་ནི་ཁྱེད་ཀྱིས་སེམས་ཁར་བཞག་གནང་ལགས། ང་བཅས་ར་འབྲུག་མི་ཚུ་གངས་པ་ནང་གི་ཆུ་དང་སྤྲིན་པ་ནང་གི་ཉིམ་སོགས་ཏེ་དགའ་མཉམ་སྐྱིད་མཉམ་སྐྱོང་སྟེ་སྡོད་པའི་གི་དུས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲས་དང་པ་འཇིགས་མེད་རྣམ་རྒྱལ་མཆོག་སྐུ་འཁྲུངས་ནི་ཡོད་པའི་གི་སྐོར་ལས་གསུང་གནངམ་ཅིག་འབྲུག་མི་ཡོངས་ཀྱི་སེམས་ཁ་ལུ་དུས་ནམ་ར་འབད་རུང་རྩ་བ་གསུམ་ལུ་ཕྱག་ཕྱིད་ཞུ་ནི་གི་བློ་སྟོབས་སྦོམ་སྦེ་ར་བྱུང་ཡོདཔ་ཨིན། ང་བཅས་ར་གི་བུ་ཏེ་ངེའི་བུ་རྐྱངམ་ཅིག་མེན་ལགས། རྗེ་བཙུན་གྱི་བུ་རྐྱངམ་ཅིག་མེན། གོང་ལས་ཞུ་དོ་བཟུམ་སྦེ་ང་བཅས་རྫོང་ཁག་20་གི་མི་སེར་གྱི་བུ་ཨིན་པས་ལགས། ཏེ་ཁོ་མིང་བཏགསཔ་ད་ལུ་ཏེ་ད་རིས་མ་ཤི་ཀུན་བདེ་ལེགས་སྦེ་བཞུགས་ཏེ་ཏེ་ང་བཅས་མནོ་བསམ་ལེགས་ཤོམ་སྦེ་བཏང་། ཏེ་ད་ལས་ཕར་འགོ་བཟུང་ཁོ་གི་མིང་འདི་འཇིགས་མེད་རྣམ་རྒྱལ་དབང་ཕྱུག་ཟེར་དེ་སྦེ་བཏགས་ཡི་ལགས། ཏེ་ད་ལས་ཕར་འགོ་བཟུང་འཇིགས་མེད་རྣམ་རྒྱལ་དབང་ཕྱུག་ཏེ་ཁོ་ར་སྦོམ་ཐལ་ཏེ་སྦེ་རྒྱལ་ཁབ་ལུ་ཕྱག་ཞུཝ་ད་ལུ་ང་བཅས་ར་རྒྱལ་ཁབ་འདི་ཁོ་གི་སེམས་ཁར་འབག་སྟེ་དམ་ཚིག་དཔང་བཙུགས་ཏེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་དགོ་ལགས། མི་སེར་གྱི་མཐའ་དོན་འདི་ཆགས་སྡང་ཕྱོགས་རིས་མེད་པར་ཐུགས་མཐུན་ཁྲིམས་གཙང་གི་ཐོག་ལས་སྦེ་དམ་ཚིག་དཔང་བཙུགས་ཏེ་འཐུས་མ་ཤོར་བར་སྦེ་ང་བཅས་ར་མི་སེར་གྱི་མཐའ་དོན་ཚུ་ཁོ་གིས་བདག་འཛིན་འཐབ་དགོ་ལགས། ད་ཁོ་ར་གི་ཚེ་འདི་ནང་ལུ་ཁོ་བྱ་བ་སྤྱོད་ལམ་འདི་བདག་འཛིན་འཐབ་སྟེ་སྦེ་ལོག་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཆ་བཞག་ཚུགསཔ་དང་དཔྱེ་བལྟ་ཚུགསཔ་སྦེ་ཁོ་གིས་ཕྱག་ཕྱིད་ཞུ་དགོ་ལགས། རྒྱལ་ཁབ་འདི་ནང་མི་དབང་རིམ་བྱོན་ཚུ་གི་བཀའ་སློབ་དང་ལམ་སྟོན་ལས་བརྟེན་བྱ་བར་ཕངས་པའི་གི་དུས་ཚོད་ནམ་ར་འབད་རུང་ང་བཅས་ར་འབྲུག་མི་ཡོངས་ཀྱིས་དགའ་ན་དགའ་བའི་དགའ་རོགས་དང་སྐྱོ་ན་སྐྱོ་བའི་ཆ་རོགས་ཅིག་སྦེ་ར་གཅིག་མཐུན་དང་གཅིག་སྒྲིལ་གྱི་ངང་ལུ་ར་གནས་ཏེ་ཡོདཔ་ཨིན། ཨ་པ། ཡ་ད་ཨ་པ་མའིཀ་འབག་ཤོག། མི་དབང་རིམ་བྱོན་ཚུ་ང་བཅས་ར་འབྲུག་མི་ཡོངས་ཀྱིས་དུས་རྟག་པར་རྒྱུན་དུ་སྐྱིད་སྡུག་ཕམ་དང་སྐྱབས་འཚོལ་སའི་གི་རྟེན་ཅིག་ཨིནམ་ལས་མི་དབང་རིམ་བྱོན་ཚུ་དང་ལྷག་པར་མི་དབང་མངའ་བདག་རིན་པོ་ཆེ་འཇིགས་མེད་རྒྱལ་མཚན་རྣམ་རྒྱལ་དབང་ཕྱུག་མཆོག་གི་སྐུ་རིང་ལུ་འབྲུག་པའི་མི་སེར་སྦེ་སྐྱེ་ཚུགས་མི་འདི་ལུ་ང་བཅས་ར་འབྲུག་མི་ཡོངས་ལས་དུས་ནམ་ཡང་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་ཚུ་ཕུལ་དོ་ཡོདཔ་ད་དེ་བཟུམ་སྦེ་མི་དབང་རྒྱལ་བཙུན་མཆོག་ཡང་ང་བཅས་ར་འབྲུག་མི་ཡོངས་ཀྱི་དྲིན་ཅན་གྱི་མ་མ་འོངས་འབྲུག་ཡུལ་འདི་ནང་གདུང་རྒྱུད་འཛིན་པའི་གི་རྒྱལ་བརྒྱུད་ཀྱི་རིང་ལུགས་སྤེལ་མི་གི་ བཀའ་དྲིན་ཅན་གྱི་ཡུམ་ཅིག་ཨིནམ་ལས་བྱམས་པ་དང་བརྩེ་བའི་ཐུགས་བསྐྱེད་བཟང་པོ་བཞེས་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་ཁབ་འདི་ནང་དགའ་བའི་ཉིམ་ཤར་སྐྱིད་པའི་གླུ་ལེན་ཏེ་སྡོད་པའི་གི་དུས་ཚོད་འདི་ནང་མི་དབང་རྒྱལ་བཙུན་མཆོག་གིས་འབྲུག་པའི་གི་གདུང་སྲས་སྐུ་མཆེད་གཉིས་སྐུ་འཁྲུངས་གནང་ཡོདཔ་ཨིན། མི་དབང་རྒྱལ་སྲས་སྐུ་མཆེད་གཉིས་ཀྱིས་འབྲུག་ཡུལ་འདི་ནང་འཁྲུངས་གནང་མི་དེ་གིས་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་བསམ་པའི་རེ་བ་ཚུ་འགྲུབ་ཚུགས་པའི་གི་ནོར་བུ་དགེ་འདུན་དཔུང་འཇོམས་དང་འདྲ་བའི་དད་པ་དང་དག་སྣང་སྦོམ་སྐྱེ་ཚུགས་པའི་གི་བློ་སྟོབས་བྱུང་སྟེ་སྦེ་རྒྱལ་ཁབ་འདི་ནང་དུས་ནམ་ར་འབད་རུང་དགའ་སྐྱིད་ཀྱི་ཉིམ་དགུང་ལས་མ་ཡལ་བར་བསྐལ་པ་ནས་བསྐལ་པའི་གི་བར་ན་ཤར་ཏེ་བཅུག་ཟེར་བའི་གི་བཀྲ་ཤིས་སྨོན་ལམ་ཞུ་ནི། ཝའེ། ཨ་ནི་བཟུམ་ས་གོ་ཅིག་ནང་ལུ་འབོ་བཞག་སྦེ་ཀོལ་ཡང་ཐོན་ནི་མིན་འདུག་པ་ཏེ། ཝའེ་ནཱ་ཡེ་ནཱ་ནཱ། ག་ཡེ་མང་པོ་ཅིག་ཅིག་ག་ཁྱོད་ཅམ་ཅིག་གོ། གམ་ཅིག་གོ་གམ་ཅིག་གོ་པེ་ཀེཊ། གསུམ་ཡ། པེ་ཀེཊ་གཅིག་ཐོབ་ནི་ར་ལཱ་ཁག་བཏང་མས་ཟེར་ཏེ་ནོ། གསུམ་གྱི་ཏི་རུ་སྤྲོད་པ་ཏེ། ཏི་རུ་ཏེ་ཏི་རུ་ཏི་རུ། ཏི་རུ་བཙུགས་ཡི་ཟེར་ང་ཅིག་ལུ་བཙུགས་ཡི། ཏིག་ཏིག་བཙུགས་ཡི། ང་ཅིག་ལུ་ཏི་རུ་ཐམ་སྦེ་བཙུགས་ཡི། ཨིན་པས་ཨིན་པས། ཊེན་སི་ཕར་འབད་བཞག་ཤིག། ཏི་རུ་འབག་གེ་ཨིན་མས་བྲོ། ག་ནི་བ་སྤུས་ཚད་ཡོད་མི་ཟས་བཅུད་ལྡན་མི་འབྲུག་ཤར་ཕྱོགས་ལུ་མི་ཨ་མ་ཁ་རང་གི་བྲོ་འདི་ནཱ་བུ་ལུ་ཕུལ་དོ། ཨ་མ་ཁ་རང་སོ་ནམ་ཚོང་ལས་འདི་ཧོམ་རོང་མོ་ཤི་ལུ་ཆགས་ཡོདཔ་ཨིན། དེ་ཚུན་གྱི་བར་ན་རྫོང་ཁག་16་ལུ་བཀྲམ་སྤེལ་འབད་བའི་བསྒང་ཡོདཔ་ཨིན། ཨ་མ་ཁ་རང་། The taste of Bhutanese. བཞེས་འདོད་ཡོད་པ་ཅིན་གཤམ་འཁོད་ལུ་བཀོད་ཡོད་པའི་འབྲེལ་འཕྲིན་ཨང་ནང་འབྲེལ་བ་མཛད་གནང་། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩི་མ་ལྷ་ཁང་དང་རྒྱལ་གདོང་སྨན་ཁང་གི་དོན་ལུ་ནདཔ་གི་བཞེས་སྒོ་བཀྲམ་སྤེལ་དང་བཞེས་སྒོ་སྐྱེལ་འདྲེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12་ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་7་ལས་22་ཚུན་ཉིནམ་16་གི་རིང་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ད་ཉིན་གྲངས་གསུམ་གྱི་རིང་ཀཏ་མན་ཌུ་ལུ་ལྟ་སྐོར་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་ནི་དང་ལ་དྭགས་ཀྱི་གནས་སྐོར་ཨིན་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176011135དང་776011135དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་ལས་ཐིམ་ཕུག་འཇམ་རྗེ་ཚུན་གྱི་གློག་ཐག་KV་221འབད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་སྤ་རོ་རྫོང་ཁག་རྡོ་དཀར་རྒེད་འོག་གི་ས་གནས་ཨི་སུ་ཁ་དེ་ལས་དགོན་ས་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་ཁོང་གི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་ལས་རིམ་བཟོ་མི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་10གཟའ་ཉིམ་ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོདཔ་ད་ཕྱི་སེལ་གྲུབ་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འགྲུལ་རྒྱུན་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། Kuzuzangpo, you're watching BBS News with Kezang Wangmo. In the headlines, His Majesty the Fourth Druk Gyalpo offers butter lamp for Odisha train crash victims. His Holiness the Je Khenpo appoints new Lam of Phangyul Samten Choling Monastery. And rooftop solar plant at Centenary Farmers Market to generate 360,000 units of electricity. Now the details. A prayer ceremony was held at the Grand Gyunrey of the Tashichho Dzong this morning for the victims of the train tragedy that took place at Odisha in India on Friday. His Majesty the Fourth Druk Gyalpo and members of the royal family graced the prayer ceremony and lit 1,000 butter lamps. Joined by the Prime Minister, senior government officials, the Indian ambassador, and senior dignitaries from IMTAT and DANTAK. Over 280 people lost their lives and thousands more were injured in the tragic incident. His Majesty the King and the royal government have expressed condolences to the government and people of India. His Holiness the Je Khenpo appointed Khenpo Karma Wangchuk as the new Lam of Wangdue Phodrang's Phangyul Samten Choling Monastery at the Tashichho Dzong today. His Holiness also conferred khatar to 10 new monks who will join the newly established monastic school. 44-year-old Khenpo Karma Wangchuk from Phangyul Gewog in Wangdue Phodrang started his monastic education at the age of 11 in Pungthim Dratshang. He received teachings from His Holiness the Je Khenpo and former Je Khenpos. He completed his master's studies from Mysore in India. Prior to his current appointment, he served as the principal of a private monastery in Paro. To mark Lord Buddha's Parinirvana or Düchen Ngazom today, the Dorden Tashithang Buddhist University offered 100,000 flowers and 1,000 offerings at the Kuensel Phodrang in Thimphu. The Laytso Lobpoe of the Zhung Dratshang presided over the ceremony. The flowers, some placed in cups and some in the bottles of water, surrounded the giant Buddha Dordenma statue along with offerings. Similarly, beautiful assortment of flowers were also laid in front of the statue. The flowers were brought from Bangalore in India. The Thimphu Moenlam Chembo Committee and the district administration supported the event. རང་ཟླ་བཞི་པའི་ཚེས་15་འདི་ང་བཅས་སྟོན་པའི་གི་དུས་ཆེན་ནང་ལས། The 15th day of the fourth month is considered Lord Buddha's Parinirvana. It is an important day where the Buddha was conceived, born, subdued evil, gained enlightenment, and attained Nirvana. On this day, many of the monasteries conduct rituals. However, Düchen Ngazom is never celebrated by the laymen. So if the monastic institutions could celebrate the day, it would not only benefit everyone, but also set a good example. ཏེ་ཕན་ཐོགས་པའི་དཔེ་བཟང་པོ་ཅིག་ཨིན་མས་ཟེར། Hundreds of devotees gathered before the Buddha statue to take part in the offering ceremony. སྤྲོ་བ་ར་མེད་དེ་ལགས། ག་ཅི་ར་འབད་རུང་ཆོས་ཀྱི་སྐོར་ལས་འབད་རུང་ང་བཅས་ར་གི་ལམ་ལུགས་སྲོལ་ལས་འབད་རུང་ག་ར་ཏེ་ད། I'm so happy. It feels like I have reached heaven. There are many virtuous religious practitioners and elderly citizens here, so I feel blessed. ང་བཅས་ར་གི་བླམ་ཆོསཔ་གནམ་མེད་ས་མེད་ཀྱི་ཏེ་འབད་ནི་འདི་ཏེ་དགའ་ཡི་ཏེ་ལགས། The ceremony will be marked annually from next year as well. Singye Dema, BBS News. Bhutan Tendrel Party, BTP, declared 31-year-old Dendup as the party's candidate from Khami Lunana constituency in Gasa. He worked as a social worker and a private businessman. He also contested in the 2018 National Assembly elections. He has a Bachelor of Economics and Environmental Studies from the Royal Thimphu College. The Bhutan Tendrel Party has declared 33 candidates so far. The Druk Phuensum Tshogpa, DPT, declared three new candidates in the capital today for the upcoming National Assembly elections. They will represent the party from Dagana, Samtse and Trashigang. With this, the party has revealed five candidates so far. Chador Wangmo is the party's candidate from the Dujekang Seza constituency in Dagana. The 37-year-old has a Bachelor of Business Administration in Sales and Marketing from the North East Hill University in India. Before joining politics, she worked in the private sector and also served as a journalist. 36-year-old Jagat Bahadur Ghalley will represent the Ugyen-Tse Yesel-Tse constituency in Samtse. He graduated with a Bachelor of Commerce from Saint Joseph's College in India. He served as an assistant manager in the petroleum division of Tashi Commercial Corporation for 2 years and worked as a taxi driver before joining the party. Sonam Tshering is contesting as the party's candidate from the Wamrong constituency in Trashigang. The 46-year-old holds a Bachelor of Education from the Paro College of Education. Before joining the party, he served the Anti-Corruption Commission as a senior investigator. According to Druk Phuensum Tshogpa, the party has confirmed 90% of its candidates. Devika Pradhan for BBS News. And in Trashigang, Druk Tendrel Tshogpa, DTT, declared three more candidates today. The party declared the candidates from Samdrup Jongkhar and Trashigang. Tshering Norbu is the party's candidate from Jomotsangkha Martsala constituency in Samdrup Jongkhar. The 49-year-old has a postgraduate diploma in rural extension and development from Thailand. He has served as an agriculture extension officer for 19 years. He also contested in the National Council elections this year. 33-year-old Sonam Phuntsho was declared as the party's candidate from Bartham Shongphu constituency in Trashigang. He graduated from Sharda University in India with a Bachelor of Technology in Civil Engineering. Before joining the party, he operated travel business and a horticulture business in Thimphu. And a former member of parliament, Lhatu will represent the party from Wamrong constituency in Trashigang. The 56-year-old has a Master in Business Administration from Bharatiya University in India. Including three of them, the Druk Thundrel Party has declared 35 candidates so far. For Samdar-gye in Trashigang, Tsering Deki for BBS News. 10 young entrepreneurs who took part in the Youth Entrepreneur Scale Up Support Project were given grant support ranging from 200,000 to 300,000 ngultrum to scale up their businesses in Thimphu yesterday. They were selected among 18 individuals who pitched their business ideas on Wednesday. The Ministry of Industry, Commerce and Employment implemented the project in partnership with UNDP and the Loden Foundation. It is provided to upscale and upskill support to support young entrepreneurs. It is also to promote the entrepreneurship ecosystem in Bhutan. Six students who excelled in an online mathematics test were awarded the first ever His Royal Highness Gyalsey Annual Mathematics Award in Thimphu today. The test was conducted on 1st November last year among interested students of higher secondary and middle secondary schools across the country. The Education and Skills Development Ministry launched the award last year in collaboration with the Druk Gyalpos Institute. The Education and Skills Development Minister, J.B. Rai, presented the award to the winner. In the middle secondary school category, which includes class 9 and 10 students, Vedant Bhandari from Loseling Middle Secondary School in Thimphu took the first prize. Sangay Wangdi and Ugyen Zimba from the Royal Academy in Paro came second and third respectively. Well, I want to take up, like, a degree in data science, which I think relies extremely heavily on maths, and I also want to learn a lot of coding and technology for AI development, and I think that also requires a lot of math skills. More people want to learn maths because the future is looking more and more geared towards technology and other STEM subjects. So I think maths is extremely important in that, and many youths are focusing on that. In the higher secondary school category, which includes class 11 and 12 students, Prakash Sundas from Sarpang Higher Secondary School stood first, followed by Rohan Rai from Ugyen Academy in Punakha. Thukten Cheda from the Royal Academy came third. I think this kind of recognition is really important for me as well as for others, because it encourages others to take part in this kind of competition, and at the same time, it's really a good opportunity for me to challenge myself to do better in this kind of competition. Mathematics actually is the fundamental and the basics for all other STEM related profession. So, despite this importance, we see our students not taking too much interest in mathematics. So, through this such kind of event, we wanted to actually to firstly identify the talents, and secondly also, through such event, we wanted to encourage students to take up mathematics. Besides being given the title of the National Mathematics Champion, along with a certificate of merit, they will also be awarded cash prizes. The prize amount for the first position holders is 150,000 ngultrum. Second and third position holders are given 100,000 ngultrum and 75,000 ngultrum, respectively. The event not only highlights the immense importance of STEM subjects in everyday lives, but also serves to foster and nurture the innate skills of talented individuals. Tsering Deki for BBS News. Considering the need for clean and renewable energy in the country, a rooftop solar plant has been installed at the Centenary Farmers Market in Thimphu. It is the largest solar installation in the country with a capacity of 250 kilowatts. The project, which is implemented by His Majesty's Secretariat, was commissioned today, coinciding with the birth anniversary of Her Majesty the Gyaltsuen. The plant is expected to generate over 360,000 units of electricity annually. We are not able to at least During the commissioning ceremony today, the Minister for Energy and Natural Resources, Loknath Sharma said that it is an excellent initiative to generate electricity during winter, which is an off-season for hydropower. The status of the project and power generation is displayed in the control room at CFM. Although the rooftop solar plant is installed at the Centenary Farmers Market, the electricity generated will be directly fed to the Bhutan Power Corporation's grid, which means it will be supplied to the consumers. The project has largely been undertaken by Bhutanese engineers. Apart from monitoring, testing and quality assurance by foreign expert, 13 Desuups from the Desuung Skilling Program and engineers carried out the work. The project, titled CFM Solar Rooftop, started in December last year and was completed in 6 months. The Bhutan Trust Fund for Environmental Conservation provided a grant of over 16 million ngultrum. A little over 13 million ngultrum was spent for the project. The project has been implemented to work towards the country's energy security needs. Likewise, the project also strives to establish the technical and economic viability of solar panels in the country and pave the way for both private and public entities in the country. Bhutan Solar Initiative Project has been instituted under the royal command of His Majesty the King to advance solar photovoltaic energy initiatives in the country to build local capacity in the area. Devika Pradhan for BBS News. The DTS Ultimate 5 from Dr. Topgyal School in Thimphu won this year's National Invitational School Under-18 Team Chess Championship. Eight teams from Paro, Thimphu and Wangdue Phodrang participated in the tournament. Bhutan Chess Federation organized the first ever championship, which ended today. At the two-day championship, Team TRA 2 from the Royal Academy and Team Muthithang 2 from Muthithang Higher Secondary School came second and third. Eight teams with five members each took part in the championship. According to the students, although they are interested in playing the game, they are having difficulties in managing their time as they have to focus on their studies. At school, because we don't have much time as the exams are coming up soon, normally after the bell rings for the tea breaks or lunch breaks, we all meet up with each other and we do a couple of puzzles. And we also play a few games with each other just for practice. And I feel very happy that we won this tournament. It is my first experience like this occasion, so there are many challenges I'm facing. So one of the challenges are the time, which is held during playing the chess. So it is a great opportunity for me to participate in these things. According to the Bhutan Chess Federation, the winning team from this tournament will be selected to compete in the first ever World School Team Championship organized by the International Chess Federation in August this year in Kazakhstan. To select the best team to represent our country at World FIDE Team Chess Championship, which will be held in Kazakhstan. And another objective is to find new faces and hunt the talents of our young youths. He said that 50 countries will be able to compete in this tournament upon meeting three conditions that include first come, first serve basis registration, being a member of the International Chess Federation, and sending the report of the current championship. However, he added that if Bhutan misses this opportunity, the federation will reorganize the tournament and select the top 10 players to participate in the Bhutan-US Friendship Bridge Tournament, which will also be held in August. For Karma Wangdi, this is Kipchu for BBS News. And in sports, in the ongoing Women's National League qualifiers, Thimphu Women's went on top of the table after beating Gelephu City Women's FC 13-0 today. Meanwhile, with three games played, Gelephu City Women's FC has yet to register a win in the qualifiers. The next match will be played between Girls Academy Gelephu FC and Samtse Women's FC at Gelephu next weekend. Now, a reminder of the headlines. His Majesty the Fourth Druk Gyalpo offers butter lamp for Odisha train crash victims. His Holiness the Je Khenpo appoints new Lam of Phangyul Samten Choling Monastery. And rooftop solar plant at Centenary Farmers Market to generate 360,000 units of electricity. Now, in the weather forecast from the NCHM, the next 3 days will be partly to mostly cloudy with light rain towards evening or night hours over the country. Thunderstorms with lightning are likely in the southern region during the next 2 days. And that's all for the weekend. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Paro College of Education invites sealed bids from the eligible Bhutanese bidders for the supply of office stationery and ICT equipment, hardware and electrical items, groceries, meat and vegetable items for student mess. The tender documents must be submitted within 16th of June 2023 before 12 noon, and it will be opened on the same day at 3 p.m. For clarification, please contact the store in charge at 08272263 during the office hours. The Bhutan Power Corporation Limited notifies that due to stringing works of new 220 kV Chukha-Jamji transmission line at Dawakha in Paro, there will be power supply interruption at Isukha and Gensakha area under Dogar Gewog, Paro Dzongkhag on 5th of June 2023 from 8:30 a.m. to 6 p.m. However, BPC will try to normalize the supply at the earliest possible. They regret for inconvenience caused. The Technical Training Institute in Khuruthang invites sealed tender from the eligible suppliers for the supply of training materials and tools and equipment items for the financial year 2023 to 2024. Tender documents can be downloaded from www.ttikhuruthang.bt. The tender documents must be submitted within 5th of July 2023 before 11 a.m. and it will be opened on the same day at 11:30 a.m. For details, please call 584514 or 584124. The Bhutan Broadcasting Service would like to inform that the written test for the post of TV producer Dzongkha will be held on 10th of June 2023, Saturday. Name list of the shortlisted candidates are uploaded in our website, and the shortlisted applicants are requested to report to BBS head office, Chubachu, at 9 a.m. The Dzongkhag administration in Chukha invites bids from eligible Bhutanese suppliers for the supply of patient diet and catering service at Tsima Lhakhang and Gedu Hospital. For more details, please log on to www.chukha.gov.bt. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number 1, improved playful interactions between primary caregivers and their children. Number 2, improved practice among the workforce to promote playful interactions between primary caregivers and their children. And number 3, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. Kuzuzangpo and a very warm welcome to Bhutan This Week, our weekly news magazine program. I'm Kinzang Lhaden. Our top stories this week. No market for third telecom operator for now, according to the Prime Minister. Candidates can now sit for civil service preliminary and main examinations multiple times. And Bhutan comes third in Indian Martial Arts Sansthan Karate Championship, winning seven medals, including a gold. Now the details. The possibility of having a third telecommunications company in the country is not possible. According to the Prime Minister, there isn't room for another telecom operator in the Bhutanese market right now. The Prime Minister shared this during a recent meeting with some members of the private sector in the capital. Mobile and internet connectivity continues to be a headache for Bhutanese citizens across the country, with only Bhutan Telecom and TashiCell providing telecommunication services in the country. Many believe the arrival of a third company would foster healthy competition and lead to improved services. Rival competition ད་རུང་གསརཔ་ཅིག་ཨ་ནི་བཟུམ་སྦེ་འོང་པ་ཅིན་ད་དེ་གི་ཐབས་ཤེས་ཅིག་བཏོན་ད་དྲག་དྲག་གི། If there is a third telecom operator, TashiCell and bmobile will have competitions. That might help decrease the data charge since the telecom operators will have to compete for customers. ཐབས་ཤེས་ཅིག་བཏོན་སྦེ་ད་ཨ་ཙི་ཡུན་རིངམོ་སྦེ་ད་ཌེ་ཊ་འདི་ཨ་ཙི་མི་ནི་མམ་ལེསི་ཨ་ནི་གཏོང་ནི་སྦེ་བཞག་ནི་ཟེར་ད། ང་བཅས་ཀྱིས་ཨ་ནི་འབྲུག་ཊེལ་ཀོམ་ནང་འབད་བ་ཅིན་ལགས། Being a student, I need data for online classes and assignments. The 99 data isn't sufficient for me at all. I think the government should do something about it. ཡུསི་འབད་དོ་ལགས། ང་བཅས་ཨོན་ལའིན་ཚུ་ནང་ལས་ཨ་ནི་ཀི་ལཱསི་ཚུ་ཊེཀ་འབད་འོང་། ཌེ་ཊ་གི་ཨ་ཙི་ཙི་རེཊ་འདི་ཚུ་ཧའི། I don't know why the data charges are so high. Right now, my child is not even in school, and still my expenses on mobile data is high. I can't imagine the data expenses when my child starts going to school. ཨ་ཙི་ཧའི་ར་འགྱོ་འགྱོཝ་བཟུམ་སྦེ་ར་ཕིལ་འབད་ཡི་ལགས། But the wait for the arrival of a new telecom operator looks likely to continue for now. Prime Minister Dr. Lotay Tshering says accommodating another telecom company would require additional infrastructure while straining the existing ones and disrupt the current balance achieved by the existing operators. Third party འདི་གིས། When we discussed about whether we should entertain a third telecom operator, everyone, experts, bureaucrats, and the cabinet agreed that opening up a third telecom operator could be disruptive. We discussed that if one of the existing operator does not get the license and a new operator does, the costs would go up. Everyone raised concerns about what would happen to the existing infrastructures. Addressing queries, the Prime Minister said adding another telco would not have much benefit to the public. Third party ཅིག་ཡོད་པ་ཅིན་ཀོན་ཌི་ཤཱན་ཅིག་ལས། There's no room for a third telecom operator for 681,000 Bhutanese. To divide the profit margin of the current market among three operators would not benefit the public much. གནམ་མེད་ས་མེད་ཅིག་ཨ་ནི་མིན་ནུག་ལགས། As of December of 2021, there were more than 750,000 internet users and almost 780,000 mobile users in the country. For Karma Samten Wangda, Tshering Dicki for BBS News. Since the mid of last year, tens of thousands of Bhutanese have migrated to Australia on student visas. Unofficial counts place the estimate at over 30,000. Despite the rise in immigration, figures from the Royal Monetary Authority show remittances from Australia have been trending downward for the past 3 years. The Asian Development Bank, ADB's Vice President of Operations, says the country needs to devise comprehensive short, medium and long-term strategies to retain people in the country. According to the ADB, the loss of human capital is significant for the country as many migrate with plans to settle in Australia for work. The ADB added that the departure of thousands of people in the prime working age group further limits the country's already limited scope to reduce cost by increasing production. Talking with the members of the media, the ADB's Vice President of Operations said experienced civil servants leaving in mass leaves a huge human resource gap, which will be difficult to fill in the short term. Plan, like, opportunities for private sector investment, yeah, for the skill training, yeah, and also for the longer term career paths. Yeah. So then there will be significantly increase the attractiveness, yeah, of how people they would like to seek the opportunities in their home country, yeah, and make the contribution as well. So this is something I think it's not only the short-term thing. According to the ADB, the immigration trend is a symptom of a stagnant economy, which is a sign that it is essential to create employment opportunities that live up to the aspirations of the Bhutanese youth. Sherab Dorji, BBS News. In a significant move to aid Bhutan's economic recovery and promote growth, the Japan International Cooperation Agency, JICA, has agreed to give a loan of more than 46 million US dollars, or around 3.5 billion ngultrum, to Bhutan. The loan agreement was formally signed recently between Finance Minister Namgyal Tshering and JICA Chief Representative Tomoyuki Yamada. The Official Development Assistance, or ODA loan, is expected to help strengthen the country's fiscal policy, promote green growth with a focus on renewable natural resources, enhance self-reliance, and stabilize the economic situation. So we have been discussed with RGOB about the prior actions to be taken as in a policy actions in order to build country more sustainable manner. And actually, we have a variety of sectors to work in, including agriculture, digital sector, as well as infrastructure sectors. So those are prior actions are the conditions of our disbursement. So in coming near future, we are going to see the prior actions are completed by the government of Bhutan. And afterwards, those policy actions are going to be effective. With a fund size of over 50 billion ngultrum, the National Pension and Provident Fund has invested in assets like loans and bonds, term deposits with banks, and real estate, among others. According to the Chief Executive Officer of the NPPF, the organization has invested over 90% of its total fund size. However, the CEO says diversifying NPPF's investment is a challenge given limited investment avenues in the country. The National Pension and Provident Fund is a major non-banking financial institution that manages pension and provident fund schemes of civil servants, employees of state-owned enterprises, corporations, and the armed forces. The NPPF also manage the provident funds of several private companies. The accumulated funds are invested in various assets to increase revenue and ensure the sustainability of the fund. As of June 2022, the NPPF has invested over 20 billion ngultrum in term deposits with banks. A further 18 billion ngultrum is invested in corporate and member loans. The NPPF has also bought over 2 billion ngultrums worth of bonds and has invested almost 2.5 billion ngultrum as equities in 15 companies listed on the Bhutan Stock Index. The NPPF CEO is hopeful that investment avenues in the country will broaden. Whatever fund in the form of contribution we add, the investment ratio vis-a-vis fund we have not less than 90%. We are fully utilizing whatever we get. We keep a very minimum for the day-to-day transaction གི་ལགས། So otherwise, if we keep it idle, limited investment anyways idle བཞག་པ་ཅིན, then it will affect the return. So that's where the funding deficit གི་བློ་འདི་ཚུ་ཐོནམ་མས་པ་ལགས། The NPPF's income for the 2021 to 2022 financial year dropped by over 650 million ngultrum compared to the previous year. According to the NPPF, the decrease was due to poor economic performance owing to the COVID-19 pandemic and non-declaration of dividends by companies the NPPF has invested in equities. The NPPF received more than 900 million ngultrum in Provident Fund contributions from its members between July and December of last year. Kinzang Lhaden, BBS News. Despite the erstwhile Labour Ministry making it mandatory for all private companies to join the Provident Fund or PF scheme with an authorized financial institution last year, some private employees allege their employers of not having joined the scheme. This is in spite of their companies deducting 5% of their salary for supposed contributions to the scheme. In the last 5 years, authorities registered 110 cases related to non-payment of post-retirement benefits, from which 39 had to be forwarded to the court. Chapter 11 of the Regulation on Working Conditions 2022 states that both the employer and employee should mandatorily participate in a provident fund scheme on completion of the probation period. It also states that the employer and the employee both shall contribute a minimum of 5% of an employee's monthly salary to the staff's PF account. It is a way to retain employees while they earn benefits upon retirement. The Bhutan Insurance Limited, BIL, and the Royal Insurance Corporation of Bhutan, RICB, started Provident Fund scheme for the private sector in 2010. Later, in 2021, the National Pension and Provident Fund, NPPF, also started the scheme for the private sector. With the introduction of the Private Provident Fund, the employers and the employees were generally benefited. However, some employees were not given the Provident Fund benefits when they left their jobs. Salary basis ཀ་ཏུག་ཅ་དང་མི་སེ་ལ་རི་ནུང་པོ་ཆེ། Well, it is good that they contributed the deduction to the Provident Fund. The manager deduct it from the salary, but there is no transparency. I heard the PF contribution is deducted from our salary, but when one of my friend left the job and asked for her PF benefit, the manager said he didn't deposit the amount. However, the manager would keep telling us that he's deducting the amount and depositing it to our PF account. The meager amount we get as salary is also lost without any tangible benefit. The RICB and BIL have received several complaints regarding the issue from several private employees. According to a manager with the BIL, once they give the PF benefits to the employers, it is out of their jurisdiction to ask the companies if the amount is handed over to the employee concerned. From our side, we don't delay when releasing the PF benefits. As long as the required documents are complete, we give it to them at the earliest. When we give the refund to the employers, we do not know if they give it to the employees or not. If the employees do not get the refund, it could be because they took an advance or there are some bills to be settled with the company. However, the Labour Protection Division under the Ministry of Industry, Commerce and Employment said that they inspect when employers and employees fail to deposit the monthly PF contributions. After the inspection, the division provides improvement notices to employers if they are found not depositing the monthly contribution. Non-deposit of the Provident Fund contributions by the employees is also liable for penalty. However, employees can complain to the division if their employers do not deposit the contribution. On the other hand, private companies say that when their staff abscond their jobs before their contracts end, it becomes difficult for them to claim the staff's provident fund without their consent. They say the regulation on working conditions mostly favors the employees and there are no provisions where the employer can claim the amount deposited when a staff absconds. Currently, there are around 1,300 active Provident Fund members from the private sector with the NPPF and around 460 with the Bhutan Insurance Limited. Sonam Yuden, BBS News. The Royal Civil Service Commission has announced that candidates can now sit for the Civil Service preliminary and main examinations multiple times. This is according to a notification the Commission issued on Wednesday. However, candidates must be between 18 to 35 years of age for pre-service candidates to be eligible for the exams. Similarly, in-service candidates should not be older than 45 years. For in-service regular candidates, their position level and seniority will be safeguarded. On the other hand, in-service contract candidates selected through the BCSC will either retain their current position level or be appointed to the entry position level, depending on which option is higher if selected within the same superstructure. The introduction of the ChatGPT around November last year was a game changer around the globe. ChatGPT is an artificial intelligence, AI chatbot technology founded by the company OpenAI, which can write essays, scripts, and poems, and solve computer coding in a human-like way. It can even have conversations and admit mistakes. In this story, our reporter Sonam Yuden explores how ChatGPT is revolutionizing the way students and teachers learn and teach in the country and shaping the future of education. Like most classrooms around the world, AI chatbots have become invaluable tools for teachers like Sonam Chonjor, who incorporates ChatGPT into various aspects of his work. ChatGPT has been part of my professional as well as personal work. I use ChatGPT in lesson planning, in making assessment criteria, in developing presentation outline. I also use it for reviewing personal write-up, developing test questions and worksheet, and sometimes I also use it to learn coding. Students too are benefiting from the integration of ChatGPT in their academic pursuit. When it first came out, it actually amazed me. So when I decided to try it, I was actually flabbergasted by all its properties and advantages. It could answer any question that we wanted, and it could also translate English to Dzongkha, which was the biggest shock to me. I mainly use ChatGPT for academic purposes la, whenever I'm doing research or project works and answering questions such as CBQ, and even when I'm learning programming and working on other co-curricular projects and activities, I use ChatGPT for such purposes la. While the advantages of AI chatbots in the education system are clear, teachers and students alike express concerns about over-reliance and dependency on these technologies. So we need to know how to live with it. Anything more is dangerous. Similar, this AI thing, which is here, it's good that it has come up and then our students are well aware because we can take the most out of it. So what we have to teach in the school, or we need to understand, let our students or children at home know, is that how to use it. Some of the downsides that I see while using such chatbots would be that children and even students, adults, whoever use these, will become extremely dependent on these. Meanwhile, Education Minister J.B. Rai emphasized that AI, including ChatGPT, is a blessing for the education system. However, he stressed the importance of responsible use. ChatGPT has liberated our children in understanding, in learning capability, and also trying to find alternative solutions and views to the same problem. But as I said, now how one use, that's very important. Now, if someone is using for a negative purpose, then it will give a negative guidance, negative result. But if somebody is using for positive purpose, certainly it will give a positive result. The Department of School Education is working towards incorporating AI in the teaching and learning process. According to the department, they have been encouraging teachers to use it for assessment teaching strategies. According to Chatbot Statistic 2023, roughly 1.5 billion people are using ChatGPT across the world. As AI chatbots like ChatGPT are becoming an integral part of education, they hold immense potential to transform teaching and learning. Striking the right balance will shape the future of education. Sonam Yuden for BBS News. 28th May is observed as Menstrual Hygiene Day, an annual awareness day to highlight the importance of good menstrual hygiene management at a global level. Here in the country, in a significant step towards promoting inclusivity and menstrual hygiene management, Red Dot Bhutan, in collaboration with various partners, celebrated the inauguration of eight inclusive water, sanitation and hygiene facilities in the country. At Khurutham Middle Secondary School in Punakha, an inclusive toilet was unveiled, marking this year's Menstrual Hygiene Day. Khuruthang Middle Secondary School is among the eight special education needs SEN schools across the country that has constructed toilets designed to cater to the specific needs of students with disabilities. The inclusive toilet has two separate washrooms for both boys and girls, equipped with essential amenities such as pad disposal bins, soap, sanitary pad boxes, and a user-friendly footpath. Out of 37 SEN schools in the country, seven SEN schools have been facilitated with inclusive toilets with funding from UNICEF. Each inclusive toilet costs around 2.5 million ngultrum. During the event, Red Dot Bhutan also distributed menstrual hygiene kits to students with disabilities and labeled Khuruthang Middle Secondary School's inclusive toilet as the first menstrual hygiene-friendly toilet in the country. We faced numerous challenges while using the general toilets, but now we are overjoyed to have our own dedicated toilet. As students with disabilities, we can support each other without feeling ashamed. Some students ask us to stay away from them, complaining about unpleasant smells during menstruation. They say we smell bad and avoid coming near us. It would be better if we could help each other instead of being avoided. Instead of discriminating against students with disabilities, especially during menstruation, when they are already facing challenges, it is crucial for everyone to provide help and support. Among the attendees was Sonam Zangmo, a caregiver to her younger sister with disabilities. She emphasized the importance of breaking the barriers and normalizing menstruation as a part of everyday life. When menstruation happens unexpectedly, people discriminate and make fun of girls with disabilities for bloodstains on their clothes. Instead of helping, they criticize them. This leads girls with disabilities to avoid going to school during their periods. During the menstruation, some girls choose to stay at home and do not go to school. ད་ཧེ་མ་འབདཝ་ད་ཏེ་ཨ་ཙི་རེ་ང་བཅས་ཏེ་ཐ་ན་ཏེ་ཨ་ལུ་ཚུ་གིས་འབད་དེ་འབད་ཞུ་རུང་ཧ་མ་གོ་བུཚ་གིས་གཙོ་ར་ད་ཧ་མ་གོ་འབད་ནི་གི། While there might have been some issues in the past regarding the discrimination of girls with disabilities during menstruation due to lack of awareness, we have not received any recent complaints. Thanks to advocacy programs through various media platforms, people are now more informed and understanding. According to the Health Ministry, access to water and toilet, including sanitary products, is a major concern for rural women and girls with disabilities. Meanwhile, in a statement released to mark the day, the patron of Red Dot Bhutan, Her Royal Highness Princess Euphelma Choden Wangchuck said, while Bhutan has made commendable progress in enhancing sanitation in schools and monastic institutions, it is important to push further and make these facilities accessible to girls and women living with disabilities. The Red Dot Bhutan campaign was initiated in 2014 to raise awareness of issues relating to menstrual hygiene and address challenges related to menstruation faced by girls and women in the country. For Changa Dorji in Punakha, Sonam Pem for BBS News. The country is facing an acute shortage of psychiatrists. Today, there are only three psychiatrists and all of them are stationed at the National Referral Hospital in Thimphu. As a result, patients from other districts are experiencing difficulties in accessing mental health services as they have to travel all the way to Thimphu. The National Referral Hospital witnessed over 3,000 cases of mental health issues last year alone, ranging from mental and behavioral disorders caused by alcohol to depression and anxiety. Dr. Dambar Kumar Nirola, a psychiatrist at the National Referral Hospital, says that the number of cases continues to rise. With no psychiatrists available in regional and district hospitals, the doctors at the National Referral Hospital are burdened with attending to more than 30 patients per day. The situation hampers the provision of quality medical services. Psychiatrists reveal that most cases from other districts are currently being consulted over the phone. We get all the patients from periphery, from as far as Shingkhar Lauri or Merak Sarten and all. We land up seeing a long queue of patients, sometimes to the extent of about 30 to 40 patients in a day. Now, ideally, a psychiatrist should be able to see only about maximum 10 patients. From the projection that we made few years ago, we still need about five to maybe seven psychiatrists in JD alone. And then every regional referral hospital should have minimum of three psychiatrists. When patients and attendants from the districts have to visit the National Referral Hospital, it comes at a huge cost. अब मेरो नानी My child has been sick for 3 years. I took her to Gelephu Hospital, but there was no psychiatrist available. The health staff advised me to go to Thimphu, but financial constraints prevented me from bringing her here. To cover the treatment expenses, I had to sell my cattle. If there was a psychiatrist in Gelephu, it would have reduced our financial burden. यता थिम्पू आउनु त निकै हामी खर्च हुने रहेछ। म चाहिँ साम्चीबाट हो। We came from Samtse to access psychiatric services, facing numerous difficulties. There may be others who are unable to visit the hospital due to the distance. It would be beneficial if at least one psychiatrist was available in our district. ठुलो डाक्टर दियो भने राम्रो हुन्छ होला। According to the hospital's records, the highest number of mental health cases last year involved mental and behavioral disorders caused by alcohol and substance abuse, followed by anxiety and depression. The annual health bulletin also reveals increase in the number of mental health cases over the past 5 years. According to the Health Ministry, a new psychiatrist will join the National Referral Hospital soon. For Ugyen Dorji, Tashi Yangden, BBS News. Bhutan has come third in the Indian Martial Arts Sansthan Karate Championship held at Jaipur in Rajasthan. Nine Bhutanese karate athletes took part in the championship, which was played last weekend. Seven members won medals, including a gold, three silver, and three bronze medals. 22-year-old Pasang Tobgay, a police by profession, secured gold in the 81 kg plus category. 25-year-old Pema Dorji, who works in the RBA, won a silver medal in the under 60 kg category. Similarly, 20-year-old Deki Lhazom and 18-year-old Sonam Sangay Choden, both high school graduates, picked up silvers in the under 60 kg and under 55 kg categories, respectively. 25-year-old Pasang Wangchu, a police personnel, secured a bronze medal in the under 81 kg category. Rinchen Jamtsho, who is 22 years of age and is working as an army, also won bronze in the under 60 kgs. And 21-year-old Karma Tandin Pem, who is a high school graduate, won bronze in the women's under 60 class. 150 athletes from Bhutan, India, Bangladesh, Malaysia and Nepal took part in the annual championship. For Karma Samten Wangda, Tashi Yangden, BBS News. That's all for this week. Thank you for watching. The Paro College of Education invites sealed bids from the eligible Bhutanese bidders for the supply of office stationery and ICT equipment, hardware and electrical items, groceries, meat and vegetable items for student mess. The tender documents must be submitted within 16th of June 2023 before 12 noon, and it will be opened on the same day at 3 p.m. For clarification, please contact the store in charge at 08272263 during the office hours. The Bhutan Power Corporation Limited notifies that due to stringing works of new 220 kV Chukha-Jamji transmission line at Dawakha in Paro, there will be power supply interruption at Isukha and Ginsakha area under Dogar Gewog, Paro Dzongkhag on 5th of June 2023 from 8:30 a.m. to 6 p.m. However, BPC will try to normalize the supply at the earliest possible. They regret for inconvenience caused. The Technical Training Institute in Khuruthang invites sealed tender from the eligible suppliers for the supply of training materials and tools and equipment items for the financial year 2023 to 2024. Tender documents can be downloaded from www.ttikhuruthang.bt. The tender documents must be submitted within 5th of July 2023 before 11 a.m. and it will be opened on the same day at 11:30 a.m. For details, please call 584514 or 584124. The Bhutan Broadcasting Service would like to inform that the written test for the post of TV producer Dzongkha will be held on 10th of June 2023, Saturday. Name list of the shortlisted candidates are uploaded in our website, and the shortlisted applicants are requested to report to BBS head office, Chubachu, at 9 a.m. The Dzongkhag administration in Chukha invites bids from eligible Bhutanese suppliers for the supply of patient diet and catering service at Tzima Lhakhang and Gedu Hospital. For more details, please log on to www.chukha.gov.bt. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: children under 3 years of age reach their development potential and thrive. Outcomes. Number 1, improved playful interactions between primary caregivers and their children. Number 2, improved practice among the workforce to promote playful interactions between primary caregivers and their children. And number 3, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching BBS News with Kezang Wangmo. In the headlines, His Majesty the Fourth Druk Gyalpo offers butter lamp for Odisha train crash victims. His Holiness the Je Khenpo appoints new Lam of Phangyul Samten Choling Monastery. And rooftop solar plant at Centenary Farmers Market to generate 360,000 units of electricity. A prayer ceremony was held at the Grand Kunri of the Tashichho Dzong this morning for the victims of the train tragedy that took place at Odisha in India on Friday. His Majesty the Fourth Druk Gyalpo and members of the royal family graced the prayer ceremony and lit 1,000 butter lamps. Joined by the Prime Minister, senior government officials, the Indian ambassador, and senior dignitaries from IMTAT and DANTAK. Over 280 people lost their lives and thousands more were injured in the tragic incident. His Majesty the King and the royal government have expressed condolences to the government and people of India. His Holiness the Je Khenpo appointed Khenpo Karma Wangchuk as the new Lam of Wangdue Phodrang's Phangyul Samten Choling Monastery at the Tashi Dzong today. His Holiness also conferred khatar to 10 new monks who will join the newly established monastic school. 44-year-old Khenpo Karma Wangchuk from Phangyul Gewog in Wangdue Phodrang started his monastic education at the age of 11 in Pungthim Datsang. He received teachings from His Holiness the Je Khenpo and former Je Khenpos. He completed his master's studies from Mysore in India. Prior to his current appointment, he served as the principal of a private monastery in Paro. To mark Lord Buddha's Parinirvana or Duchen Ngazom today, the Dorden Tashithang Buddhist University offered 100,000 flowers and 1,000 offerings at the Kuensel Phodrang in Thimphu. The Laytso Lopen of the Zhung Datsang presided over the ceremony. The flowers, some placed in cups and some in the bottles of water, surrounded the giant Buddha Dordenma statue along with offerings. Similarly, beautiful assortment of flowers were also laid in front of the statue. The flowers were brought from Bangalore in India. The Thimphu Moenlam Chenpo Committee and the district administration supported the event. རང་ཟླ་བཞི་པའི་ཚེས་15་དེ་ང་བཅས་སྟོན་པའི་གི་དུས་ཆེན་ནང་ལས། The 15th day of the fourth month is considered Lord Buddha's Parinirvana. It is an important day where the Buddha was conceived, born, subdued evil, gained enlightenment, and attained nirvana. On this day, many of the monasteries conduct rituals. However, Duchen Ngazom is never celebrated by the laymen. So if the monastic institutions could celebrate the day, it would not only benefit everyone, but also set a good example. ཏེ་ཕན་ཐོགས་པའི་དཔེ་བཟང་པོ་ཅིག་ཨིན་མས་ཟེར། Hundreds of devotees gathered before the Buddha statue to take part in the offering ceremony. སྤྲོ་བ་ར་ཨིན་མས། དེ་ལས་ག་ཅི་ར་འབད་རུང་ཆོས་ཀྱི་སྐོར་ལས་འབད་རུང་ང་བཅས་ར་གི་ལམ་ལུགས་སྲོལ་ལས་འབད་རུང་ག་ར་ཏེ་ད། I'm so happy. It feels like I have reached heaven. There are many virtuous religious practitioners and elderly citizens here, so I feel blessed. ང་བཅས་ར་གི་བླམ་ཆོསཔ་གནམ་མེད་ས་མེད་ཀྱི་ཏེ་འབད་ནི་འདི་ཏེ་དགའ་ཡི་དེ་ལགས། The ceremony will be marked annually from next year as well. Singye Dema, BBS News. Bhutan Tendrel Party, BTP, declared 31-year-old Dendup as the party's candidate from Khami Lunana constituency in Gasa. He worked as a social worker and a private businessman. He also contested in the 2018 National Assembly elections. He has a Bachelor of Economics and Environmental Studies from the Royal Thimphu College. The Bhutan Tendrel Party has declared 33 candidates so far. The Druk Phunsum Tshogpa, DPT, declared three new candidates in the capital today for the upcoming National Assembly elections. They will represent the party from Dagana, Samtse and Trashigang. With this, the party has revealed five candidates so far. Chadar Wangmo is the party's candidate from the Dujekang Tsezar constituency in Dagana. The 37-year-old has a Bachelor of Business Administration in Sales and Marketing from the North East Hill University in India. Before joining politics, she worked in the private sector and also served as a journalist. 36-year-old Jagat Bahadur Ghale will represent the Ugyen-Tse Yesel-Tse constituency in Samtse. He graduated with a Bachelor of Commerce from Saint Joseph's College in India. He served as an assistant manager in the petroleum division of Tashi Commercial Corporation for 2 years and worked as a taxi driver before joining the party. Sonam Tshering is contesting as the party's candidate from the Wamrong constituency in Trashigang. The 46-year-old holds a Bachelor of Education from the Paro College of Education. Before joining the party, he served the Anti-Corruption Commission as a senior investigator. According to Druk Phuensum Tshogpa, the party has confirmed 90% of its candidates. Devika Pradhan for BBS News. And in Trashigang, Druk Thundrel Tshogpa DTT declared three more candidates today. The party declared the candidates from Samdrup Jongkhar and Trashigang. Tshering Norbu is the party's candidate from Jomotsangkha Martshala constituency in Samdrup Jongkhar. The 49-year-old has a postgraduate diploma in rural extension and development from Thailand. He has served as an agriculture extension officer for 19 years. He also contested in the National Council elections this year. 33-year-old Sonam Phuntsho was declared as the party's candidate from Bartham Shongphu constituency in Trashigang. He graduated from Sharda University in India with a Bachelor of Technology in Civil Engineering. Before joining the party, he operated travel business and a horticulture business in Thimphu. And a former member of parliament, Lhatu will represent the party from Wamrong constituency in Trashigang. The 56-year-old has a Master in Business Administration from Bharatiya University in India. Including three of them, the Druk Thundrel Party has declared 35 candidates so far. For Samdar in Trashigang, Tshering Deki for BBS News. 10 young entrepreneurs who took part in the Youth Entrepreneur Scale Up Support Project were given grant support ranging from 200,000 to 300,000 ngultrum to scale up their businesses in Thimphu yesterday. They were selected among 18 individuals who pitched their business ideas on Wednesday. The Ministry of Industry, Commerce and Employment implemented the project in partnership with UNDP and the Loden Foundation. It is provided to upscale and upskill support to support young entrepreneurs. It is also to promote the entrepreneurship ecosystem in Bhutan. Six students who excelled in an online mathematics test were awarded the first ever His Royal Highness Gyalsey Annual Mathematics Award in Thimphu today. The test was conducted on 1st November last year among interested students of higher secondary and middle secondary schools across the country. The Education and Skills Development Ministry launched the award last year in collaboration with the Druk Gyalpos Institute. The Education and Skills Development Minister, J.B. Rai, presented the award to the winner. In the middle secondary school category, which includes class 9 and 10 students, Vedant Bhandari from Loseling Middle Secondary School in Thimphu took the first prize. Sangay Wangdi and Ugyen Zimba from the Royal Academy in Paro came second and third respectively. Well, I want to take up, like, a degree in data science, which I think relies extremely heavily on maths, and I also want to learn a lot of coding and technology for AI development, and I think that also requires a lot of math skills. More people want to learn maths because the future is looking more and more geared towards technology and other STEM subjects. So I think maths is extremely important in that, and many youths are focusing on that. In the higher secondary school category, which includes class 11 and 12 students, Prakash Sundas from Sarpang Higher Secondary School stood first, followed by Rohan Rai from Ugyen Academy in Punakha. Thukten Cheda from the Royal Academy came third. I think this kind of recognition is really important for me as well as for others, because it encourages others to take part in this kind of competition, and at the same time, it's really a good opportunity for me to challenge myself to do better in this kind of competition. Mathematics actually is the fundamental and the basics for all other STEM related profession. So, despite this importance, we see our students not taking too much interest in mathematics. So, through this such kind of event, we wanted to actually to firstly identify the talents, and secondly also, through such event, we wanted to encourage students to take up mathematics. Besides being given the title of the National Mathematics Champion, along with a certificate of merit, they will also be awarded cash prizes. The prize amount for the first position holders is 150,000 ngultrum. Second and third position holders are given 100,000 ngultrum and 75,000 ngultrum, respectively. The event not only highlights the immense importance of STEM subjects in everyday lives, but also serves to foster and nurture the innate skills of talented individuals. Tshering Deki for BBS News. Considering the need for clean and renewable energy in the country, a rooftop solar plant has been installed at the Centenary Farmers Market in Thimphu. It is the largest solar installation in the country with a capacity of 250 kilowatts. The project, which is implemented by His Majesty's Secretariat, was commissioned today, coinciding with the birth anniversary of Her Majesty the Gyaltsuen. The plant is expected to generate over 360,000 units of electricity annually. We are not able to at least come During the commissioning ceremony today, the Minister for Energy and Natural Resources, Loknath Sharma, said that it is an excellent initiative to generate electricity during winter, which is an off-season for hydropower. The status of the project and power generation is displayed in the control room at CFM. Although the rooftop solar plant is installed at the Centenary Farmers Market, the electricity generated will be directly fed to the Bhutan Power Corporation's grid, which means it will be supplied to the consumers. The project has largely been undertaken by Bhutanese engineers. Apart from monitoring, testing and quality assurance by foreign expert, 13 Desuups from the Desuung Skilling Program and engineers carried out the work. The project, titled CFM Solar Rooftop, started in December last year and was completed in 6 months. The Bhutan Trust Fund for Environmental Conservation provided a grant of over 16 million ngultrum. A little over 13 million ngultrum was spent for the project. The project has been implemented to work towards the country's energy security needs. Likewise, the project also strives to establish the technical and economic viability of solar panels in the country and pave the way for both private and public entities in the country. Bhutan Solar Initiative Project has been instituted under the royal command of His Majesty the King to advance solar photovoltaic energy initiatives in the country to build local capacity in the area. Devika Pradhan for BBS News. The DTS Ultimate 5 from Doctor Topgyal School in Thimphu won this year's National Invitational School Under-18 Team Chess Championship. Eight teams from Paro, Thimphu and Wangdue Phodrang participated in the tournament. Bhutan Chess Federation organized the first ever championship, which ended today. At the two-day championship, Team TRA 2 from the Royal Academy and Team Mutethang 2 from Mutethang Higher Secondary School came second and third. Eight teams with five members each took part in the championship. According to the students, although they are interested in playing the game, they are having difficulties in managing their time as they have to focus on their studies. At school, because we don't have much time as the exams are coming up soon, normally after the bell rings for the tea breaks or lunch breaks, we all meet up with each other and we do a couple of puzzles. And we also play a few games with each other just for practice. And I feel very happy that we won this tournament. It is my first experience like this occasion, so there are many challenges I'm facing. So one of the challenges are the time, which is held during playing the chess. So it is a great opportunity for me to participate in these things. According to the Bhutan Chess Federation, the winning team from this tournament will be selected to compete in the first ever World School Team Championship organized by the International Chess Federation in August this year in Kazakhstan. To select the best team to represent our country at World FIDE Team Chess Championship, which will be held in Kazakhstan. And another objective is to find new faces and hunt the talents of our young youths. He said that 50 countries will be able to compete in this tournament upon meeting three conditions that include first come, first serve basis registration, being a member of the International Chess Federation, and sending the report of the current championship. However, he added that if Bhutan misses this opportunity, the federation will reorganize the tournament and select the top 10 players to participate in the Bhutan-US Friendship Bridge Tournament, which will also be held in August. For Karma Wangdi, this is Kipchu for BBS News. And in sports, in the ongoing Women's National League qualifiers, Thimphu Women's went on top of the table after beating Gelephu City Women's FC 13-0 today. Meanwhile, with three games played, Gelephu City Women's FC has yet to register a win in the qualifiers. The next match will be played between Girls Academy Gelephu FC and Samtse Women's FC at Gelephu next weekend. Now, a reminder of the headlines. His Majesty the Fourth Druk Gyalpo offers butter lamp for Disha train crash victims. His Holiness the Je Khenpo appoints new Lam of Phangyul Samten Choling Monastery. And rooftop solar plant at Centenary Farmers Market to generate 360,000 units of electricity. Now, in the weather forecast from the NCHM, the next three days will be partly to mostly cloudy with light rain towards evening or night hours over the country. Thunderstorms with lightning are likely in the southern region during the next two days. And that's all for the weekend. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Paro College of Education invites sealed bids from the eligible Bhutanese bidders for the supply of office stationery and ICT equipment, hardware and electrical items, groceries, meat and vegetable items for student mess. The tender documents must be submitted within 16th of June 2023 before 12 noon, and it will be opened on the same day at 3 p.m. For clarification, please contact the store in charge at 08272263 during the office hours. The Bhutan Power Corporation Limited notifies that due to stringing works of new 220 kV Chukha-Jamji transmission line at Dawakha in Paro, there will be power supply interruption at Isukha and Gensakha area under Dogar Gewog, Paro Dzongkhag on 5th of June 2023 from 8:30 a.m. to 6 p.m. However, BPC will try to normalize the supply at the earliest possible. They regret for inconvenience caused. The Technical Training Institute in Khuruthang invites sealed tender from the eligible suppliers for the supply of training materials and tools and equipment items for the financial year 2023 to 2024. Tender documents can be downloaded from www.ttikhuruthang.bt. The tender documents must be submitted within 5th of July 2023 before 11 a.m. and it will be opened on the same day at 11:30 a.m. For details, please call 584514 or 584124. The Bhutan Broadcasting Service would like to inform that the written test for the post of TV producer Dzongkha will be held on 10th of June 2023, Saturday. Name list of the shortlisted candidates are uploaded in our website, and the shortlisted applicants are requested to report to BBS head office, Chubachu, at 9 a.m. The Dzongkhag administration in Chukha invites bids from eligible Bhutanese suppliers for the supply of patient diet and catering service at Tzima Lhakhang and Gedu Hospital. For more details, please log on to www.chukha.gov.bt. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. Kuzuzangpo and a very warm welcome to Bhutan This Week, our weekly news magazine program. I'm Kinzang Lhaden. Our top stories this week. No market for third telecom operator for now, according to the Prime Minister. Candidates can now sit for civil service preliminary and main examinations multiple times. And Bhutan comes third in Indian Martial Arts Sansthan Karate Championship, winning seven medals, including a gold. Now the details. The possibility of having a third telecommunications company in the country is not possible. According to the Prime Minister, there isn't room for another telecom operator in the Bhutanese market right now. The Prime Minister shared this during a recent meeting with some members of the private sector in the capital. Mobile and internet connectivity continues to be a headache for Bhutanese citizens across the country, with only Bhutan Telecom and TashiCell providing telecommunication services in the country. Many believe the arrival of a third company would foster healthy competition and lead to improved services. Rival competition ད་རུང་གསརཔ་ཅིག་ཨ་ནི་བཟུམ་སྦེ་འོངམ་ཅིན་ད་ དེ་གི་ཐབས་ཤེས་ཅིག་བཏོནམ་ད་དྲག་དྲག་གི། If there is a third telecom operator, TashiCell and Bmobile will have competitions. That might help decrease the data charge since the telecom operators will have to compete for customers. ཐབས་ཤེས་ཅིག་བཏོན་སྦེ་ད་ཨ་ཙི་ཡུན་རིངམོ་སྦེ་ད་ཌེ་ཊ་འདི་ཨ་ཙི་མི་ནི་མམ་ལེསི་ཨ་ནི་གཏོང་ནི་སྦེ་བཞག་ནི་ཟེར་ད། ང་བཅས་ཀྱི་ཨ་ནི་འབྲུག་རྒྱལ་ཁབ་ནང་འབད་བ་ཅིན་ལགས། Being a student, I need data for online classes and assignments. The 99 data isn't sufficient for me at all. I think the government should do something about it. ཡུསི་འབད་དོ་ལགས། ང་བཅས་ཨོན་ལའིན་ཚུ་ནང་ལས་ཀི་ལཱ་སེས་ཚུ་ཊེཀ་འབད་འོང་། ཌེ་ཊ་གི་ཨ་ཙི་ཙི་རེཊ་འདི་ཚུ་ཧའི། I don't know why the data charges are so high. Right now, my child is not even in school, and still my expenses on mobile data is high. I can't imagine the data expenses when my child starts going to school. ཨ་ཙི་ཧའི་ར་འགྱོ་འགྱོཝ་བཟུམ་སྦེ་ཕིལ་འབད་ལགས། But the wait for the arrival of a new telecom operator looks likely to continue for now. Prime Minister Dr. Lotay Tshering says accommodating another telecom company would require additional infrastructure while straining the existing ones and disrupt the current balance achieved by the existing operators. Third party འདི་གིས། When we discussed about whether we should entertain a third telecom operator, everyone, experts, bureaucrats, and the cabinet agreed that opening up a third telecom operator could be disruptive. We discussed that if one of the existing operator does not get the license and a new operator does, the costs would go up. Everyone raised concerns about what would happen to the existing infrastructures. Addressing queries, the Prime Minister said adding another telco would not have much benefit to the public. Third party ཅིག་ཡོད་པ་ཅིན་ཀོན་ཌི་ཤཱན་ཅིག་ལས། There's no room for a third telecom operator for 681,000 Bhutanese. To divide the profit margin of the current market among three operators would not benefit the public much. གནམ་མེད་ས་མེད་ཅིག་ཨ་ནི་མིན་ནུག། As of December of 2021, there were more than 750,000 internet users and almost 780,000 mobile users in the country. For Karma Samten Wangda, Tshering Deki for BBS News. Since the mid of last year, tens of thousands of Bhutanese have migrated to Australia on student visas. Unofficial counts place the estimate at over 30,000. Despite the rise in immigration, figures from the Royal Monetary Authority show remittances from Australia have been trending downward for the past 3 years. The Asian Development Bank, ADB's Vice President of Operations, says the country needs to devise comprehensive short, medium and long-term strategies to retain people in the country. According to the ADB, the loss of human capital is significant for the country as many migrate with plans to settle in Australia for work. The ADB added that the departure of thousands of people in the prime working age group further limits the country's already limited scope to reduce cost by increasing production. Talking with the members of the media, the ADB's Vice President of Operations said experienced civil servants leaving in mass leaves a huge human resource gap, which will be difficult to fill in the short term. Plan, like, opportunities for private sector investment, yeah, for the skill training, yeah, and also for the longer term career paths. Yeah. So then there will be significantly increase the attractiveness, yeah, of how people they would like to seek the opportunities in their home country, yeah, and make the contribution as well. So this is something I think it's not only the short-term thing. According to the ADB, the immigration trend is a symptom of a stagnant economy, which is a sign that it is essential to create employment opportunities that live up to the aspirations of the Bhutanese youth. Sherab Dorji, BBS News. In a significant move to aid Bhutan's economic recovery and promote growth, the Japan International Cooperation Agency, JICA, has agreed to give a loan of more than 46 million US dollars, or around 3.5 billion ngultrum, to Bhutan. The loan agreement was formally signed recently between Finance Minister Namgyal Tshering and JICA Chief Representative Tomoyuki Yamada. The Official Development Assistance, or ODA loan, is expected to help strengthen the country's fiscal policy, promote green growth with a focus on renewable natural resources, enhance self-reliance, and stabilize the economic situation. So we have been discussed with RGOB, about the prior actions to be taken as in a policy actions in order to build country more sustainable manner. And actually, we have a variety of sectors to work in, including agriculture, digital sector, as well as infrastructure sectors. So those are prior actions are the conditions of our disbursement. So in coming near future, we are going to see the prior actions are completed by the government of Bhutan. And afterwards, those policy actions are going to be effective. With a fund size of over 50 billion ngultrum, the National Pension and Provident Fund has invested in assets like loans and bonds, term deposits with banks, and real estate, among others. According to the Chief Executive Officer of the NPPF, the organization has invested over 90% of its total fund size. However, the CEO says diversifying NPPF's investment is a challenge given limited investment avenues in the country. The National Pension and Provident Fund is a major non-banking financial institution that manages pension and provident fund schemes of civil servants, employees of state-owned enterprises, corporations, and the armed forces. The NPPF also manage the provident funds of several private companies. The accumulated funds are invested in various assets to increase revenue and ensure the sustainability of the fund. As of June 2022, the NPPF has invested over 20 billion ngultrum in term deposits with banks. A further 18 billion ngultrum is invested in corporate and member loans. The NPPF has also bought over 2 billion ngultrums worth of bonds and has invested almost 2.5 billion ngultrum as equities in 15 companies listed on the Bhutan Stock Index. The NPPF CEO is hopeful that investment avenues in the country will broaden. Whatever fund in the form of contribution we add, the investment ratio vis-a-vis fund base in not less than 90%. We are fully utilizing whatever we get. We keep a very minimum for the day-to-day transaction གི་ལགས། So otherwise, if we keep it idle, limited investment anyways idle བཞག་པ་ཅིན, then it will affect the return. So that's where the funding deficit གི་བློ་འདི་ཚུ་ཐོནམ་མས་ལགས། The NPPF's income for the 2021 to 2022 financial year dropped by over 650 million ngultrum compared to the previous year. According to the NPPF, the decrease was due to poor economic performance owing to the COVID-19 pandemic and non-declaration of dividends by companies the NPPF has invested in equities. The NPPF received more than 900 million ngultrum in Provident Fund contributions from its members between July and December of last year. Kinzang Lhaden, BBS News. Despite the erstwhile Labour Ministry making it mandatory for all private companies to join the Provident Fund or PF scheme with an authorized financial institution last year, some private employees allege their employers of not having joined the scheme. This is in spite of their companies deducting 5% of their salary for supposed contributions to the scheme. In the last 5 years, authorities registered 110 cases related to non-payment of post-retirement benefits, from which 39 had to be forwarded to the court. Chapter 11 of the Regulation on Working Conditions 2022 states that both the employer and employee should mandatorily participate in a provident fund scheme on completion of the probation period. It also states that the employer and the employee both shall contribute a minimum of 5% of an employee's monthly salary to the staff's PF account. It is a way to retain employees while they earn benefits upon retirement. The Bhutan Insurance Limited, BIL, and the Royal Insurance Corporation of Bhutan, RICB, started the Provident Fund scheme for the private sector in 2010. Later, in 2021, the National Pension and Provident Fund, NPPF, also started the scheme for the private sector. With the introduction of the Private Provident Fund, the employers and the employees were generally benefited. However, some employees were not given the Provident Fund benefits when they left their jobs. Salary basis ཁ་ཐུག་ཅ་དང་མི་སེ་ལ་རི་ནུང་པོ་ཆེ། Well, it is good that they contributed the deduction to the Provident Fund. The manager deduct it from the salary, but there is no transparency. I heard the PF contribution is deducted from our salary, but when one of my friend left the job and asked for her PF benefit, the manager said he didn't deposit the amount. However, the manager would keep telling us that he's deducting the amount and depositing it to our PF account. The meager amount we get as salary is also lost without any tangible benefit. The RICB and BIL have received several complaints regarding the issue from several private employees. According to a manager with the BIL, once they give the PF benefits to the employers, it is out of their jurisdiction to ask the companies if the amount is handed over to the employee concerned. From our side, we don't delay when releasing the PF benefits. As long as the required documents are complete, we give it to them at the earliest. When we give the refund to the employers, we do not know if they give it to the employees or not. If the employees do not get the refund, it could be because they took an advance or there are some bills to be settled with the company. However, the Labour Protection Division under the Ministry of Industry, Commerce and Employment said that they inspect when employers and employees fail to deposit the monthly PF contributions. After the inspection, the division provides improvement notices to employers if they are found not depositing the monthly contribution. Non-deposit of the Provident Fund contributions by the employees is also liable for penalty. However, employees can complain to the division if their employers do not deposit the contribution. On the other hand, private companies say that when their staff abscond their jobs before their contracts end, it becomes difficult for them to claim the staff's Provident Fund without their consent. They say the regulation on working conditions mostly favors the employees and there are no provisions where the employer can claim the amount deposited when a staff absconds. Currently, there are around 1,300 active Provident Fund members from the private sector with the NPPF and around 460 with the Bhutan Insurance Limited. Sonam Yuden, BBS News. The Royal Civil Service Commission has announced that candidates can now sit for the civil service preliminary and main examinations multiple times. This is according to a notification the Commission issued on Wednesday. However, candidates must be between 18 to 35 years of age for pre-service candidates to be eligible for the exams. Similarly, in-service candidates should not be older than 45 years. For in-service regular candidates, their position level and seniority will be safeguarded. On the other hand, in-service contract candidates selected through the BCSC will either retain their current position level or be appointed to the entry position level, depending on which option is higher if selected within the same superstructure. The introduction of the ChatGPT around November last year was a game changer around the globe. ChatGPT is an artificial intelligence, AI chatbot technology founded by the company OpenAI, which can write essays, scripts, and poems, and solve computer coding in a human-like way. It can even have conversations and admit mistakes. In this story, our reporter Sonam Yuden explores how ChatGPT is revolutionizing the way students and teachers learn and teach in the country and shaping the future of education. Like most classrooms around the world, AI chatbots have become invaluable tools for teachers like Sonam Chonjor, who incorporates ChatGPT into various aspects of his work. ChatGPT has been part of my professional as well as personal work. I use ChatGPT in lesson planning, in making assessment criteria, in developing presentation outline. I also use it for reviewing personal write-up, developing test questions and worksheet, and sometimes I also use it to learn coding. Students too are benefiting from the integration of ChatGPT in their academic pursuit. When it first came out, it actually amazed me. So when I decided to try it, I was actually flabbergasted by all its properties and advantages. It could answer any question that we wanted, and it could also translate English to Dzongkha, which was the biggest shock to me. I mainly use ChatGPT for academic purposes la, whenever I'm doing research or project works and answering questions such as CBQ, and even when I'm learning programming and working on other co-curricular projects and activities, I use ChatGPT for such purposes la. While the advantages of AI chatbots in the education system are clear, teachers and students alike express concerns about over-reliance and dependency on these technologies. So we need to know how to live with it. Anything more is dangerous. Similar, this AI thing, which is here, it's good that it has come up and then our students are well aware, because we can take the most out of it. So what we have to teach in the school, or we need to understand, let our students or children at home know, is that how to use it. Some of the downsides that I see while using such chatbots would be that children and even students, adults, whoever use these, will become extremely dependent on these la. Meanwhile, Education Minister J.B. Rai emphasized that AI, including ChatGPT, is a blessing for the education system. However, he stressed the importance of responsible use. ChatGPT has liberated our children in understanding, in learning capability, and also trying to find alternative solutions and views to the same problem. But as I said, now how one use, that's very important. Now, if someone is using for a negative purpose, then it will give a negative guidance, negative result. But if somebody is using for positive purpose, certainly it will give a positive result. The Department of School Education is working towards incorporating AI in the teaching and learning process. According to the department, they have been encouraging teachers to use it for assessment teaching strategies. According to Chatbot Statistic 2023, roughly 1.5 billion people are using ChatGPT across the world. As AI chatbots like ChatGPT are becoming an integral part of education, they hold immense potential to transform teaching and learning. Striking the right balance will shape the future of education. Sonam Yuden for BBS News. 28th May is observed as Menstrual Hygiene Day, an annual awareness day to highlight the importance of good menstrual hygiene management at a global level. Here in the country, in a significant step towards promoting inclusivity and menstrual hygiene management, Red Dot Bhutan, in collaboration with various partners, celebrated the inauguration of eight inclusive water, sanitation and hygiene facilities in the country. At Khurutham Middle Secondary School in Punakha, an inclusive toilet was unveiled, marking this year's Menstrual Hygiene Day. Khuruthang Middle Secondary School is among the eight special education needs SEN schools across the country that has constructed toilets designed to cater to the specific needs of students with disabilities. The inclusive toilet has two separate washrooms for both boys and girls, equipped with essential amenities such as pad disposal bins, soap, sanitary pad boxes, and a user-friendly footpath. Out of 37 SEN schools in the country, seven SEN schools have been facilitated with inclusive toilets with funding from UNICEF. Each inclusive toilet costs around 2.5 million ngultrum. During the event, Red Dot Bhutan also distributed menstrual hygiene kits to students with disabilities and labeled Khuruthang Middle Secondary School's inclusive toilet as the first menstrual hygiene-friendly toilet in the country. We faced numerous challenges while using the general toilets, but now we are overjoyed to have our own dedicated toilet. As students with disabilities, we can support each other without feeling ashamed. Some students ask us to stay away from them, complaining about unpleasant smells during menstruation. They say we smell bad and avoid coming near us. It would be better if we could help each other instead of being avoided. ད་དར་ཆ་འོང་མི་གི་སྐབས་ལུ་ Instead of discriminating against students with disabilities, especially during menstruation, when they are already facing challenges, it is crucial for everyone to provide help and support. Among the attendees was Sonam Zangmo, a caregiver to her younger sister with disabilities. She emphasized the importance of breaking the barriers and normalizing menstruation as a part of everyday life. When menstruation happens unexpectedly, people discriminate and make fun of girls with disabilities for bloodstains on the clothes. Instead of helping, they criticize them. This leads girls with disabilities to avoid going to school during their periods. During the menstruation, some girls choose to stay at home and do not go to school. ད་ཧེ་མ་འབདཝ་ད་ཏེ་ཨ་ཙི་རེ་ང་བཅས་ལས་ཏེ་ཐ་ན་ཏེ་ཨ་ལུ་ཚུ་གིས་འབད་དེ་འབད་ཞུ་རུང་ཧ་མ་གོ་བུ་ཚུ་གིས་གཙོ་ར་ད་ཧ་མ་གོ་འབད་ནི་གི། While there might have been some issues in the past regarding the discrimination of girls with disabilities during menstruation due to lack of awareness, we have not received any recent complaints. Thanks to advocacy programs through various media platforms, people are now more informed and understanding. According to the Health Ministry, access to water and toilet, including sanitary products, is a major concern for rural women and girls with disabilities. Meanwhile, in a statement released to mark the day, the patron of Red Dot Bhutan, Her Royal Highness Princess Euphelma Choden Wangchuck, said, while Bhutan has made commendable progress in enhancing sanitation in schools and monastic institutions, it is important to push further and make these facilities accessible to girls and women living with disabilities. The Red Dot Bhutan campaign was initiated in 2014 to raise awareness of issues relating to menstrual hygiene and address challenges related to menstruation faced by girls and women in the country. For Changa Dorji in Punakha, Sonam Pem for BBS News. The country is facing an acute shortage of psychiatrists. Today, there are only three psychiatrists and all of them are stationed at the National Referral Hospital in Thimphu. As a result, patients from other districts are experiencing difficulties in accessing mental health services as they have to travel all the way to Thimphu. The National Referral Hospital witnessed over 3,000 cases of mental health issues last year alone, ranging from mental and behavioral disorders caused by alcohol to depression and anxiety. Dr. Dambar Kumar Nirola, a psychiatrist at the National Referral Hospital, says that the number of cases continues to rise. With no psychiatrists available in regional and district hospitals, the doctors at the National Referral Hospital are burdened with attending to more than 30 patients per day. The situation hampers the provision of quality medical services. Psychiatrists reveal that most cases from other districts are currently being consulted over the phone. We get all the patients from periphery, from as far as Singkhar Lauri or Merak Sarten and all. We end up seeing a long queue of patients, sometimes to the extent of about 30 to 40 patients in a day. Now, ideally, a psychiatrist should be able to see only about maximum 10 patients. From the projection that we made few years ago, we still need about five to maybe seven psychiatrists in JD alone. And then every regional referral hospital should have minimum of three psychiatrists. When patients and attendants from the districts have to visit the National Referral Hospital, it comes at a huge cost. अब मेरो नानी My child has been sick for 3 years. I took her to Gelephu Hospital, but there was no psychiatrist available. The health staff advised me to go to Thimphu, but financial constraints prevented me from bringing her here. To cover the treatment expenses, I had to sell my cattle. If there was a psychiatrist in Gelephu, it would have reduced our financial burden. यता थिम्पू आउन त निकै हामी खर्च हुने रहेछ। म चाहिँ साम्चीबाट हो। We came from Samtse to access psychiatric services, facing numerous difficulties. There may be others who are unable to visit the hospital due to the distance. It would be beneficial if at least one psychiatrist was available in our district. ठुलो डाक्टर दियो भने राम्रो हुन्छ होला। According to the hospital's records, the highest number of mental health cases last year involved mental and behavioral disorders caused by alcohol and substance abuse, followed by anxiety and depression. The annual health bulletin also reveals increase in the number of mental health cases over the past 5 years. According to the Health Ministry, a new psychiatrist will join the National Referral Hospital soon. For Ugyen Dorji, Tashi Yangden, BBS News. Bhutan has come third in the Indian Martial Arts Sansthan Karate Championship held at Jaipur in Rajasthan. Nine Bhutanese karate athletes took part in the championship, which was played last weekend. Seven members won medals, including a gold, three silver, and three bronze medals. 22-year-old Pasang Tobgay, a police by profession, secured gold in the 81 kg plus category. 25-year-old Pema Dorji, who works in the RBA, won a silver medal in the under 60 kg category. Similarly, 20-year-old Deki Lhazom and 18-year-old Sonam Sangay Choden, both high school graduates, picked up silvers in the under 60 kg and under 55 kg categories, respectively. 25-year-old Pasang Wangchu, a police personnel, secured a bronze medal in the under 81 kg category. Rinchen Jamtsho, who is 22 years of age and is working as an army, also won bronze in the under 60 kgs. And 21-year-old Karma Tandin Pem, who is a high school graduate, won bronze in the women's under 60 class. 150 athletes from Bhutan, India, Bangladesh, Malaysia and Nepal took part in the annual championship. For Karma Samten Wangda, Tashi Yangden, BBS News. That's all for this week. Thank you for watching. The Paro College of Education invites sealed bids from the eligible Bhutanese bidders for the supply of office stationery and ICT equipment, hardware and electrical items, groceries, meat and vegetable items for student mess. The tender documents must be submitted within 16th of June 2023 before 12 noon, and it will be opened on the same day at 3 p.m. For clarification, please contact the store in charge at 08272263 during the office hours. The Bhutan Power Corporation Limited notifies that due to stringing works of new 220 kV Chhukha-Jyamji transmission line at Dawakha in Paro, there will be power supply interruption at Isukha and Gensakha area under Dogar Gewog, Paro Dzongkhag on 5th of June 2023 from 8:30 a.m. to 6 p.m. However, BPC will try to normalize the supply at the earliest possible. They regret for inconvenience caused. The Technical Training Institute in Khuruthang invites sealed tender from the eligible suppliers for the supply of training materials and tools and equipment items for the financial year 2023 to 2024. Tender documents can be downloaded from www.ttikhuruthang.bt. The tender documents must be submitted within 5th of July 2023 before 11 a.m. and it will be opened on the same day at 11:30 a.m. For details, please call 584514 or 584124. The Bhutan Broadcasting Service would like to inform that the written test for the post of TV producer Dzongkha will be held on 10th of June 2023, Saturday. Name list of the shortlisted candidates are uploaded in our website, and the shortlisted applicants are requested to report to BBS head office, Chubachu, at 9 a.m. The Dzongkhag administration in Chukha invites bids from eligible Bhutanese suppliers for the supply of patient diet and catering service at Tzima Lhakhang and Gedu Hospital. For more details, please log on to www.chukha.gov.bt. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future.